འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། འབྲུག་དང་རྒྱ་ནག་གི་བར་ན་ས་མཚམས་ཀྱི་གནད་དོན་གུ་མཁས་མཆོག་སྡེ་ཚན་གྱི་ཞལ་འཛོམས་ཐེངས་15པ་དེ་རྒྱ་ནག་གི་རྒྱལ་ས་པེ་ཅིང་ལུ་སྦེ་ཚོགས་ནུག། དེ་སྒང་རྒྱལ་ཁབ་གཉིས་ཆ་ར་གིས་ཧེ་མ་གི་ལོ་ཚུ་ནང་གྲུབ་འབྲས་ལེགས་ཤོམ་ཐོན་ཡོདཔ་ཨིནམ་མ་ཚད་གོ་རིམ་གསུམ་གྱི་ལམ་སྟོན་གོང་འཕེལ་གཏང་ནི་གུ་ཡང་གསུང་གྲོས་གནང་ཡོདཔ་ཨིན་མས། ད་རུང་ཁོང་འཐུས་མི་ཚུ་གིས་ཤུལ་མ་གི་ཞལ་འཛོམས་དེ་འབྲུག་ལུ་ཚོགས་ནི་སྦེ་ཞལ་འཆམ་བྱུང་ནུག། དེ་བཟུམ་སྦེ་མཁས་རིག་གི་མཉམ་འབྲེལ་སྡེ་ཚན་གྱིས་ཡང་རྩོད་རྙོགས་མེད་པའི་གི་ས་མཚམས་བདའ་སྟེ་བཅད་མཚམས་བཀལ་ནི་གི་གྲོས་བསྡུར་ཚུ་འབད་ཡོདཔ་ཨིན་མས། གཞུང་གི་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ནི་དང་འཁོར་ལམ་གྱི་གནས་སྟངས་ལེགས་ཤོམ་སྦེ་བཟོ་ནིའི་དོན་ལུ་དབང་འདུས་ཕོ་བྲང་དང་དགེ་ལེགས་ཕུག་གི་གཞུང་ལམ་དེ་ད་རེས་ཀྱི་ལོ་ལྔ་འཆར་གཞི་ནང་རྒྱ་སྐྱེད་དང་ལེགས་བཅོས་འབད་ནི་གི་འཆར་གཞི་འདུག། དེ་ཧེ་མ་གི་བདུན་ཕྲག་ནང་རྩི་རང་ལུ་བར་མཚམས་བསྐྱར་ཞིབ་ཞལ་འཛོམས་ཚོགས་པའི་སྐབས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལས་འགུལ་འདི་གིས་འགྲོ་འགྲུལ་གྱི་དུས་ཡུན་དང་ཟད་འགྲོ་མར་ཕབ་འབད་ཚུགས་ཟེར་ཨིན་མས། ད་རེས་ཐིམ་ཕུག་ལུ་དགེ་ལེགས་ཕུག་ཚུན་ཚོད་སྣུམ་འཁོར་ནང་དུས་ཡུན་ཆུ་ཚོད་7དེ་ཅིག་འགོར་དོ་ཡོདཔ་ད་དེ་ཡང་ལམ་བདའ་སྟེ་འགོར་སྟབས་ལེ་ཤ་ཡོད་མི་དང་བྱཱ་ཆུང་སུ་སྦེ་ཡོད་མི་དེ་ལས་ལམ་གྱི་གནས་སྟངས་ལེགས་ཤོམ་མེད་མི་དེ་གིས་ཨིན་མས། དེ་གིས་སྦེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་གཞུང་ལམ་འདི་རྒྱ་སྐྱེད་འབད་དགོཔ་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། ད་རུང་བློན་པོ་གིས་མ་རྩ་བཙུགས་མི་ཅིག་ཐིམ་ཕུག་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་སྣུམ་འཁོར་ནང་འགྱོ་མི་དང་ལོག་པའི་སྐབས་ལུ་གནམ་གྲུ་ནང་འོང་མི་གི་སྐོར་ལས་གསུངས་ཡི། It was a long drive and flight. Then that really struck me. ཏེ་ཁོ་གིས་ཨ་ནི་ལོ་གི་འདི་ཅིག་གནམ་མེད་ས་མེད་འདུག་པ་ཏེ། ཏེ་ཁོ་གིས་འདི་དགོད་བྲ་བཟུམ་ཅིག་སྦེ་སླབ་དེས་པ། ཏེ་ང་ར་གིས་འདི་དེ་འཕྲོ་ལས་ར་ཁོ་གིས་སླབ་མི་གི་ལོ་འདི་ཅིག་ག་ཅི་ཧ་གོ་ཡི་ཟེར་བ་ཅིན། ཡང་ང་བཅས་ར་ག་རི་ལམ་འདི་ར་ལེགས་ཤོམ་བཟོ་དགོ་པས། གྷན་ཊ་7འགོར་མི་འདི་ཡང་གྷན་ཊ་5-4རབ་བྱུང་པ་ཅིན། དེ་མེན་ང་བཅས་ར་གནམ་གྲུ་ར་མང་སྦེ་ཌོ་མེསི་ཊིཀ་ཕ་ལའིཊ་མང་བཙུགས་དགོ་པས། དེ་ད་ལྟོ་ང་བཅས་ལུ་གནམ་མེད་ས་མེད་མ་དངུལ་མེད། འདི་ཚུ་ཡང་ད་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ང་བཅས་ར་ལུ་འགན་ཁུར་དགོ་ལགས། ཏེ་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་གོ་རིམ་སྦེ་འབད་ནི་ཨིནམ་ད་དེ་ཡང་ལཱ་གོ་རིམ་དང་པའི་ནང་དབང་འདུས་ཕོ་བྲང་ལས་ཝག་ལེ་ཊར་ཟམ་པ་ཚུན་འགོ་འདྲེན་འཐབ་ནི་ཨིན་མས། མི་རྗེ་བློན་ཆེན་ལུ་ག་ཅི་ཞུ་དགོ་ཟེར་བ་ཅིན་དབང་འདུས་ལས་རྩི་རང་ཚུན་ཚོད་རྩི་རང་གི་དགེ་ལེགས་ཕུག་ཚུན་ཚོད་ཀྱི་ག་རི་ལམ་འདི་ང་བཅས་རྒྱ་སྐྱེད་བཏང་ལེགས་ཤོམ་སྦེ་བཟོ་དགོ་པས་ཟེར། ད་འདི་ག་རི་ལམ་གཞན་ཁ་ལས་འབད་རུང་འདི་ལུ་ད་གཞན་མི་གི་རྫོང་ཁག་གི་གོ་མེ་ཐོན་ནི་འོང་། དེ་འབདཝ་ད་ལུ་ད་ང་བཅས་ར་གི་GMC ཟེར་ཞབས་ལུ་ཕྱག་ཞུ་མི་ཟེར་རུང་འདི་ཨིནམ་མེན་ན་ཟེར། དེ་དང་གཅིག་ཁར་ལཱ་གོ་རིམ་དང་པ་འདི་རྩིས་ལོ་2026དང་2027ནང་འགོ་བཙུགས་ཚུགས་པའི་རེ་བ་འདུག། ཏེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་གོང་འཕེལ་གྱི་ལཱ་ཚུ་ལས་བརྟེན་སྣུམ་འཁོར་འགྱོ་མི་གྱངས་ཁ་ཡར་སེང་འགྱོ་མི་དང་བསྟུན་གཞུང་ལམ་རྒྱ་སྐྱེད་འབད་མི་དེ་གིས་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཁུ་ཐོག་ཁ་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་ཕྱགས་སྙིགས་ཀྱི་དཀའ་ངལ་མང་སུ་ཐོན་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་ཕྱགས་སྙིགས་འཛིན་སྐྱོང་གི་ཐབས་ལམ་མགྱོགས་སུ་ཅིག་སྦེ་མ་བཏོན་པ་ཅིན་མཐའ་འཁོར་ལུ་གནོད་ནི་གི་ཉེན་ཁ་འདུག་ཟེར་བཤད་ཅི། ཁུ་ཐོག་ཁ་གི་ས་གནས་འདི་ས་ཐང་ནང་སྦེ་སྐྱེ་ལྡན་གནས་སྟངས་དང་ལྡན་སྦེ་ཡོད་པའི་ཁར་གནས་རྩ་ཅན་ཚུ་ཡོད་ནི་དེ་གིས་རྒྱལ་ཁབ་ནང་འཁོད་ལས་ལྟ་སྐོར་འབད་མི་དང་གནས་སྐོརཔ་ལེ་ཤ་འོང་དོ་ཡོདཔ་ཨིན་མས། དེ་ཡང་མི་ལེ་ཤ་སྦེ་འོང་པའི་སྒང་ལས་ས་གནས་ཀྱི་འཁོར་ལམ་དང་མི་ལམ་ཚུ་དག་སྟེ་འགྱིབ་འདམ་དང་འགྱིབ་ཤོག་གི་རིགས་ལེ་ཤ་བཀོ་བཞག་དོ་ཡོདཔ་ལས་དེ་གིས་ཕྱགས་སྙིགས་ཡང་མང་སུ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ཤེལ་ལི་གཡུས་ཚན་ནང་ཡང་ཕྱགས་སྙིགས་ཀྱི་དཀའ་ངལ་འདི་ཅོག་འཐདཔ་སྦེ་ཐོན་ཏེ་འདུག། ཏེ་ས་གནས་ཀྱི་མི་ཚུ་གིས་ཟླཝ་རེ་ཆད་ར་ཕྱགས་སྙིགས་ཚུ་བསྡུ་སྟེ་རུལ་མ་བཏུབ་མི་ཚུ་མེ་བཏང་དོ་ཡོད་རུང་ལྟ་སྐོར་ལུ་འོང་མི་ཚུ་གིས་ལོག་སྟེ་ར་ཕྱགས་སྙིགས་ཚུ་བཀོ་བཞག་དོ་ཡོདཔ་ལས་ཕྱགས་སྙིགས་འཛིན་སྐྱོང་འཐབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ཅིག་བཤལ་འོང་ནི་འདུག་པ། ཏེ་མི་པིག་ནིག་ས་ཡི་ལོ་ག་ཅི་ལོ་ཟེར་ཏེ་བཤལ་འོང་ལྟོ་ཟ་ཨ་ནི་སྦེ་ཟ་སྟེ་གནམ་མེད་ས་མེད་ཕྱགས་སྙིགས་བླུགས་བཞག་མས། ཏེ་བོ་ཊོལ་ལུ་ཤོག་གུ་ཅིབ་སི་ཟ་ཟ་བའི་གི་བེ་རི་འཐུང་ཐོབ་ཇུསི་འཐུང་ཐོབ་པའི་གི་ཕྱགས་སྙིགས་འདི་ཏེ་བླུགས་བཞག་མས་ལགས། ང་བཅས་ར་གིས་འདི་མི་བླུགས་པ། ང་བཅས་ར་གིས་བླུགས་མི་འདི་ང་བཅས་ར་ཐུག་ལྟ་ས་སྐྱེལ་ཚུགས་པ་ཏེ་ན། ཅིག་ནཱ་ལུ་དེ་བཟུམ་ཅིག་འབད་བ་ཅིན་ཏེ་ངོ་མ་འདི་ར་ཏེ་ད་ག་ཏེ་ལས་ཨ་ནི་མི་ཤི་གི་ད་ཤི་དེ་བཟུམ་ཅིག་འབད་བ་ལྟོ་བ་ནཱ་ལུ་མས་པ་ལགས། ཁོ་ད་ཧ་ལུ་ད་ཨ་ནི་འབདཝ་ད་དེ་ནང་ལུ་ཏེ་ལ་ལུ་གིས་བེ་རི་འབག་འོངམ་སྦེ་ལོ། ལ་ལུ་གིས་ཇུསི་འབག་འོངམ་སྦེ་ལོ། ཟེར་བའི་སྒང་ལས་ཨ་ནི་ལས་ཅིག་འདི་ཕྱགས་སྙིགས་འདི་ད་ཨ་ནི་ལས་ཐོནམ་མས་ལགས། བེ་རི་གི་ཏེ་ཤི་འདི་ཚུ་དེ་ལས་ ཨ་ནི་ཟ་ནི་འཐུང་ནི་གི་ཏེ་ཇུསི་གི་བོ་ཊལ་འདི་ཚུ་ཨ་ནི་ཚུ་མངམ་བཅའ་གནང་མས་ལགས། ད་ལྟོ་འདི་ཏེ་ནཱ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་འཆམ་ས་ནང་ཨིན་སྨོ་ལགས། ཁོ་ཐོག་ཁ་ནང་བཤལ་ཨིན་པས། ཏེ་ད་ལྷག་པར་དུ་ང་བཅས་ར་རོགས་ཕྱི་གི་མགྱོནམ་ཏེ་ལྟ་བཤལ་ལས་ཕར་ཨ་ཙི་རེ་འོང་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ཕྱགས་སྙིགས་འདི་ད་ལྟོ་ལས་ར་འཛིན་སྐྱོང་འབད་དེ་ཁྱིམ་ཚུ་བཟོ་ཨ་ནི་གི་ལེགས་ཤོམ་སྦེ་ས་གོ་ཅིག་ཨ་ནི་ཨིན་ཟེར་ངོས་འཛིན་ཏན་ཏན་ཅིག་མེད་པ་ཅིན་ཏེ་ནཱ་ལས་འབག་འགྱོ་མི་གིས་ཏེ་ནཱ་ལས་མར་བཀྲ་ཤིས་ལ་རྒྱལ་ཁ་ལས་ནི་མར་ལས་བཞག་པ་ལས་བཀོ་མས་ལགས། ཏེ་ཨ་ནི་བོ་ཊོལ་ལོ་ག་ཅི་ག་ཅི་གོང་ཐོབ་མི་ཚུ་འདི་བཙོང་བཏང་ནི་མས་ལགས། ཏེ་ཨ་ནི་གོང་མ་ཐོབ་ཨ་ནི་བཟུམ་དམ་ཅིག་ཨ་ནི་བཟུམ་ཡོད་པ་ཅིན་ཨ་ནི་འདི་ཁོང་གིས་ཏེ་ག་ར་ནང་བཙུགས་པ་ག་གིས་མ་ཤེས་པར་ཁོང་འདི་ཨ་ནི་བཀོ་བཞག་སྦེ་ཨ་ནི་འགྱོཝ་མས་ཟེར་ཞུ་ནི་ཨིན། ཏེ་ད་རེས་དབང་འཛིན་ཚུ་གིས་ས་གནས་ནང་ཕྱགས་སྙིགས་བཀོ་སའི་ས་ཁོངས་ཅིག་བཟོ་ནི་སྦེ་ལཱ་ཚུ་འབད་དོ་ཡོདཔ་ད་མཐུན་རྐྱེན་འདི་ནང་རིལ་བཏུབ་དང་མ་བཏུབ་པའི་ཕྱགས་སྙིགས་བླུག་ས་སོ་སོ་སྦེ་བཟོ་འོང་ཟེར་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་ཕྱགས་སྙིགས་ཚུ་ལྟ་སྐོར་ལུ་འོང་མི་ཚུ་གིས་བཀོ་དོ་ཡོདཔ་ལས་ཁོང་ཆ་ཁྱབ་ལུ་ཕྱགས་སྙིགས་ཀྱི་འགན་ཁུར་འབག་དགོ་པའི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་ཨིན་མས། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཕྱགས་སྙིགས་འཛིན་སྐྱོང་དང་སྔོན་འགོག་གི་ལམ་ལུགས་ཚུ་ཏེ་ད་ལྟོ་ལས་ར་སྒྲིང་སྒྲིང་སྦེ་ལག་ལེན་མ་འཐབ་འགྱོ་ཅི་འབད་བ་ཅིན་མ་འོངས་པའི་གི་ནང་ལུ་ད་རེས་ས་གོ་འདི་ནང་ལས་ཕར་ག་ནི་བ་མཛེས་ཏོག་ཏོ་ཡོད་པའི་གི་མཐའ་འཁོར་དང་རང་བཞིན་གནས་སྟངས་ཚུ་ལུ་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་ཚུ་འདུག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་ལུ་ཡོངས་འབྲེལ་ནང་གློག་བརྙན་བཟུམ་གྱི་ལས་རིམ་བཟོ་མི་ཡ་མཚན་འགྱོ་མི་དང་བསྟུན་ཏེ་སྲིད་བྱུས་བརྩམ་མི་ཚུ་གིས་ནང་དོན་བཟོ་མི་དང་དེ་གི་ནང་ལས་མི་སྡེ་བརྡ་བརྒྱུད་ཊིག་ཊོག་ནང་ལས་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་འབྲུག་གི་བརྡ་བརྒྱུད་གྲོས་འཛོམས་ནང་ལོ་རྒྱུས་ཐོན་ཡོདཔ་ཨིན། སྙན་ཞུ་དང་འཁྲིལཝ་ད་ཡུ་ཊུབ་ནང་ནང་དོན་བཟོ་མི་ཚུ་གིས་སྤྱི་ལོ་2023ལུ་འོང་འབབ་ཌོ་ལར་38,000དང་སྤྱི་ལོ་2024ལུ་ཌོ་ལར་འབུམ་གཅིག་ལྷགཔ་ཅིག་དེ་ལས་ན་ཧིང་ཌོ་ལར་འབུམ་གཅིག་དང་སྟོང་ཕྲག་60ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཨིན་རུང་རྒྱལ་གཞུང་དངུལ་ལས་དབང་འཛིན་ནང་ལས་འགོ་དཔོན་ཅིག་གིས་བཤད་མི་ནང་ཡུ་ཊུབ་ནང་ལས་འོང་འབབ་ཚུ་བཟོ་ནི་འདི་ཧ་ལམ་སྟབས་བདེ་ཏོག་ཏོ་ཡོད་རུང་ཊིག་ཊོག་ནང་ལས་བཟོ་ནི་གི་ཐད་ཁར་གདོང་ལེན་འདུག་ཟེར་ཨིན་མས། དེ་ཡང་ཊིག་ཊོག་ནང་ལས་འོང་འབབ་བཟོ་ཚུགས་ནི་གི་དོན་ལས་པེ་པཱལ་བཟུམ་གྱི་ཡོངས་འབྲེལ་གྱི་དངུལ་སྤྲོད་ལེན་ལམ་ལུགས་ཚུ་དགོཔ་ལས་ད་རེས་ལམ་ལུགས་འདི་འབྲུག་ལུ་ལག་ལེན་འཐབ་སྲོལ་མེདཔ་ཨིན་མས། དེ་གིས་སྦེ་འགོ་དཔོན་འདི་དང་འཁྲིལཝ་ད་ལམ་ལུགས་འདི་འབྲུག་ལུ་འགོ་བཙུགས་ནི་གི་དོན་ལས་པེ་པཱལ་གྱི་འཛིན་སྐྱོང་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་མ་ཚད་ཞལ་འཛོམས་ཡང་ཚོགས་ཅི་ཟེར་ཨིན་མས། ཨིན་རུང་ཁོང་གི་ལམ་ལུགས་དང་འཁྲིལཝ་ད་ལོ་གཅིག་ནང་ཌོ་ལར་ས་ཡ་400སྤྲོད་ལེན་འབད་དགོཔ་སྦེ་ཡོདཔ་ལས་འབྲུག་པའི་དཔལ་འབྱོར་གནས་སྟངས་ལུ་གཞི་བཞག་པ་ཅིན་ལཱ་ཁག་བཏང་ནི་མས་ཟེར་བཤད་ཅི། དེ་གིས་སྦེ་གྲོས་འཛོམས་ནང་གྲལ་ཁར་གཏོགས་མི་ཅིག་གིས་དབང་འཛིན་འདི་ལུ་པེ་པཱལ་གྱི་ལམ་ལུགས་ལུ་རྐྱངམ་ཅིག་མ་བརྟེན་པར་གཞན་མི་ཐབས་ལམ་ཚུ་བསྟེན་དགོ་པའི་ཞུ་བ་འབད་ནུག། ད་རུང་དབང་འཛིན་ཚུ་གིས་ཊིག་ཊོག་གི་འཛིན་སྐྱོང་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་སྟེ་འབྲུག་པའི་དཔལ་འབྱོར་དང་འབྲེལ་བ་ཡོད་པའི་དངུལ་སྤྲོད་ལེན་གྱི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་འབད་དེ་འདུག། ད་རེས་འབྲུག་ལུ་ཊིག་ཊོག་ནང་ནང་དོན་བཟོ་མི་ཚུ་གིས་འོང་འབབ་ཚུ་ཡང་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་ལས་རྒྱབ་སྐྱོར་ལེན་ནི་ཚུ་བརྩིས་ཏེ་གཞན་མི་ཐབས་ལམ་བརྒྱུད་དེ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་གནས་མང་ཤོས་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐྱེམས་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་15ལྷག་པའི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་དཀོན་གཉེར་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་དུད་གཉེར་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་16གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དགའ་སྟོན་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དུད་གཉེར་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་ཚོང་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭའི་ནང་དད་ལྡན་གྱི་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ནང་འབྱུང་བ་བཞིའི་རྐྱེན་ངན་དམག་འཁྲུག་ནད་ཡམས་ཚུ་ཞི་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་ཐུགས་འདུན་ཡིད་བཞིན་དུ་འགྲུབ་ནི་དང་མི་དབང་མངའ་བདག་ཡབ་མེས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་འབངས་རྣམས་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་ སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་ཚེས་21ལས་29། སྤྱི་ཟླ་4པའི་སྤྱི་ཚེས་8ལས་16ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་150ལྷག་ཙམ་གྱིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་ཏེ་ཐུགས་སྨོན་རེ་གནང་བར་བྱོན་ཚུགས་པ་ཅིན་དུས་ཅི་གནམ་ལོ་མེ་ཕོ་རྟ་ལོའི་ལོ་སྐག་ཟླ་སྐག་ཞག་སྐག་ཚུ་གི་ཉེས་པ་སེལ་བའི་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ཐང་རླུང་རྟ་རྒུད་མི་ཚུ་ཡང་སྐུ་རིམ་འདི་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541་དེ་ལས་17422305གི་ནང་ལུ་འབྲེལ་བ་མཛད་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལོ་ངོ་དགུ་གི་རིང་ལུ་ལས་རིམ་འདི་རྒྱུན་མ་ཆད་པར་མཐར་འཁྱོལ་ཅན་སྦེ་འགོ་འདྲེན་འཐབ་ཚུགས་མི་འདི་འབྲུག་མི་བསོད་ནམས་ཅན་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་སའི་དུས་ཚོད་འདི་རན་ཆིཝ་ལས་འབྲུག་གི་ཀ་ལ་པིང་ཀ་ཐེངས་10པའི་གི་འཁྲབ་སྟོན་གྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ལགས། སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ལགས། གཞུང་སྒྲ་དང་བོད་སྒྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་དེ་གིས་ཁྱེད་དཔལ་ལྡན་འབྲུག་པའི་བུ་གཞི་ཆ་ཁྱབ་ཀྱིས་རྒྱལ་གཅེས་ཤ་ཞེན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་ཚེ་གི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་ཐུང་གི་ཐོག་ལས་དབྱིན་ཟླ་4པའི་ནང་ལུ་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཕྲན་ཅིག་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསོལ་རས་འདི་འབད་བ་ཅིན་སྣུམ་འཁོར་ཡིད་ངེས་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་དངུལ་རྐྱང་གི་གསོལ་རས་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutan Lottery, changing people's lives. མོང་སྒར་རྫོང་ཁག་ལས་སྐྱེས་ལོ་36་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོ་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོ་ཞལ་འདེབས་གནང་འདོད་ཡོད་མི་ཚུ་གིས་176781དང་17669695ཀླད་ཀོར་8ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱིས་མི་སྡེ་གཞི་བདག་གི་ཞི་བའི་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གིས་གནང་སྦྱིན་ཆུང་བའི་ལས་རིམ་ཐོག་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་གི་དོན་ལུ་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ནང་ལུ་དམིགས་གཏད་བསྐྱེདཔ་མ་ཚད་དམིགས་བསལ་དུ་ཡང་པདྨ་དགའ་ཚལ་རྫོང་ཁག་ནང་ལུ་གཙོ་རིམ་བྱིན་ནི་ཟེར་མས། མ་དངུལ་ནང་ལས་40%དེ་ཅིག་མི་སྡེ་ནང་ལུ་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གདོང་ལེན་ནང་ལུ་བྱིན་ནི་ཨིན་རུང་ལྷག་ལུས་60%དེ་གཞན་མི་རྒྱལ་ཁབ་ཀྱི་རྫོང་ཁག་14ནང་ལུ་བྱིན་ནི་ཟེར་མས། གྲོས་འཆར་ཚུ་ཡང་སྤྱི་ཟླ་4པའི་སྤྱི་ཚེས་23གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་ཡང་ཅིན་གློག་འཕྲིན་ཁ་བྱང་ཚེ་རིང.དབྱངས་མཚོ@undp.org དང་འཇམ་དབྱངས.selden@undp.org དེ་ལས་ཀླད་ཀོར་2322424དང་ཐད་ཀར་ཨང་33ཀླད་ཀོར་དང་331གི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་ཡོད་མེད་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། བརྟག་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་3པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Honor Magic 8 Pro 5G འགྲུལ་འཕྲིན་གསར་བཏོན་འབད་ཡོད་མི་དེ་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་དེ་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10དེ་ཅིག་གནས་པའི་Honor Watch དང་Honor Original Case དེ་ལས་Honor Earbuds X7e Active ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3པའི་སྤྱི་ཚེས་20ལས་སྤྱི་ཟླ་4པའི་སྤྱི་ཚེས་3ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་དེ་ཨིན་མས། ཏེ་དེ་ནང་གི་གཡུས་ཚན་དེ་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་དེ་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ཧེ་མ་སྤྱི་ལོ་1726ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱག་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་དེ་ཁོ་ར་གི་རིགས་རྒྱུད་དེ་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་དེ་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ཏེ་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་དག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། དེ་ལས་ཕུརཔ་མཐའ་དག་གི་ཕུརཔ་མཐའ་དག་དེ་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་དེ་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25དེ་ཅིག་སྐབས་སུ་ལུ་ཏེ་ནཱ་གི་དེ་ལྷ་ཁང་དེ་བཞེངས་བཞེངསཔ་བཟུམ་ཅིག་སྦེ་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་དེ་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་དེ་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གི་ནང་ན་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་དེ་བཟུམ་ཅིག་སྦེ་ཟེར་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་ཚབ་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། དེ་སྒང་འབདན་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གིས་སྨོན་ལམ་ག་བཏབ་ཐོན་འདི་གིས་གཉིས་དོན་གསུམ་ཟེར་ད་ཨ་ཕི་ནང་ཨ་ནི་སྦེ་ཞུ་ཡི། ད་ཨ་ནི་གདན་ས་འདི་ཟླཝ་གཅིག་པའི་སྐུ་ཆས་གང་བླམ་ཆོསཔ་བཏང་མི་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆས་ཨིན་ལགས། ཨ་ནི་ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅག་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅག། ཏེ་ལོག་བཅག་མི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་གི་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་དེ་སྒང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གྱལ་བཅད་དེ་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཁྱོད་ཀྱིས་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཀྱང་། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་མེན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གིས་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་འབད་བཅུག་སྦོམ་སོང་བའི་སྒང་ལས་ཏེ་དེ་ལས་སྦེ་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ནཱ་གི་རྒྱལཔོ་འདི། ཏེ་ཨ་ནི་འབད་ཞིནམ་ལས་ཏེ་ནཱ་ལུ་ཏེ་ ག་ཅི་ར་དེ་སྦེ་འབད་ས་ཅིག་དཀའ་ངལ་ག་ནི་ཡང་མེད་པར་ཏེ་ནཱ་གི་རྒྱལཔོ་འདི་གིས་རོགས་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོགསཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གིས་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་ཟེར་མནོཝ་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རེས་འབདན་ཏེ་ཆུ་མེད་མི་ད་མེན་ཉེ་ས་རྫོགས་ཟེར་སྨ་རེ་མནོཝ་ཅིག་ཏེ་དེ་ནང་འབད་ག་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོ་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་སྟེ་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་ཟེར་སླབ་སྟེ་མས། ཏེ་ཨ་ནི་སྦེ་འདི་ནཱ་སྐྱེལ་འོང་མས་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་འཇའ་ཟེར་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་དེ་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་སྦོམ་འདི་རྡོ་དྭངས་མའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་རྡོ་དྭངས་མའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་མཐིལ་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་སྐུ་རིམ་ཞག་16་འདི་རྡོ་དྭངས་མའི་ཀུན་རིག་ཞག་16་འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་རྡོ་དྭངས་མའི་ཀུན་རིག་ཞག་16་འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངས་མི་ལགས། ཏེ་ད་ལས་རྡོ་དྭངས་མའི་ཀུན་རིག་ཞག་16་འདི་བཟུང་ཞིནམ་ད་མ་བཟུང་མི་བཟུང་ཆ་ཁ་ལྷོདཔ་ད་ད་ལས་ཚེས་15 ཚེས་8་ལུ་ནི་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ང་བཅས་སྐབས་དེ་འདི་ཆ་རི་གོ་ཆུ་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་འགོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་འགོ་བཙུགས་ཆ་མཉམ་ཏེ་ཆོསཔ་ཆ་མཉམ་སྐད་ཅིག་ཆང་གི་ཁྲོ་རབ་འོང་ཆ་མཉམ་འགོ་བཙུགས་ཏེ་དེ་ང་ཏེ་སྐད་ཆ་སྦེ་ཉམས་མས་ལགས། ད་དེ་ང་ཨིན་ན་སོ་ད་འོང་སྟེ། ང་བཅས་ཨ་ནི་ཅིག་སྦེ་ནཱ་ཚོགས་ལྷ་ད་ནཱ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་བཀའ་གཏེར་ཁ་མ་གང་འབག། མི་ད་རིས་ཚུར་མི་མེད། བཀའ་གཏེར་བཀལ། དྲོ་པ་ཨེ་ཕྱི་རུ་འདི་ཕྱི་རུ་བཏང་ས་ཅིག་ལོང་། ཕྱི་ཙོག་གོ། ཨ་མ་གི་མདུན་ལམ་བཞེངས། ཡ་ཨ་ནི་ཁོ་ཚེ་ལས་ཡག་པ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་མ་ལོ་10་11་མས། ད་ལོ་ང་ལོ་90་ལང་མི་རེ། ལོ་30་ག་ཅི་ཤེས་ག་ཁྱད་མཚར་ང་ལང་མས། ཏེ་ཧེ་མ་འབད་བ་ཅིན་སྤ་ག་དགོན་པའི་ལྷ་ཁང་འདི་ནང་ལུ་སྐུ་མཆོད་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30་དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་རྡོ་དྭངས་མའི་གི་ཀུན་རིག་བཟུང་ཚེས་15་ཟེར་དྲོ་པ་གསོལཝ་ཁྲུས་གསོལཝ་བཞེས་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཐབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་ད་ལས་གསོལཝ་ཁྲུས་ཚུ་ལས་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་ཏེ་རྩ་བླ་མའི་ཧེམ་ལས་ཏེ་བང་ཏིང་ཏེ་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་ཏེ་རྩ་བང་ཏིང་ཏེ་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ་བླ་མའི་གཞོན་རྐྱབ། ཏེ་ད་ལས་ཕར་ཆུ་ཚོད་བསྐུལ་མི་བསྐུལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ་མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ནོར་གྱི་ཤིང་ཏེ་ལྷོ་བཀོ་སྦེ་སྦེ་བསམ་སྟེ་གཞན་མཆོད་རྟེན་ཅིག་ཡོད། ཏེ་ཨ་ནཱ་ཁྲུས་གནང་ཆུ་མོ་ཡན་ལག་བརྒྱད་ལྡན་འདི་ཁྲུས་གནང་བ་ད་མི་གྲིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལ་ཆུ་ཁྲུས་ཚུད་ཚུད་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་གྲིབ་སྦེ་ཤི། ཏེ་ནཝ་ཚ་བ་ཤི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་འཐུང་སྦེ་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཡན་ལག་བརྒྱད་ལྡན་ཆུ་མིག་བྱང་ཆུབ་བདུད་རྩིའི་ཆུ་བདུད་ལྡན་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚེ་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུམ་བྱང་ཆུབ་བདུད་རྩིའི་ཆུ་འདི་ཨ་ཕི་ནང་ཨིན། ཆུམ་ཡན་ལག་བརྒྱད་ནི་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནང་ན་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོང་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་འབུམ་སྡེ་བཏང་དེ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་འཕྲལ་འཕྲལ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་འབད་བ་སེམས་རྐྱབ་མེན་ན་ཟེར་འཕྲལ་འཕྲལ་ར་ཁྲི་འོག་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་བར་ན་ཁོ་ཨ་ནི་སྦེ་མེ་ལྕེ་བཞི་ཡར་སོང་སྟེ་མེ་ལྕེ་མ་བཞིཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་སྤ་ག་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་ཏེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ལས་མ་དངུལ་ཡང་གནམ་མེད་ས་མེད་ཀྱི་མིན་ནུག། ཏེ་ལ་ལུ་12000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས། གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ཏེ་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011དབྱིན་ཟླ་11པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་དང་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞི་དང་ཏེ་གྲྭ་ནང་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཨ་ནི་མས། ད་བི་ཇིལ་གྱི་ཧེ་མ་ལས་ཡང་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་ཏ་རིག་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མོ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕུངམ་འདི་འབད་ས་བསམ་གྲུབ་ལྗོངས་མཁར་ཊི་བི་འདུག་པ་ལགས། ཊི་བི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་གཉིས་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེ་འབར་ཟེར། ཏེ་ད་ཏེ་ཊེ་བཱལ་འདི་གུ་ལས་མར་ར་གངས་ཀྱིས་སྤོ་སོང་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒྱབ་སྡོད་ས་རྒྱབ་མ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་འབུམ་ཁམས་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་ཡོད་ཟེར་ཨ་ཙི་ཅིག་མནོ་བ་མེད་པར་སེམས་ཁ་ནང་མི་འབད་བ་ལགས། ད་ཨ་ཙི་སེམས་ཨིནམ་ལས་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆགས་འགྱོཝ་མས་ལགས། ད་དེ་སྒང་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་དང་འཁྲིལ་ཏེ་ཡམ་ཅིག་གུ་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཅིག་སེམས་ཕམ་མས་ལགས། ཨ་ཁ་མེ་ཤོརཝ་ད་ང་བཅས་དྲོ་པ་ཏེ་ག་ལས་གནམ་མེད་པུ་ར་དམར་སེ་སུ་འགྱོ་དོ་ལགས། ཏེ་ག་ཅི་ཨིན་ན་ཟེར་མནོ་སོ་ཧ་ག་ཡ་ད་ལུ་པུ་ར་མེ་བཞེས་སོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ཧོང་དེ་ལས་ཅ་ལ་བཏོན་ནི་སྦེ་ལགས། ལྷ་ཁང་མེ་འབརཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། ཨ་ནི་སྟོང་ཁ་ཁ་སྦེ་ཚུགས་མས། ང་ནཱ་འོངམ་ད་ལྷ་ཁང་མེ་བཞེས་སོ། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་བྲེ་གིས་རྫོགས་རུང་ཕུལ་གྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་སྤ་ག་དགོན་པ་གི་བླམ་སྦེ་མཛད་ནུག་པ། ཏེ་ང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་ཏེ་ང་ལས་ཆོས་པའི་སྡེ་ལུ་ཆགས་སོ། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོས། ཏེ་དེ་ལས་ནཱ་བླམ་བསྐོ་ནི་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་སྦེ་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་སྤ་ག་གཡུས་ཁ་གི་ཏེ་རྩ་རྒས་འདི་ཏེ་འབད་བ་ཅིན་ང་བཅས་མར་རྩ་རྒས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ས་ཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུཝ་ཨིན་ཟེར་སྨོ། ཏེ་ཁོ་མར་གླང་མོ་སྡོད་དོ་བར་ན་ཁོ་ར་ཁྱོད་ཡར་སྤ་ག་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་རྒས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་འདུག་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲེ་ཁྲེ་ར་ཏེ་ཞལ་གྱི་ཤོག་གུ་དྲག་སྟེ་འདུག་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་རྒས་འདི་ད་བཞུགས་སྒར་འབྲང་སྟེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གི་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་ལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷམ་འདི་ཚུ་གཟུངས་ཐག་རྡོ་རྗེ་གང་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྟེ་འདུག་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབས་ད་དྲག་འབོ་འོང་སྨོ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་རྒས་ཀྱི་སྐབས་ལས་ནཱ་ཐོན་འོང་ཟེར་ར་ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་སྐབས་ལས་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་པོ་ཏི་གི་ཏེ་ཁོ་རའི་གི་སྤུར་གདུང་བཟུམ་ཅིག་སྦེ་ཏེ་དེ་ལས་ཨ་ནི་མཆོད་རྟེན་འདི་བཞེངས་ཏེ་ཨ་ནཱ་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་རའི་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་ནུག། ཏེ་ཧེ་མ་འདི་འབད་བ་ཅིན་ཨ་ནི་གསེར་བྲིས་སྦེ་ཅིག་ཡོད་པས། ད་དེ་མེ་ཚིག་སོ་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་གནང་། ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་སྤ་རྒཔོ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་སྤ་ག་དགོན་པའི་རྒན་ཤོས་ཅིག་གིས་སླབ་མི་ནང་། སྤ་རྒཔོ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་150 ཏེ་བླ་མ་གིས་ནཱ་ལས་མར་བོད་ས་བོད་གྱོ་མ་སྤ་ག་བོད་གྱོ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ་ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོ་བླམ་ནཱ་ལས་མར་བྱོན་མར་སྤ་ག་ལས་ཆོས་ཞུ་སོངམ་ད་མར་ལས་ཆོས་རིལ་མ་སྟེརཝ་མས་ལགས། ཏེ་ད་ལས་རྒྱུན་ཟླཝ་10་11་ནང་ཏེ་བླམ་ནཱ་ལས་ཏེ་ད་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་བྱོནམ་ད་ཏེ་མར་ གནསཔོ་མར་ཁོ་རའི་གི་གནསཔོ་འདི་བཞུགས་ས་སྟབས་གང་གནསཔོ་འདི་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཆུ་འབྲུག་ཐུ་མི་ཅིག་ནཱ་ད་ང་ཡར་འགྱོ་རུང་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུ་མི་གནང་སྦེ་སྦེ་གཟིམ་གཟིམ་མས་ལགས། ཏེ་ཆུ་འབྲུག་ཐུ་མི་ནང་ལུ་མ་གི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མི་དགོ་ཟེར། ཐུགས་ཚ་གྱང་བཞེས་མི་དགོ་ཟེར། ཆུ་ཨ་ནེམ་ཅིག་གི་ཧ་ཐུ་ལུ་ཨ་ནི་ཆུ་འདི་མ་འགྱོ་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་ཞལ་ཅིག་ཏེ་གསེར་སྐྱེམས་གནང་། དེ་ལས་གནསཔོ་འདི་ཏེ་གསོལ་ཁ་གནང་སྦེ་སྦེ་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་25 པོ་འདི་སྡེ་སྲིད་ཅིག་གི་གུ་ལས་བཞེས་བཞེས་ཡི་ཟེར་ཨིན་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཁབ་དང་རྒྱན་ཆོས་མ་ལྷག་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་པ་ཅིན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ནང་ཨིན། བཀའ་འགྱུར་བསྟན་འགྱུར་ཞལ་ཕྱེཝ་ཅིག་དེ་ལས་ཏེ་གཙང་སྦེ་འབོ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་འདི་པོ་ཏི་གཅིག་པའི་རྒྱུད་སྐབས་ཏེ་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་ཁབ་དང་རྒྱན་ཆོས་མ་ལྷག་ཟེར་མི་ནང་ཨིན་མས་ལགས། པུ་ར་ཚིག་ཚུ་ཡོད་པ་ཏེ། ཨ་ནི་དེ་ད་ནི་གཡསཔ་ཅིག་ཁར་རུལ་རུལ་འབད་ནི་དེ་གིས་ཏེ་ནི་ཐམས་ཅད་ཆུ་རེ་རེ་འབད་ནི་དེ་གིས་ཨ་ནི་ལུས་ཏེ་མི་ད་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བསྟན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པའི་ཟེར་མས་པ། ཡར་མཐའ་བྲག་ནང་ཡོད་འདི་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་སྤ་ག་དགོན་པ་ཡོད་འདི་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་ཁ་ཆུ་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་དེ་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཡང་ཉེན་ཁ་ཅན་གུ་ལྷོད་ཅི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་དེ་ཅིག་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནཱ་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ། ད་ཨ་ནི་བཟུམ་སྦེ་ད་ནཱ་གི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནཱ་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི། དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ན་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་འཚོལ་ཏེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱོན་མི་མས། དང་པ་ར་ཨ་ལུ་13ཨིན་ན་ཅིག་བཙུགས་ཅི་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་བཙུགས་ཅི་བཙུགས་ཅི་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ཚང་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁབ་འདི་ཚུ་གིས་ཏེ་ཡར་ཐིམ་ཕུག་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་བསླང་གི་རྟེན་འབྲེལ་འདི་ནང་ལུ་ཁོང་ར་སྤ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་གླང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་རྟ་རྒྱུན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་རྟ་རྒྱུན་གནང་མི་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་ལྷང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་ལྷང་མི་མས། ས་གླང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མས་ཟེར་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་སྤ་ཁ་ཐོབ་དོན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེ་བར་དུ་ལུ་ད་ངེ་གི་མི་ཚེ་ཚེ་ལུ་ང་གིས་སྔོན་མ་ཨ་ནཱ་ལུ་ཏེ་ཤོང་མནོ་གི་མནོ་ས་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ཏུ་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ད་ང་ར་མི་འདི་མིན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གིས་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་བཞུགས་བཞིན་དུ་ལུ་ནི་ནཱ་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་འགོ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་འགོ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ཏོག་ཙེ་འདི་གསེར་གྱི་ཏོག་ཙེ་འདི་ས་ཁར་རྐྱབ་མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་བཀབ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཉམས་མྱོང་ལྷགཔ་ཅིག་འགྱོ་ནི་འདྲས་ཟེར་ངེའི་སེམས་ཁ་ཨ་ནི་སྦེ་བྱུང་ཡི་ཟེར་ཞུ་ནི་ཨིན། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་སྤ་ཁ་དགོན་པའི་མི་སེར་ཚུ་ཡང་ལོག་སྟེ་ར་ ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། མོང་སྒར་རྫོང་ཁག་ལས་སྐྱེས་ལོ་36་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17681དང་1766695ཀླད་ཀོར་8ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱིས་མི་སྡེ་གཞི་བདག་གི་ཞི་བའི་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གིས་གནང་སྦྱིན་ཆུང་བའི་ལས་རིམ་ཐོག་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་གི་དོན་ལུ་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ནང་ལུ་དམིགས་གཏད་བསྐྱེདཔ་མ་ཚད་དམིགས་བསལ་དུ་ཡང་པདྨ་དགའ་ཚལ་རྫོང་ཁག་ནང་ལུ་གཙོ་རིམ་བྱིན་ནི་ཟེར་མས། མ་དངུལ་ནང་ལས་བརྒྱ་ཆ་40དེ་ཅིག་མི་སྡེ་ནང་ལུ་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གདོང་ལེན་ནང་ལུ་བྱིན་ནི་ཨིན་རུང་ལྷག་ལུས་བརྒྱ་ཆ་60དེ་གཞན་མི་རྒྱལ་ཁབ་ཀྱི་རྫོང་ཁག་14ནང་ལུ་བྱིན་ནི་ཟེར་མས། གྲོས་འཆར་ཚུ་ཡང་སྤྱི་ཟླ་4པའི་སྤྱི་ཚེས་23གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་ཡང་ཅིན་གློག་འཕྲིན་ཁ་བྱང་tsering.yangtso@undp.org དང་jamyang.selden@undp.org དེ་ལས་ཀླད་ཀོར་2322424དང་ཐད་ཀར་ཨང་33་331གི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། བརྟག་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་3པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་མེ་ཇིག་8་པྲོ 5G འགྲུལ་འཕྲིན་གསར་བཏོན་འབད་ཡོད་མི་དེ་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་དེ་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10དེ་ཅིག་གནས་པའི་ཨོ་ནར་ཝཆ་དང་ཨོ་ནར་ཨོ་རི་ཇི་ནཱལ་ཀེསི་དེ་ལས་ཨོ་ནར་ཨིར་བཌསི་X7e ཨེཀ་ཊིབ་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB་རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3པའི་སྤྱི་ཚེས་21ལས་སྤྱི་ཟླ་4པའི་སྤྱི་ཚེས་3ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཁབ་ནང་དཔེ་ཆ་ལྷབ་ནིའི་གནས་སྟངས་ཡར་དྲག་གཏང་ནིའི་དོན་ལས་ད་རེས་ཐིམ་ཕུག་ལུ་ཌི་ཇི་གལ་ཟེར་མི་ལས་འགུལ་ཅིག་སྒོ་འབྱེད་འབད་ནུག། འབྲུག་ལུ་མི་སྡེ་བརྡ་བརྒྱུད་ཊིཀ་ཊོཀ་བཟུམ་སྦེ་གཞན་མི་ཡོངས་འབྲེལ་ཚུ་ནང་ནང་དོན་བཟོ་མི་ཚུ་གི་དོན་ལུ་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་དཔེ་ཆ་ལྷབ་ནི་གི་གནས་སྟངས་ཡར་དྲག་གཏང་ནིའི་དོན་ལུ་ད་རེས་ཐིམ་ཕུག་ལུ་ཌི་ཇི་གལ་ཟེར་མི་ལོ་གསུམ་གྱི་ལས་འགུལ་ཅིག་སྒོ་འབྱེད་འབད་ནུག། ཏེ་ལས་འགུལ་འདི་གིས་སློབ་གྲྭ་ཆེ་བ་ཚུ་ནང་ལས་ཕར་ཨེ་ཨའི་གི་ཤེས་ཡོན་ཚུ་འགོ་བཙུགས་ཏེ་འབྲུག་པའི་ཤེས་རིག་གི་ལམ་ལུགས་འདི་གཞི་བསྒྱུར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལས་འགུལ་འདི་གིས་སློབ་ཕྲུག་50000དང་སློབ་དཔོན་300ལྷགཔ་ཅིག་ལུ་ཨེ་ཨའི་གི་ཁག་ཆེ་བའི་རིག་རྩལ་ཚུ་སྟོན་བྱིན་ནིའི་འཆར་གཞི་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་སུའི་ཛར་ལེནཌ་ལུ་ཡོད་པའི་རྒྱལ་སྤྱིའི་གཞུང་མིན་ལས་ཚོགས་ཅིག་གིས་འབད་ཡོདཔ་ད་ལས་འགུལ་འདི་བརྒྱུད་དེ་རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ལེབ་ཊོབ་800ལྷགཔ་ཅིག་བྱིན་ནི་ཨིན་མས། ཏེ་ལས་འགུལ་སྒོ་འབྱེད་འབད་ས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ལེབ་ཊོབ་260རྩིས་སྤྲོད་ནུག། ལས་འགུལ་འདི་ཡང་བི་ཏོབ་ཟེར་མི་ལས་སྡེ་གིས་འགོ་ཁྲིད་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་གིས་འཕྲུལ་རིག་གི་ཁྱད་པར་ཚུ་མར་ཕབ་འབད་ནི་གི་དོན་ལས་གྲོང་གསེབ་ཀྱི་སློབ་གྲྭ་150ལྷགཔ་ཅིག་ལུ་གཙོ་རིམ་བཟུང་ནི་ཨིན་མས། AI is developing rapidly. ཨེ་ཨའི་གི་འཕྲུལ་རིག་འདི་མགྱོགས་དྲགས་སྦེ་གོང་འཕེལ་འགྱོ་དོ་ཡོདཔ་ལས་མི་ག་ར་ལུ་ཁྱད་པར་སྦོམ་སྦེ་ར་བཟོ་འོང་། དེ་གིས་སྦེ་ན་གཞོན་དང་ཨ་ལོ་ཚུ་གིས་ལོ་ན་ཆུང་ཀུའི་སྒང་ལས་ར་ཨེ་ཨའི་གི་རིག་རྩལ་ཚུ་ལྷབ་དགོཔ་ཁག་ཆེ། ཏེ་ལས་འགུལ་འདི་ལས་བརྟེན་མཐའ་ཟུར་གྱི་སློབ་གྲྭ་ཚུ་ལུ་ཡང་ཕན་ཐོགས་པའི་རེ་བ་ཡོད། Have the same chance as all the other children. ད་རུང་ལས་འགུལ་འདི་གིས་AI་གི་འཕྲུལ་རིག་འདི་འགན་འཁྲི་ཅན་དང་ཚུལ་མཐུན་སྦེ་ལག་ལེན་འཐབ་ནི་གི་དོན་ལས་ཤེས་ཡོན་འཕྲུལ་རིག་གི་ལམ་སྟོན་དང་འཁྲིལ་ཏེ་སློབ་དཔོན་དང་སློབ་ཕྲུག་ཚུ་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ཆོས་ལྡན་གྱི་ལྷ་གི་སྦོམ་ཅིག་ཆུ་ཚོད་སྒང་རྒེད་འོག་ནང་ལུ་འབྲུག་ཨོ་རྒྱན་བསམ་ཡས་གླིང་བཞེངས་ནི་འདི་ཨིནམ་ད་དེ་གི་ས་བླང་རྟེན་འབྲེལ་འདི་སྤྱི་ཟླ་4པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་ཨོ་རྒྱན་བསམ་ཡས་གླིང་བཞེངས་ནི་གི་ལས་རིམ་གྱི་ཆ་ཤས་ཅིག་སྦེ་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་ད་རིས་ལས་ཉིནམ་10གྱི་རིང་གཞུང་ཆེན་བཅུ་གསུམ་གྱི་ལྗགས་ལུང་དབུ་བཞུགས་མཛད་གནང་ནུག། བླམ་ནམ་མཁའི་སྙིང་པོ་རིན་པོ་ཆེ་གིས་ད་རིས་ཆུ་འཛིན་རྒེད་འོག་ཟླ་བ་ཐང་ལུ་རྟེན་འབྲེལ་ངེས་གསལ་གྱི་བཀའ་དབང་གནང་ས་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་གཞུང་ཆེན་བཅུ་གསུམ་གྱི་ལྗགས་ལུང་དང་གཅིག་ཁར་རྟེན་འབྲེལ་ངེས་གསལ་གྱི་བཀའ་དབང་གནང་དགོ་མི་དེ་ཡང་རྐྱེན་བར་ཆད་ཚུ་སེལ་ཏེ་ཆོས་ཀྱི་བྱིན་རླབས་འབྱུང་ནི་གི་དོན་ལུ་ཨིན་པས། ད་རུང་ད་རིས་ཀྱི་ཆོས་ཕྱོགས་ལས་རིམ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་དང་འབྲེལ་བའི་ལས་འགུལ་གཙོ་ཅིག་ཨིན་མི་འབྲུག་ཨོ་རྒྱན་བསམ་ཡས་གླིང་འདི་མགྱོགས་པ་ར་བཞེངས་ནི་ཨིན་མི་དང་བསྟུན་འགོ་འདྲེན་འཐབ་ཡོདཔ་ཨིན་པས། ཏེ་འབྲུག་ཨོ་རྒྱན་བསམ་ཡས་གླིང་འདི་དུས་རབས་བརྒྱད་པའི་ནང་རྒྱལཔོ་ཁྲི་སྲོང་ལྡེ་བཙན་གྱིས་བོད་ལུ་རྒྱལ་རབས་ཅན་གྱི་ནང་པའི་དགོན་པ་འགོ་དང་པ་བསམ་ཡས་དགོན་པ་བཞེངས་ཡོད་མི་འདི་དཔེ་བླངས་ཏེ་བཞེངས་ནི་ཨིན་པས། བསམ་ཡས་ལྷ་ཁང་ནང་ལུ་ཡོད་མི་གི་ནང་རྟེན་ཏེ་ང་བཅས་ཀྱིས་ཆ་ཚང་ཅིག་ང་བཅས་ར་ནཱ་ལུ་ཡང་བཞེངས་ནི་ཨིན། ཏེ་ད་ཅི་ཞུ་དོ་བཟུམ་སྦེ་བསམ་ཡས་ལྷ་ཁང་ནང་མེད་མི་འདི་གུ་རུ་ཛམ་བྷ་ལ་གུ་རུ་ཨོ་རྒྱན་ནོར་ལྷ་འབུམ་ཅིག་བཞེངས་གནང་ནི་ཨིན། ཏེ་གུ་རུ་འབུམ་ཅིག་བཞེངས་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་རྟེན་རྩ་ཆེ་དྲགས་ཅིག་དང་རྟེན་བྱིན་རླབས་ཆེ་དྲགས་ཅིག་འགྱོཝ་མ་ཚད་འཛམ་བུ་གླིང་ནང་ལུ་ར་ད་ལྟོ་གུ་རུ་འབུམ་བཞེངས་ཤེས་པའི་གི་ལོ་རྒྱུས་མིན་འདུག་ལགས། ཏེ་ད་ཨ་ནི་པར་བཏབ་བཏབ་སྟེ་ཡང་ཅིན་ཡོད་དོ་སྐུ་འདྲ་སྦེ་འབུམ་བཞེངས་ཤེས་པའི་གི་ལོ་རྒྱུས་མིན་འདུག་པ་ལགས། ད་ཨ་ནི་འདི་ང་བཅས་ར་གི་འབྲུག་གི་རྒྱལ་རབས་དང་ཏེ་ང་བཅས་འབྲུག་གི་ལོ་རྒྱུས་ནང་ལུ་ཏེ་ཁྱད་དུ་འཕགས་པའི་གི་རྟེན་ཅིག་སྦེ་སྡོད་ནི་ཨིན་པས་ཟེར་ཞུ་ནི་ཨིན། ཏེ་འབྲུག་ཨོ་རྒྱན་བསམ་ཡས་གླིང་འདི་ཆུ་འཛིན་རྒེད་འོག་ནང་ས་ཆ་ཨེ་ཀར་25ལྷགཔ་ཅིག་ནང་བཞེངས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་ནག་གི་བར་ན་ས་མཚམས་ཀྱི་གནད་དོན་གུ་ཁྱད་ཆོས་སྡེ་ཚན་གྱི་ཞལ་འཛོམས་ཐེངས་15པ་དེ་རྒྱ་ནག་གི་རྒྱལ་ས་པེ་ཅིང་ལུ་སྦེ་ཚོགས་ནུག། དེ་སྒང་རྒྱལ་ཁབ་གཉིས་ཆ་ར་གིས་ཧེ་མ་གི་ལོ་ཚུ་ནང་གྲུབ་འབྲས་ལེགས་ཤོམ་ཐོན་ཡོདཔ་ཨིནམ་མ་ཚད་གོ་རིམ་གསུམ་གྱི་ལམ་སྟོན་གོང་འཕེལ་གཏང་ནི་གུ་ཡང་གསུང་གྲོས་བཏང་ཡོདཔ་ཨིན་མས། ད་རུང་ཁོང་འཐུས་མི་ཚུ་གིས་ཤུལ་མ་གི་ཞལ་འཛོམས་དེ་འབྲུག་ལུ་ཚོགས་ནི་སྦེ་ཞལ་འཆམ་བྱུང་ནུག། དེ་བཟུམ་སྦེ་ཁྱད་རིག་གི་མཉམ་འབྲེལ་སྡེ་ཚན་གྱིས་ཡང་རྩོད་རྙོག་མེད་པའི་ས་མཚམས་བདའ་སྟེ་བཅད་མཚམས་བཀལ་ནི་གི་གྲོས་བསྡུར་ཚུ་འབད་ཡོདཔ་ཨིན་མས། གཞུང་གི་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ནི་དང་འཁོར་ལམ་གྱི་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་དབང་འདུས་ཕོ་བྲང་དང་དགེ་ལེགས་ཕུག་གི་གཞུང་ལམ་དེ་ད་རེས་ཀྱི་ལོ་ལྔ་འཆར་གཞི་ནང་རྒྱ་སྐྱེད་དང་ལེགས་བཅོས་འབད་ནིའི་འཆར་གཞི་འདུག། ཏེ་ཧེ་མ་གི་བདུན་ཕྲག་ནང་རྩི་རང་ལུ་བར་མཚམས་བསྐྱར་ཞིབ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལས་འགུལ་དེ་གིས་འགྲོ་འགྲུལ་གྱི་དུས་ཡུན་དང་ཟད་འགྲོ་མར་ཕབ་འབད་ཚུགས་ཟེར་ཨིན་མས། ད་རེས་ཐིམ་ཕུག་ལུ་དགེ་ལེགས་ཕུག་ཚུན་ཚོད་སྣུམ་འཁོར་ནང་དུས་ཡུན་ཆུ་ཚོད་7དེ་ཅིག་འགོར་དོ་ཡོདཔ་ད་དེ་ཡང་ལམ་བདའ་སྟེ་འགོར་སྟབས་ལེ་ཤ་ཡོད་མི་དང་བྱ་ཆུང་སུ་སྦེ་ཡོད་མི་དེ་ལས་ལམ་གྱི་གནས་སྟངས་ལེགས་ཤོམ་མེད་མི་དེ་གིས་ཨིན་མས། དེ་གིས་སྦེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་གཞུང་ལམ་འདི་རྒྱ་སྐྱེད་འབད་དགོཔ་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། ད་རུང་བློན་པོ་གིས་མ་རྩ་བཙུགས་མི་ཅིག་ཐིམ་ཕུག་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་སྣུམ་འཁོར་ནང་འགྱོ་མི་དང་ལོག་པའི་སྐབས་ལུ་གནམ་གྲུ་ནང་འོང་མི་གི་སྐོར་ལས་གསུངས་ཡི། ཁོ་སླབ་ཟེར། It was a long drive and short flight. Then that really struck me. ཏེ་ཁོ་གིས་ཨ་ནི་ལོ་གི་འདི་ཚུད་གནམ་མེད་ས་མེད་འདུག་པ་ཏེ། ཏེ་ཁོ་གིས་འདི་རྒྱས་སྤྲོས་བཟུམ་ཅིག་སྦེ་སླབ་དེས་པ། ད་ང་ར་གིས་འདི་དུས་ཚོད་ལས་ར་ཁོ་གིས་སླབ་མི་གི་ལོ་འདི་ཚུད་ག་ཅི་ཧ་གོ་ཡི་ཟེར་བ་ཅིན། ཨ་ནི་ང་བཅས་ར་ག་རི་ལམ་འདི་ར་ལེགས་ཤོམ་བཟོ་དགོ་པས། གྷན་ཊ་7འགོར་མི་འདི་ཡང་གྷན་ཊ་5-4རབ་བྱུང་པ་ཅིན། དེ་མེན་ང་བཅས་ར་གནམ་གྲུ་ར་མངམ་སྦེ་ཌོ་མེསི་ཊིཀ་ཕ་ལའིཊ་མངམ་བཙུགས་དགོ་པས། དེ་ད་ལྟོ་ང་བཅས་ལུ་གནམ་མེད་ས་མེད་མ་ཉན་ནི། འདི་ཚུ་ཡང་ད་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ང་བཅས་ར་ལུ་འགན་ཁུར་དགོ་ལགས། ཏེ་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་གོ་རིམ་སྦེ་འབད་ནི་ཨིནམ་ད་དེ་ཡང་ལཱ་གོ་རིམ་དང་པའི་ནང་དབང་འདུས་ཕོ་བྲང་ལས་ཝག་ལེ་ཊར་ཟམ་པ་ཚུན་འགོ་འདྲེན་འཐབ་ནི་ཨིན་མས། མི་རྗེ་བློན་ཆེན་ལུ་ག་ཅི་ཞུ་དགོ་ཟེར་བ་ཅིན་དབང་འདུས་ལས་རྩི་རང་ཚུན་ཚོད་རྩི་རང་གི་དགེ་ལེགས་ཕུག་ཚུན་ཚོད་ཀྱི་ག་རི་ལམ་འདི་ང་བཅས་རྒྱ་སྐྱེད་བཏང་ལེགས་ཤོམ་སྦེ་བཟོ་དགོ་པས་ཟེར། ད་འདི་ག་རི་ལམ་གཞན་ཁ་ལས་འབད་རུང་འདི་ལུ་ད་གཞན་མི་གི་རྫོང་ཁག་གི་སྒོ་མེ་ཕྱེ་ནི་འོང་། དེ་འབདཝ་ད་ལུ་ད་ང་བཅས་ར་གི་GMC་ཟེར་ཞབས་ལུ་ཕྱག་ཞུ་མི་ས་ལུ་འདི་ཨིནམ་མེན་ན་ཟེར། དེ་དང་གཅིག་ཁར་ལཱ་གོ་རིམ་དང་པ་འདི་རྩིས་ལོ་2026དང་2027ནང་འགོ་བཙུགས་ཚུགས་པའི་རེ་བ་འདུག། ཏེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་གོང་འཕེལ་གྱི་ལཱ་ཚུ་ལས་བརྟེན་སྣུམ་འཁོར་འགྱོ་མི་གྱངས་ཁ་ཡར་སེང་འགྱོ་མི་དང་བསྟུན་གཞུང་ལམ་རྒྱ་སྐྱེད་འབད་མི་དེ་གིས་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཁུ་ཐོག་ཁ་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་ཕྱགས་སྙིགས་ཀྱི་དཀའ་ངལ་ཡང་མང་སུ་ཐོན་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་ཕྱགས་སྙིགས་འཛིན་སྐྱོང་གི་ཐབས་ལམ་མགྱོགས་སུ་ཅིག་སྦེ་མ་བཏོན་པ་ཅིན་མཐའ་འཁོར་ལུ་གནོད་ནི་གི་ཉེན་ཁ་འདུག་ཟེར་བཤད་ཅི། ཁོ་ཐོག་ཁ་གི་ས་གནས་འདི་ས་ཐང་ནང་སྦེ་སྐྱེ་ལྡན་གནས་སྟངས་དང་ལྡན་སྦེ་ཡོད་པའི་ཁར་གནས་རྩ་ཅན་ཚུ་ཡོད་ནི་འདི་གིས་རྒྱལ་ཁབ་ནང་འཁོད་ལས་ལྟ་སྐོར་འབད་མི་དང་གནས་སྐོརཔ་ལེ་ཤ་འོང་དོ་ཡོདཔ་ཨིན་མས། དེ་ཡང་མི་ལེ་ཤ་སྦེ་འོང་པའི་སྒང་ལས་ས་གནས་ཀྱི་འཁོར་ལམ་དང་མི་ལམ་ཚུ་དག་སྟེ་འགྱིབ་འདམ་དང་འགྱིབ་ཤོག་གི་རིགས་ལེ་ཤ་བཀོ་བཞག་དོ་ཡོདཔ་ལས་དེ་གིས་ཕྱགས་སྙིགས་ཡང་མང་སུ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ཤེལ་ལི་གཡུས་ཚན་ནང་ཡང་ཕྱགས་སྙིགས་ཀྱི་དཀའ་ངལ་འདི་ཅོག་འཐདཔ་སྦེ་ཐོན་ཏེ་འདུག། ཏེ་ས་གནས་ཀྱི་མི་ཚུ་གིས་ཟླཝ་རེ་ཆད་ར་ཕྱགས་སྙིགས་ཚུ་བསྡུ་སྟེ་རུལ་མ་བཏུབ་མི་ཚུ་མེ་བཏང་དོ་ཡོད་རུང་ལྟ་སྐོར་ལུ་འོང་མི་ཚུ་གིས་ལོག་སྟེ་ར་ཕྱགས་སྙིགས་ཚུ་བཀོ་བཞག་དོ་ཡོདཔ་ལས་ཕྱགས་སྙིགས་འཛིན་སྐྱོང་འཐབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ཅིག་བཤལ་འོང་ནི་འདུག་པ། ཏེ་མི་པིག་ནིག་ས་ཡི་ལོ་ག་ཅི་ལོ་ཟེར་ཏེ་བཤལ་འོང་ལྟོ་ཟ་ཨ་ནི་སྦེ་ཟ་སྟེ་གནམ་མེད་ས་མེད་ཕྱགས་སྙིགས་བླུགས་བཞག་མས། ཏེ་བོ་ཊོལ་ལུ་ཤོག་གུ་ཅིབ་སི་ཟ་ཟ་བའི་གི་བེ་རི་འཐུང་ཐོབ་ཇུསི་འཐུང་ཐོབ་པའི་གི་ཕྱགས་སྙིགས་འདི་ཏེ་བླུགས་བཞག་མས་ལགས། ང་བཅས་ར་གིས་འདི་མི་བླུགས་པ། ང་བཅས་ར་གིས་བླུགས་མི་འདི་ང་བཅས་ར་ཐུགས་ལྟ་ས་བསྐྱེད་ཚུགས་པ་ཏེ་ན། ཅིག་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ངོ་མ་འདི་ར་ཏེ་ད་ག་ཏེ་ལས་ཨ་ནི་མི་ཤི་གི་ད་ཤི་འདི་བཟུམ་ཅིག་འབད་བ་ཅིན་ལྟོ་བ་ནཱ་ལུ་མས་པ་ལགས། ཁོ་ད་ཧ་ལུ་ད་ཨ་ནི་འབདཝ་ད་དེ་ནང་ལུ་ཏེ་ལ་ལུ་གིས་བེ་རི་འབག་འོངམ་སྦེ་ལོ་ལ་ལུ་གིས་ཇུསི་འབག་འོངམ་སྦེ་ལོ་ཟེར་བའི་སྒང་ལས་ཨ་ནི་ལས་ཅིག་འདི་ཕྱགས་སྙིགས་འདི་ད་ཨ་ནི་ལས་ཐོནམ་མས་ལགས། བེ་རི་གི་ཏེ་ཤི་འདི་ཚུ་དེ་ལས་ཨ་ནི་ཟ་ནི་འཐུང་ནི་གི་ཏེ་ཇུསི་གི་བོ་ཊོལ་འདི་ཚུ་ཨ་ནི་ཚུ་མངམ་ཅིག་ནཱ་འོངམ་མས་ལགས། ད་ལྟོ་འདི་ཏེ་ནཱ་ང་འབྲུག་རྒྱལ་ཁབ་ཀྱི་མི་སེར་ག་ར་འཆམ་ས་ནཱ་ཨིན་སྨོ་ལགས། ཁོ་ཐོག་ཁ་དང་ཤེལ་ལི་ཨིན་པས། ཏེ་ད་ལྷག་པར་དུ་ང་བཅས་ར་རོགས་ཕྱི་གི་མགྱོནམ་ཏེ་ལྟ་བཤལ་པ་ཨ་ཙི་རེ་འོང་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ཕྱགས་སྙིགས་འདི་ད་ལྟོ་ལས་ར་འཛིན་སྐྱོང་འབད་དེ་ཁྱིམ་ཚུ་བཟོ་ཨ་ནི་གི་ལེགས་ཤོམ་སྦེ་ས་གོ་ཅིག་ཨ་ནི་ཨིན་ཟེར་ངོས་འཛིན་ཏན་ཏིག་ཅིག་མེད་པ་ཅིན་ཏེ་ནཱ་ལས་འབག་འགྱོ་མི་གིས་ཏེ་ནཱ་ལས་མར་བཀྲ་ཤིས་ལྷ་རྒྱལ་ཁ་ལས་ནི་མར་ལས་བཞག་པ་ལས་བཀོཝ་མས་ལགས། ཏེ་བོ་ཊོལ་ཨ་ནི་བོ་ཊོལ་ལོ་ག་ཅི་ག་ཅི་གོང་ཐོབ་མི་ཚུ་འདི་བཙོང་བཏང་ནི་མས་ལགས། ཏེ་ཨ་ནི་གོང་མ་ཐོབ་ཨ་ནི་བཟུམ་འདམ་གྱི་ཨ་ནི་བཟུམ་ཡོད་པ་ཅིན་ཨ་ནི་འདི་ཁོང་གིས་ཏེ་སྒར་ནང་བཙུགས་པ་ག་གིས་མ་ཤེས་པར་ཁོང་འདི་ཨ་ནི་བཀོ་བཞག་སྦེ་ཨ་ནི་འགྱོཝ་མས་ཟེར་ཞུ་ནི་ཨིན། ཏེ་ད་རེས་དབང་འཛིན་ཚུ་གིས་ས་གནས་ནང་ཕྱགས་སྙིགས་བཀོ་སའི་ས་ཁོངས་ཅིག་བཟོ་ནི་སྦེ་ལཱ་ཚུ་འབད་དོ་ཡོདཔ་ད་མཐུན་རྐྱེན་འདི་ནང་རུལ་བཏུབ་དང་མ་བཏུབ་པའི་ཕྱགས་སྙིགས་བླུག་ས་སོ་སོ་སྦེ་བཟོ་འོང་ཟེར་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་ཕྱགས་སྙིགས་ཚུ་ལྟ་སྐོར་ལུ་འོང་མི་ཚུ་གིས་བཀོ་དོ་ཡོདཔ་ལས་ཁོང་ཆ་ཁྱབ་ལུ་ཕྱགས་སྙིགས་ཀྱི་འགན་ཁུར་འབག་དགོ་པའི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་ཨིན་མས། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཕྱགས་སྙིགས་འཛིན་སྐྱོང་དང་སྔོན་འགོག་གི་ལམ་ལུགས་ཚུ་ཏེ་ད་ལྟོ་ལས་ར་སྒྲིང་སྒྲིང་སྦེ་ལག་ལེན་མ་འཐབ་འགྱོ་ཅི་འབད་བ་ཅིན་མ་འོངས་པའི་གི་ནང་ལུ་ད་རེས་ས་གོ་འདི་ནང་ལས་ཕར་ག་ནི་བ་མཛེས་ཏོག་ཏོ་ཡོད་པའི་གི་མཐའ་འཁོར་དང་རང་བཞིན་གནས་སྟངས་ཚུ་ལུ་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་ཚུ་འདུག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་ལུ་ཡོངས་འབྲེལ་དང་གློག་བརྙན་བཟུམ་གྱི་ལས་རིམ་བཟོ་མི་ཡར་སེང་འགྱོ་མི་དང་བསྟུན་ཏེ་སྲིད་བྱུས་བརྩམ་མི་ཚུ་གིས་ནང་དོན་བཟོ་མི་དང་དེ་གི་ནང་ལས་མི་སྡེ་དག་གིས་ཊིཀ་ཊོཀ་ནང་ལས་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་གནད་དོན་དེ་འབྲུག་གི་བརྡ་བརྒྱུད་ཞལ་འཛོམས་ནང་ལུ་གྲོས་འཛོམས་ནང་ལུ་ལོ་རྒྱུས་ཐོན་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཡུ་ཊུབ་ནང་ནང་དོན་བཟོ་མི་ཚུ་གིས་སྤྱི་ལོ་2023ལུ་འོང་འབབ་ཌོ་ལར་38,000,000དང་སྤྱི་ལོ་2024ལུ་ཌོ་ལར་འབུམ་གཅིག་ལྷགཔ་ཅིག་དེ་ལས་ན་ཧིང་ཌོ་ལར་འབུམ་གཅིག་དང་སྟོང་ཕྲག་60ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཨིན་རུང་རྒྱལ་གཞུང་དངུལ་ལས་དབང་འཛིན་ནང་ལས་འགོ་དཔོན་ཅིག་གིས་བཤད་མི་ནང་ཡུ་ཊུབ་ནང་ལས་འོང་འབབ་ཚུ་བཟོ་ནི་འདི་ཧ་ལམ་སྟབས་བདེ་ཏོག་ཏོ་ཡོད་རུང་ཊིཀ་ཊོཀ་ནང་ལས་བཟོ་ནི་གི་ཐད་ཁར་གདོང་ལེན་འདུག་ཟེར་ཨིན་མས། དེ་ཡང་ཊིཀ་ཊོཀ་ནང་ལས་འོང་འབབ་བཟོ་ཚུགས་ནི་གི་དོན་ལས་པེ་པཱལ་བཟུམ་གྱི་ཡོངས་འབྲེལ་གྱི་དངུལ་སྤྲོད་ལེན་ལམ་ལུགས་ཚུ་དགོཔ་ལས་ད་རེས་ལམ་ལུགས་འདི་འབྲུག་ལུ་ལག་ལེན་འཐབ་སྲོལ་མེདཔ་ཨིན་མས། དེ་གིས་སྦེ་འགོ་དཔོན་འདི་དང་འཁྲིལཝ་ད་ལམ་ལུགས་འདི་འབྲུག་ལུ་འགོ་བཙུགས་ནི་གི་དོན་ལས་པེ་པཱལ་གྱི་འཛིན་སྐྱོང་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་མ་ཚད་ཞལ་འཛོམས་ཡང་ཚོགས་ཅི་ཟེར་ཨིན་མས། ཨིན་རུང་ཁོང་གི་ལམ་ལུགས་དང་འཁྲིལཝ་ད་ལོ་གཅིག་ནང་ཌོ་ལར་ས་ཡ་400སྤྲོད་ལེན་འབད་དགོཔ་སྦེ་ཡོདཔ་ལས་འབྲུག་པའི་དཔལ་འབྱོར་གནས་སྟངས་ལུ་གཞི་བཞག་པ་ཅིན་ལཱ་ཁག་བཏང་ནི་མས་ཟེར་བཤད་ཅི། དེ་གིས་སྦེ་གྲོས་འཛོམས་ནང་གྲལ་ཁར་གཏོགས་མི་ཅིག་གིས་དབང་འཛིན་འདི་ལུ་པེ་པཱལ་གྱི་ལམ་ལུགས་ལུ་རྐྱངམ་ཅིག་མ་བརྟེན་པར་གཞན་མི་ཐབས་ལམ་ཚུ་བསྟེན་དགོ་པའི་ཞུ་བ་འབད་ནུག། ད་རུང་དབང་འཛིན་ཚུ་གིས་ཊིཀ་ཊོཀ་གི་འཛིན་སྐྱོང་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་སྟེ་འབྲུག་པའི་དཔལ་འབྱོར་དང་འབྲེལ་བ་ཡོད་པའི་དངུལ་སྤྲོད་ལེན་གྱི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་འབད་དེ་འདུག། ད་རེས་འབྲུག་ལུ་ཊིཀ་ཊོཀ་ནང་ནང་དོན་བཟོ་མི་ཚུ་གིས་འོང་འབབ་ཚུ་ཡང་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་ལས་རྒྱབ་སྐྱོར་ལེན་ནི་ཚུ་བརྩིས་ཏེ་གཞན་མི་ཐབས་ལམ་བརྒྱུད་དེ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཤར་ཕྱོགས་རྫོང་ཁག་གསུམ་གྱི་སོ་ནམ་མཉམ་ལས་ཚོགས་པ་ཚུ་གིས་རེན་ཕོ་རེསཊ་ཨེ་ལ་ཡན་སི་ཟེར་མི་གཞོམ་མེད་ཚོགས་པ་ལས་ལཱ་འབད་ནི་གི་ངོ་སྦྱོར་ཐོབ་པའི་ཤུལ་མ་ཧ་ཟས་ཀྱི་ཐོན་སྐྱེད་ཚུ་རྒྱལ་སྤྱི་ནང་ཕྱིར་ཚོང་འཐབ་ཚུགས་ནི་ཨིན་མས། ཏེ་ངོ་སྦྱོར་ཐོབ་ནི་གི་ལཱ་ཚུ་དུས་ཅི་མཇུག་བསྡུ་ཚུགས་པའི་རེ་བ་འདུག། ད་རེས་འབད་བ་ཅིན་གངས་རི་ཧ་ཟས་ལས་སྡེ་གིས་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་གཡང་རྩེ་རྫོང་ཁག་ནང་མཉམ་ལས་ཚོགས་པ་17ལུ་ཧ་ཟས་ཀྱི་ལཱ་འབད་ཆོག་པའི་ངོ་སྦྱོར་རྐྱངམ་ཅིག་ཐོབ་སྟེ་འདུག། ཨིན་རུང་ཐོན་སྐྱེད་ཚོང་འབྲེལ་འཐབ་ནི་གི་ངོ་སྦྱོར་འདི་དུས་ཅི་སྤྱི་ཟླ་དགུ་པའི་ནང་ཐོབ་པའི་རེ་བ་ཡོདཔ་ད་དེ་གིས་ཐོན་སྐྱེད་བཟོ་སྦྱོར་འབད་ནི་དང་སྒམ་རྐྱབ་ནི་དེ་ལས་སྐྱེལ་འདྲེན་ཚུ་འབད་ཚུགས་ནི་ཨིན་མས། དེ་གིས་སྦེ་དུས་ཅི་སྤྱི་ཟླ་10པའི་ནང་ཐོན་ཤུགས་ཚུ་བསྡུ་ནི་སྦེ་ཡོད་མི་འདི་ངོ་སྦྱོར་འགོ་དང་པ་སྦེ་འོང་ནི་ཨིན་མས། འདི་དང་གཅིག་ཁར་ན་ཧིང་ཐོན་སྐྱེད་མེ་ཊིག་ཊོན་ཕྱེད་དང་དགུ་ལྷགཔ་ཅིག་བསྡུ་མི་འདི་ངོ་སྦྱོར་ག་ནི་ཡང་མེད་པར་བཙོང་དགོཔ་ཐོན་ནི་ཨིན་མས། We've been lucky that, or fortunate that this year, at the start of this year, དུས་ཅི་ངོ་སྦྱོར་འདི་ཐོབ་ནི་ཨིནམ་ལས་ཧེ་མའི་ལོ་གཉིས་ནང་ཌོ་ལར་ས་ཡ་དྲུག་ལྷགཔ་ཅིག་མ་རྩ་གཞི་བཙུགས་འབད་མི་ལུ་ཕན་སྦོམ་སྦེ་ར་ཐོགས། ཏེ་མ་རྩ་ཚུ་ཡང་ཤུལ་མའི་ལོ་གཉིས་དང་གསུམ་གྱི་དོན་ལུ་ལག་ལེན་འཐབ་ནི་ཨིནམ་ལས་ཐོན་ཤུགས་འདི་ཧ་ལམ་གྱིས་ར་ཡར་སེང་འབད་ཚུགས། Harvest will be significantly improved by that stage. ཏེ་གངས་རི་ཧ་ཟས་ལས་སྡེ་གིས་ན་ཧིང་ལས་ཧ་ཟས་ཀྱི་རྡོག་མ་ཚུ་སྟོབས་ཅིག་ར་བཙོང་ནི་འགོ་བཙུགས་ནུག། ཨིན་རུང་ངོ་སྦྱོར་འདི་ཐོབ་པའི་ཤུལ་མ་ཐོན་སྐྱེད་ཚུ་བཟོ་སྦྱོར་འབད་དེ་སྒམ་ཚུ་རྐྱབ་ཞིནམ་ལས་ཁྲོམ་ཕྲང་ས་ཟ་ཆོག་ཆོག་སྦེ་བཙོང་ནི་ཨིན་མས། ཏེ་ཐོན་སྐྱེད་བཟོ་སྦྱོར་འབད་ནི་གི་དོན་ལས་དགོས་མཁོའི་འཕྲུལ་ཆས་ཚུ་མོང་སྒར་རྫོང་ཁག་ས་གནས་ལྗང་གདོང་ལུ་གཞི་བཙུགས་འབད་དེ་འདུག། The international market for hazelnuts has been extremely strong in this last year due to ན་ཧིང་ཊར་ཀི་ལུ་གནམ་གཤིས་ཀྱི་སྟབས་མ་བདེཝ་ལས་བརྟེན་ཧ་ཟས་ཀྱི་ཐོན་ཤུགས་འདི་མར་ཕབ་སོང་བའི་ཤུལ་མ་ཚོང་ལམ་ལེགས་ཤོམ་སྡོད་ཅི། ཏེ་ཊར་ཀི་འདི་ཧ་ཟས་ཀྱི་ཐོན་སྐྱེད་བཏོན་སའི་རྒྱལ་ཁབ་གཙོ་བོ་ཅིག་ཨིན། ངོ་སྦྱོར་ཐོབ་མི་དང་བསྟུན་ཚོང་ལམ་ལེགས་ཤོམ་སྦེ་ཐོབ་པའི་རེ་བ་ཡོད། དེ་ཡང་ཐོན་སྐྱེད་ཚུ་གཞན་མི་རྒྱལ་ཁབ་ཚུ་ནང་ལས་ཐོན་རུང་ང་བཅས་ཀྱི་ཐོན་སྐྱེད་ཚུ་མཁོ་འདོད་བསྐྱེད་ཚུགསཔ་སྦེ་བཟོ་ནི་ཨིན། A product that is in demand even when the other supplies come back on stream in full volume. གངས་རི་ཧ་ཟས་ལས་སྡེ་གིས་ཧ་ཟས་ཀྱི་རྡོག་མ་ཚུ་སྤྱི་ལོ་2023ལུ་ཨོསི་ཊེ་ལི་ཡ་དང་དེ་གི་ཤུལ་ལས་ཐའི་ལེནཌ་དང་USA་དེ་ལས་སིང་ག་པོར་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་འགོ་བཙུགས་ནུག། དེ་བཟུམ་སྦེ་རྒྱ་གར་དང་ཧོང་ཀོང་དེ་ལས་ཇ་པཱན་རྒྱལ་ཁབ་ཚུ་ནང་ཡང་ཕྱིར་ཚོང་འཐབ་ནི་གི་འཆར་གཞི་ཡོདཔ་ཨིན་མས། ཏེ་ངོ་སྦྱོར་ལམ་ལུགས་འདི་འགོ་དང་པ་ར་རྫོང་ཁག་གསུམ་ནང་འགོ་བཙུགས་པའི་ཤུལ་མ་གཞན་མི་རྫོང་ཁག་ཚུ་ནང་ཡང་གཞི་བཙུགས་འབད་ནི་གི་ལཱ་འགོ་འདུག། ད་རེས་མགར་ས་དང་གསར་སྤང་རྫོང་ཁག་གཉིས་མ་གཏོགས་གཞན་མི་རྫོང་ཁག་18ནང་སོ་ནམ་པ་9000ལྷགཔ་ཅིག་གིས་ཧ་ཟས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་དུས་ཅི་ལས་སྡེ་འདི་གིས་ཧ་ཟས་མེ་ཊིག་ཊོན་28ལྷགཔ་ཅིག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་ནང་རྒྱལ་སྤྱི་ནང་ལས་མི་19འབད་མི་རྐང་འཁོར་འཁོར་ལོ་བཅིངམ་བཏང་མི་སྡེ་ཚན་ཅིག་འབྲུག་ལུ་ལྟ་སྐོར་ལུ་ལྷོད་ཡོདཔ་ཨིན་མས། ཏེ་རྒྱལ་ཁབ་དྲུག་ནང་ལས་རྐང་འཁོར་བཏང་མི་ཚུ་གི་གྲས་ཁར་འཛམ་གླིང་ནང་ཡོངས་གྲགས་ཐོན་ཡོད་མི་ཚུ་ཡང་ཡོདཔ་ཨིན་མས། རྐང་འཁོར་བཏང་མི་ཚུ་གི་གྲས་ལས་གཅིག་དྲུང་འཚོ་ཀེན་ལུའི་ཨིནམ་ད་ཁོ་གིས་དུས་ཡུན་ཆུ་ཚོད་24ནང་རྐང་འཁོར་འཁོར་ལོ་བཅིངམ་བཏང་སྟེ་ལམ་ཐག་རིང་ཤོས་འགྲོ་འགྲུལ་འབད་ཡོདཔ་སྦེ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ཚུད་ཡོདཔ་ཨིན་མས། དེ་ཡང་ཁོ་གིས་ནིའུ་ཛི་ལེནཌ་ལུ་ལམ་ཀི་ལོ་མི་ཊར་455འགྲོ་འགྲུལ་འབད་ཡོདཔ་ཨིན་མས། ཏེ་ད་རེས་ཁོ་གིས་སྤ་རོ་ལས་བུམ་ཐང་ཁ་ཐུག་ལམ་ཀི་ལོ་མི་ཊར་300ལྷགཔ་ཅིག་སྒང་དང་ལུང་ཚུ་བརྒལ་ཏེ་རྐང་འཁོར་བཏང་འགྱོ་ནི་གི་གོ་སྐབས་ཐོབ་སྟེ་བསམ་པ་རྫོགས་ཡི་ཟེར་བཤད་ཅི། I've always wanted to come to Bhutan 'cause ལོ་20དེ་ཅིག་གི་ཧེ་མ་ངེའི་ཆ་རོགས་དག་པ་ཅིག་རྐང་འཁོར་འཁོར་ལོ་བཅིངམ་བཏང་སྟེ་འབྲུག་ལུ་ལྷོད་དེ་ཡོདཔ་ལས་ང་ཡང་ཧེ་མ་ལས་ར་འབྲུག་ལུ་འོང་དགོ་མནོ་དོ་ཡོད། I thought, yeah, that's a pretty amazing place to go and visit and ཏེ་འབྲུག་ལུ་འཁོར་ལམ་ཚུ་སྒང་དང་རི་ཚུ་གུ་ལས་ཕར་ཡོདཔ་ལས་རྐང་འཁོར་འཁོར་ལོ་བཅིངམ་ཕར་བཞག་སྤྱིར་བཏང་གི་རྐང་འཁོར་བཏང་མི་ཚུ་ལུ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ཀེན་གྱིས་སླབ་མི་ནང་འབྲུག་པའི་ས་ཁར་རྐང་འཁོར་བཏང་ནི་འདི་སྤྲོ་བ་འདུག་ཟེར་བཤད་ཅི། I just have fun. ང་འབྲུག་ལུ་འབྲུག་པའི་ལམ་སྲོལ་དང་ས་གནས་མཛེས་ཏོག་ཏོ་ཚུ་བལྟ་ནི་དེ་ལས་རྐང་འཁོར་བཏང་ནི་གི་དོན་ལུ་འོང་ཡི། And the riding. འདི་དང་གཅིག་ཁར་སྡེ་ཚན་ནང་རྐང་འཁོར་བཏང་མི་ཅིག་ཀེ་ན་ཌ་ལས་སྐྱེས་ལོ་60ལང་མི་བྷུ་རུསི་ཌོ་སན་ཨིནམ་ད་ཁོ་གིས་ལོ་18ལས་རྐང་འཁོར་འཁོར་ལོ་ཅནམ་བཏང་ནི་འགོ་བཙུགས་ནུག། ད་རུང་ཁོ་གིས་སྤྱི་ལོ་2008ལུ་ཀེ་ན་ཌ་ལུ་སྦེ་ཀི་ལོ་མི་ཊར་800གི་རྐང་འཁོར་འགྲན་བསྡུར་ནང་ཡང་གྲལ་ཁར་གཏོགས་ཡོདཔ་སྦེ་བཤད་ཅི། I don't fall very often, but རྐང་འཁོར་བཏང་མི་མི་མང་ཤོས་ཅིག་རྐང་འཁོར་གུ་ལས་འབུད་ནི་མེད་རུང་ང་ཁ་ཙ་ཚར་གཅིག་དང་ད་རེས་ཚར་གཅིག་འབུད་སོང་ཡི། དེ་ལས་དཀའ་ངལ་ཅིག་འདི་ཁ་མར་འབག་པའི་སྐབས་ཐོན་དོ་ཡོདཔ་ད་དེ་ཡང་མི་ཚུ་གིས་ཁ་མར་འབག་པའི་སྐབས་པེ་ཌལ་རྐྱབ་ནི་མེད་རུང་ང་རྐང་འཁོར་གུ་ཆག་སྦེ་སྡོད་ནི་གི་དོན་ལུ་པེ་ཌལ་འདི་རྐྱབ་དགོ། ཏེ་འཕྲལ་འཕྲལ་ཁ་མར་འབག་མི་འདི་བ་ཡར་འཛེག་ནི་འདི་ལཱ་ཁག་བཏངམ་མས། And I have to keep on pedaling. ཏེ་འབྲུག་པའི་ལྟ་བཤལ་ལམ་སྟོན་པ་ཚུ་གིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནུག། ང་བཅས་ནཱ་གའིཌ་གསུམ་གྱི་གྲལ་ཁ་ལས་ད་ལྟོ་ང་བཅས་ལྷབ་པའི་སྒང་ར་ཨིན་ལགས། ཨ་ནི་ཡུ་ནི་སའི་ཀལ་ཡང་ད་ལྟོ་ལྷབ་པའི་སྒང་ར་ཨིན་ལགས། ཧེ་མ་མཐོང་ཡང་མ་མཐོང་ནི་འདི་མཐོང་ཡི། ཊི་ཝི་ནང་ལས་ཕར། དེ་འབདཝ་ད་ཨ་ནི་བཟུམ་སྦེ་འདི་བཏང་ཚུགསཔ་འོང་ཟེར་ཏེ་མནོ་ཡང་མ་མནོ། ཏེ་རྐང་འཁོར་བཏང་འགྱོ་མི་སྡེ་ཚན་འདི་གཟའ་མིག་དམར་གྱི་ཚེ་བུམ་ཐང་ལུ་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གཙོ་དོན་ཚུ་ལོག་སྟེ་ར་ཞུ་གེ། རྒྱལ་ཁབ་ནང་དཔེ་ཆ་ལྷབ་ནིའི་གནས་སྟངས་ཡར་དྲག་གཏང་ནིའི་དོན་ལུ་ད་རེས་ཐིམ་ཕུག་ལུ་ཌི་ཇི་གེལ་ཟེར་མི་ལས་འགུལ་ཅིག་སྒོ་འབྱེད་འབད་ནུག། འབྲུག་ལུ་མི་སྡེ་བརྡ་བརྒྱུད་ཊིཀ་ཊོཀ་བཟུམ་སྦེ་གཞན་མི་ཡོངས་འབྲེལ་ཚུ་ནང་ནང་དོན་བཟོ་མི་ཚུ་གི་དོན་ལུ་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་15ལྷག་པའི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་དཀོན་གཉེར་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་དོན་གཉེར་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ལཱ་འགོ་བཙུགས་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་16གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དགའ་སྟོན་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དོན་གཉེར་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭའི་ནང་དད་ལྡན་གྱི་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ནང་འབྱུང་བ་བཞིའི་རྐྱེན་ངན་དམག་འཁྲུག་ནད་ཡམས་ཚུ་ཞི་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་ཐུགས་འདུན་ཡིད་བཞིན་དུ་འགྲུབ་ནི་དང་མི་དབང་མངའ་བདག་ཡབ་མེས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་འབངས་རྣམས་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་དེ་རང་ཟླ་གཉིས་པའི་ཚེས་21ལས་29སྤྱི་ཟླ་བཞི་པའི་སྤྱི་ཚེས་8ལས་16ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་150ལྷག་ཙམ་གྱིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་དེ་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་སྣོད་རེ་ཕྱེ་སྟེ་སྐུ་ལུས་ནང་བཙུགས་ཏེ་ཐུགས་སྨོན་རེ་གནང་བར་བྱོན་ཚུགས་པ་ཅིན་དུས་ཅི་གནམ་ལོ་མེ་ཕོ་རྟ་ལོའི་ལོ་སྐག་ཟླ་སྐག་ཞག་སྐག་ཚུ་གི་ཉེས་པ་སེལ་བའི་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ཐང་རླུང་རྟ་རྒུད་མི་ཚུ་ཡང་སྐུ་རིམ་འདི་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་17422305གི་ནང་ལུ་འབྲེལ་བ་མཛད་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལོ་ངོ་དགུ་གི་རིང་ལུ་ལས་རིམ་འདི་རྒྱུན་མ་ཆད་པར་མཐར་འཁྱོལ་ཅན་སྦེ་འགོ་འདྲེན་འཐབ་ཚུགས་མི་འདི་འབྲུག་མི་བསོད་ནམས་ཅན་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་སའི་དུས་ཚོད་འདི་རན་ཆིཝ་ལས་འབྲུག་གི་ཀ་ལཱ་པིང་ཀ་ཐེངས་10པའི་གི་འཁྲབ་སྟོན་གྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ལགས། སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ལགས། གཞུང་སྒྲ་དང་བོད་སྒྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་དེ་གིས་ཁྱེད་དཔལ་ལྡན་འབྲུག་པའི་བུ་བརྒྱུད་ཆ་ཁྱབ་ཀྱིས་རྒྱལ་གཅེས་ཤ་ཞེན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་ཚེ་གི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་མཐོང་གི་ཐོག་ལས་དབྱིན་ཟླ་4པའི་ནང་ལུ་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཕྲན་ཅིག་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསོལ་རས་འདི་འབད་བ་ཅིན་སྣུམ་འཁོར་ཡིད་ངེས་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་དངུལ་རྐྱང་གི་གསོལ་རས་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutan Lottery, changing people's lives. ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་ གཙུག་ལག་ཁང་ལས་ཅིག་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་རའི་རྒྱལ་ཁབ་འདི་སྔོན་ལས་ད་ལྟོ་ཚུན་ཚོད་རྒྱལ་ཁབ་ག་གི་མངའ་འོག་ལུ་མ་འཛུལ་བར་ཕྱི་མཐོ་བ་གངས་རི་དཀར་པོའི་གོ་ནང་ཤིང་དང་མེ་ཏོག་སྣ་ཚོགས་ཀྱིས་བརྒྱན། དེ་ནང་བཞུགས་པའི་གི་མི་སེར་འདི་ཚུ་ཡང་བྱམས་བརྩེ་གི་བྱིས་ཆུང་བཟུམ་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་རྒྱལ་ཁབ་གཞན་གྱི་གདོང་ཁ་ལུ་ཡང་མི་ང་ཨིན་བྱ་ཆུང་ཨིན་ཟེར་དགའ་བཞིན་སེམས་ལུ་མ་ཤོང་འཛུམ་བཞིན་གདོང་ལུ་མ་ཤོང་པར་སྡོད་ནི་ཐོབ་མི་འདི་གཙོ་བོ་ར་དམ་སྲུ་དང་ང་བཅས་རའི་དཔལ་ལྡན་འབྲུག་པའི་གི་ཆོས་སྐྱོང་སྲུངམ་འདི་ཚུ་གི་ནུས་མཐུ་དང་གཉིས་པ་མི་དབང་མངའ་བདག་རིམ་བྱོན་འདི་ཚུ་གིས་རང་གི་སྐུ་གཟུགས་དང་སྐུ་གཟུགས་ཡི་དམ་བཙུགས་ཏེ་གི་སྦེ་ཕྱག་ལཱ་བཟང་པོ་གནང་བའི་གི་མཛད་བྱ། གསུམ་པ་ཟེརཝ་ད་ལུ་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་འདི་ཚུ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་ང་བཅས་རའི་རྒྱལ་ཁབ་འདི་ནང་ལས་ཕར་འབད་དེ་འབད་ཟེར་ཞུ་རུང་དེ་སྦེ་ར་སྡོད་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་སྲོལ་འདི་ཉམས་སྲུང་འབད་དགོཔ་ཁག་ཆེ་ཟེར། ད་ལམ་ལུགས་སྲོལ་འདི་ཉམས་སྲུང་འབད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་ཏེ་ལགཔ་བཟུང་ས་གི་གཞི་ང་བཅས་ར་དང་ཕུ་གི་ལམ་སྲོལ་བྱུང་ས་གི་གཞི་དང་ཕུ་གི་ཅ་ལ་དང་ཡིག་ཆ་རྙིངམ་འདི་ཚུ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འདི་ཚུ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་ཐོན་ཏེ་འདུག། ད་ཨ་ནི་འབདཝ་ད་ལུ་ད་རེས་བཟུམ་ཅིག་འབད་བ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་མི་གི་རྒྱལ་ཡོངས་དཔེ་མཛོད་དང་ཏེ་རྟེན་མཛོད་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཁོང་གི་དམིགས་ཡུལ་ག་ཅི་ཨིན་ན་དང་ཏེ་ཁོང་གི་ཁ་ཐུག་ལས་ཡིག་ཆ་རྙིངམ་འདི་ཚུ་བདག་འཛིན་འཐབ་ནི་གི་དོན་ལས་ཕྱག་ལཱ་ག་དེ་སྦེ་ར་གནང་དོ་ག། མི་སེར་འདི་ཚུ་ལུ་ཏེ་ཁོང་གི་ཁ་ཐུག་ལས་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་དོ་ག་དེ་གུ་གཞི་བཞག་སྟེ་གི་སྦེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་གྲལ་ཁར་གཏོགས་མི་འདི་འབད་བ་ཅིན་རྟེན་མཛོད་འགོ་དཔོན་གོངམ་ཚེ་དབང་བཀྲ་ཤིས་ཁྱོད་ར་ནཱ་ལུ་བཞུགས་ཏེ་གི་སྦེ་ཡོད། ཏེ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཨ་ནི་ཅིག་ལགས། ང་བཅས་ར་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་ཞུ་རུང་དེ་ལུ་དམིགས་ཡུལ་དང་དམིགས་གཏད་ཅིག་འོང་མས་སྨོ་ལགས། ད་ཨ་ནི་བཟུམ་སྦེ་ར་ཏེ་ནཱ་གི་ཏེ་རྒྱལ་ཡོངས་དཔེ་མཛོད་དང་རྟེན་མཛོད་ཟེར་མི་འདི་གཞི་བཙུགས་འབད་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན། ཏེ་ནཱ་གི་འབད་བ་ཅིན་ཏེ་དང་ཕུ་གི་ཡིག་ཆ་འདི་ཚུ་བདག་འཛིན་འཐབ་ནི་གི་དོན་ལས་ཨིན་ཟེར། ད་ཨ་ནི་ཡིག་ཆ་འདི་ཚུ་ག་ཅི་ལས་བརྟེན་ཏེ་བདག་འཛིན་འཐབ་དགོཔ་ཨིན་ན་དང་པ་ར་ཨ་ནི་ཅིག་གསལ་གནང་ལགས། འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ད་དེ་བཟུམ་མའི་གི་གོ་སྐབས་བཟངམ་ཅིག་གནང་སྦེ་ཏེ་ང་ར་ནཱ་དངོས་སུ་འབྲུག་རྒྱང་བསྒྲགས་ནང་ལུ་ཏེ་བཅར་ནི་གི་གོ་སྐབས་ཐོབ་མི་འདི་ལུ་ཧིང་གི་གཏིང་ལས་ར་བཀའ་དྲིན་ཆེ་ཟེར། ཏེ་ད་གཅིག་ཁར་ལུ་གཟིགས་གནང་མི་ཡོངས་ལུ་ཡང་ད་གཟིགས་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་འོག་གི་རྒྱལ་ཡོངས་དཔེ་མཛོད་དང་ཡིག་ཆ་རྟེན་མཛོད་ཀྱི་ད་དམིགས་གཏད་ངོ་མ་འདི་ར་ད་ད་ཅི་ནཱ་ལས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་ཟེར་ཞུ་རུང་སྲོག་ཤིང་ངོ་མ་འདི་ད་མཐར་ཐུག་ས་འདི་ལུ་ལྷོད་དགོ་པ་ཅིན་ཡིག་ཆ་འདི་ར་ཨིན་པས་ཟེར་ཞུ་ནི་ལགས། ད་ཡིག་ཆ་འདི་མེདཔ་འགྱོ་ཅི་འབད་བ་ཅིན་ནཱ་ལས་ཕར་ཕ་ལས་བུ་བུ་ལས་ཚ་བརྒྱུད་དེ་གི་སྦེ་ཏེ་ད་རྒྱལ་ཁབ་ཀྱི་ཐ་ན་རྒྱལ་རབས་ཏེ་ལམ་སྲོལ་གྱི་ག་ཅི་གི་ཐད་ལས་འབད་དེ་འབད་ཟེར་ཞུ་རུང་ཡུན་བརྟན་སྦེ་གནས་དགོཔ་འགྱོ་ཅི་འབད་བ་ཅིན་ཏེ་ཡིག་ཆ་ལུ་ར་གནས་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་རྒྱལ་ཡོངས་དཔེ་མཛོད་ཀྱི་ད་ཡིག་ཆ་གི་ཏེ་ད་གཞི་བཙུགས་འབད་དགོ་མི་གི་གནད་དོན་རྒྱུ་མཚན་ངོ་མ་འདི་ར་ཏེ་ད་ནཱ་ལས་ཕར་ང་བཅས་ར་གིས་ཞིབ་འཚོལ་འབད་དེ་འབད་ཟེར་ཞུ་རུང་ད་མ་འོངས་ན་གཞོན་ཚུ་འདི་ཚུ་གིས་ཏེ་ད་རྒྱལ་ཁབ་དང་འབྲེལ་བའི་གི་ཐ་ན་ད་འདི་སྒང་གི་ཏེ་ད་མི་ལོ་300 400 དེ་ཅིག་གི་ཧེ་མ་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་འདི་ག་ཅི་བཟུམ་ཅིག་སྟོན་དོ་ག་ཟེར་ཏེ་ཞིབ་འཚོལ་ཅིག་འབད་དགོ་པ་ཅིན་ཏེ་ད་མཐར་ཐུག་ས་འདི་ཡིག་ཆ་རྙིངམ་འདི་ཚུ་གུ་ལུ་བརྟེན་དགོ་པས་ཟེར་ཞུ་ནི་ལགས། ད་ཡིག་ཆ་རྙིངམ་འདི་ཚུ་དེ་ལས་ད་ཕྱོགས་དང་ཕྱོགས་ལས་ཕར་དེ་ལས་ད་འདི་སྒང་ང་བཅས་རྒྱལ་ཡོངས་དཔེ་མཛོད་འདི་གཞི་བཙུགས་མ་འབད་བའི་གི་ཧེ་མ་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྟེན་མཛོད་ཟེར་རུང་དཔེ་མཛོད་ཟེར་རུང་རྫོང་གཞིས་ལྷ་ཁང་དགོན་སྡེ་འདི་ཚུ་ཨིན་པས་ཟེར་ཞུ་ནི་ལགས། ད་འདི་ཚུ་དུས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ཏེ་ལ་ལུ་ཅིག་ཏེ་འབྱུང་བ་བཞི་གི་རྐྱེན་ལས་བརྟེན་ཏེ་གི་སྦེ་དེ་ལས་ཞིག་གསོ་ཡར་སོང་། དེ་ལ་ལུ་ཅིག་ཏེ་དེ་ནང་ལུ་ད་ང་བཅས་ར་མི་གི་སྤྱོད་ངན་ད་རྣམ་པ་སྣ་ཚོགས་ལས་བརྟེན་ཏེ་གི་སྦེ་ཨར་སྐྱོན་ལ་སོགས་པ་ཤོར་ཏེ་གི་སྦེ་ཉེན་ཁ་ཆེ་སུ་སྦེ་ཐོན། ལགས། རྗེས་ཤུལ་ལས་དེ་ལས་ད་ང་བཅས་ར་ད་འདི་བཟུམ་མའི་རྒྱལ་རབས་དང་འབྲེལ་བའི་གི་ཏེ་གནད་དོན་ག་ཅི་ར་ཏེ་ད་འདི་ལུ་རྩད་གཅོད་བཏང་སྟེ་འབད་ཟེར་ཞུ་རུང་ཏེ་ད་འདི་འབྱུང་སའི་གི་གཞི་ཅིག་མེད་ནི་འདི་གིས་ཏེ་རྒྱལ་ཡོངས་དཔེ་མཛོད་འདི་ཡིག་ཆ་འདི་དེ་ལས་བརྟེན་ཏེ་གི་སྦེ་གཞི་བཙུགས་འབད་འབདཝ་ཨིན་པས་ཟེར། དེ་ལས་བརྟེན་ཏེ་གི་སྦེ་ཏེ་ཡིག་ཆ་རྙིངམ་འདི་ཚུ་བསྡུ་གསོག་དང་མཁོ་སྒྲུབ་འབད་ཏེ་དེ་ནང་ལུ་བདག་འཛིན་འབད་མི་འདི་དམིགས་གཏད་ངོ་མ་འདི་ར་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ལམ་ལུགས་སྲོལ་འདི་བདག་འཛིན་འབད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་ལམ་ལུགས་སྲོལ་བྱུང་ས་གི་གཞི་འདི་བདག་འཛིན་འབད་དགོཔ་ཁག་ཆེ་ཟེར། ཏེ་དང་ཕུ་གི་ཡིག་ཆ་ཆུང་ཀུ་ཅིག་ལས་བརྒལ་མེད་དེ་འབད་ཟེར་ཞུ་རུང་འདི་ཚུ་ ཏེ་ང་བཅས་ར་རྒྱལ་རབས་དང་བྱུང་རབས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧ་གོ་ནི་གི་གཞི་ངོ་མ་ཅིག་ཨིན་པས་ལགས། ད་ཨ་ནི་འབདཝ་ད་འདི་ཚུ་བདག་འཛིན་འཐབ་མི་འདི་ལས་བརྟེན་ཏེ་སྦེ་ང་བཅས་ཀྱི་ལམ་ལུགས་སྲོལ་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་རྟེན་མཛོད་ཀྱི་ཁ་ཐུག་ལས་ཡིག་ཆ་རྙིངམ་འདི་ཚུ་བདག་འཛིན་འཐབ་ཨིན་ཟེར་སྨོ་ལགས། ཡིག་ཆ་རྙིངམ་འདི་ཚུ་གུ་ལུ་ཏེ་ནཱ་གི་ཁ་ཐུག་ལས་ཏེ་བདག་འཛིན་འཐབ་ནི་གི་མི་སེར་འདི་ཚུ་ལུ་ཞབས་ཏོག་ཕུལཝ་ཨིན་པས་ལགས། ད་ཡིག་ཆ་ཟེརཝ་ད་ལུ་ད་རུང་ཡིག་ཆ་མ་འདྲཝ་ལེ་ཤ་འདུག་སྨོ་ལགས། ཞུ་ཡིག་འདུག། དེ་བཟུམ་སྦེ་མི་དབང་མངའ་བདག་རིམ་བྱོན་འདི་ཚུ་གིས་གནང་མི་གི་བཀའ་ཤོག་འདུག། དེ་བཟུམ་སྦེ་འབྱོར་ཐང་ཆུང་ཀུ་ཅིག་ལས་བརྒལ་ཏེ་མེད་དེ་འབད་ཟེར་ཅི་རུང་དང་ཕུ་གི་ཅ་ལ་འབད་བ་ཅིན་ཏེ་ཡིག་ཆ་རྙིངམ་ནང་ར་ཚུདཔ་མས་པ་ལགས། ཏེ་ནཱ་གིས་འབད་བ་ཅིན་ག་བཟུམ་ར་བདག་འཛིན་འཐབ་དོ་གོ་ཟེར་མི་ཅིག་ཡང་ཅིན་ག་ར་བདག་འཛིན་འཐབ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ཡིག་ཆ་རྟེན་མཛོད་ནང་ལུ་ད་སྤྱིར་བཏང་གི་རྟེན་མཛོད་ཟེར་ག་ལས་ད་རྟེན་མཛོད་ནང་ལུ་ད་རྣམ་པ་ཁག་མ་འདྲཝ་ལེ་ཤ་འདུག་པ་ལགས། ལགས། ད་ང་བཅས་ཀྱི་འདི་ཡིག་ཆ་རྟེན་མཛོད་འབད་ནི་འདི་གིས་ད་ཡིག་ཆ་གི་རིགས་ད་ག་ཅི་ར་ཨིན་དེ་འབད་ཟེར་ཅི་རུང་ད་འདི་ཚུ་རྟེན་མཛོད་ནང་ལུ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་འདི་བཞགཔ་ད་ལུ་ཡང་འདི་ད་ལ་ལུ་ཅིག་གི་ཐུགས་བཞེད་ལུ་ཏེ་ད་ཨིན་ཅི་མིན་ཅི་ད་རྟེན་མཛོད་ནང་བཞག་དགོ་པ་ཅིན་ཡང་ཅིན་ནང་དོན་མ་འདྲཝ་ཅིག་ཡང་ཅིན་འདི་གི་ད་གཞན་དང་མ་འདྲ་ཐུན་མོང་མ་ཡིན་པའི་གི་ཁྱད་ཆོས་དེ་མ་འདྲཝ་ཅིག་ཡོད་དགོ་ནི་མས་ཟེར་མི་གི་ཐུགས་བཞེད་དེ་གནང་ཡང་སྲིད་ཟེར་ཞུ་ནི་ལགས། ལགས། དེ་འབདཝ་ད་རྟེན་མཛོད་སྤྱིར་བཏང་གི་རྟེན་མཛོད་ནང་ལུ་ང་བཅས་ཀྱིས་ཕར་ནང་དོན་བལྟ་སྟེ་འགྱོ་ནི་མེད་ཟེར་ཞུ་ནི་ལགས། ད་ད་རེས་ནངས་པ་གསརཔ་ད་འབྲི་རྒྱུ་གི་ད་ཡིག་ཆ་གི་རིགས་ཨིན་པ་ཅིན་ད་ང་བཅས་ཀྱིས་ནང་དོན་ཁག་ཆེ་ཏོག་ཏོ་ཡོད་པ་ཅིག་བཞགཔ་ཨིན་ལགས། དེ་མེན་པར་ད་ཧེ་མ་གི་ཡིག་ཆ་རྙིངམ་འདི་ཚུ་ཨིན་པ་ཅིན་ད་ནང་དོན་ཟེར་འགྱོ་ནི་མེད་ལགས། ད་ཡིག་ཆ་རྙིངམ་ཨིན་པ་ཅིན་རྙིངམ་གི་རིགས་ག་ར་ང་བཅས་ཡར་ལུ་བསྡུ་གསོག་འབད་དོ་ཟེར་ཞུ་ནི་ལགས། ད་འདི་འབད་དགོ་པའི་ཁུངས་ག་ཅི་ཨིན་ན་ཟེར་བ་ཅིན་ད་ལྟོ་ང་བཅས་འཕྲལ་ད་ང་བཅས་ར་གི་སྐབས་ལུ་འདི་ད་འདི་གནད་དོན་འདི་ཚུ་དང་འབྲེལ་བའི་གི་ཏེ་ད་གལ་ཆེཝ་དང་འདི་ཚུ་ག་ནི་ཡང་མི་ཐོན་ནི་མས་པ་ལགས། ལགས། ཨིན་རུང་ཏེ་ད་ནཱ་ལས་ཕར་ལོ་ངོ་དེ་ལས་ད་50 60 ཏེ་ད་100ལྷག་སོང་བའི་སྒང་ལས་ཨ་ནི་གི་ཤུལ་ལས་དེ་ལས་ཏེ་ད་ཞིབ་དཔྱད་འབད་མི་དང་ད་འདི་དང་འབྲེལ་བའི་གི་ཏེ་ད་ཁོང་རྒྱབ་རྟེན་འཚོལ་མི་འདི་ཚུ་གི་དོན་ལུ་གནམ་མེད་ས་མེད་ཁེ་ཕན་འོང་ཟེར་ཞུ་ནི་ལགས། ད་དཔེ་ཅིག་སྦེ་ཞུ་བ་ཅིན་ད་དེ་ནང་ལུ་དང་ཕུ་གི་ཤ་ཡི་མ་ཡི་ཕུལ་བའི་གི་སྦྱོར་རྟ་ཅིག་འདུག་ལགས། ལགས། ད་འདི་གི་ནང་དོན་བལྟ་བ་ཅིན་ཏེ་ད་ག་ནི་ཏེ་གལ་ཆེཝ་སྦེ་ང་བཅས་ཀྱིས་དེ་སྦེ་མི་མཐོང་ཟེར་ཞུ་ནི་ལགས། སྦྱོར་རྟ་ཅིག་རྐྱངམ་ཅིག་མས་སྨོ་ལགས། ད་འདི་ག་ཅི་སྨོ་ཟེར་བ་ཅིན་ད་ཕུལ་མི་འདི་ཏེ་ད་རུང་དང་ཕུ་གི་ད་ཨིན་ཅི་མིན་ཅི་ད་ཡར་དཔོན་ཁག་ཟེར་ཞུ་དགོཔ་མིན་ནུག། ཏེ་ང་བཅས་ར་གཡུས་ཁ་ལས་ཕར་དེ་ལས་ཏེ་ད་ཕར་ཚུར་དེ་ལས་སྐྱེཝ་ཉཝ་འབད་འབདཝ་གི་ཏེ་སྦྱོར་རྟ་འདི་ཚུ་ནང་ལུ་ཡང་ཏེ་ཨིན་རུང་ར་ཏེ་འདི་ཚུ་གིས་ང་བཅས་ལོག་ཤུལ་ལས་ཀྱི་བར་དུ་ཏེ་འདི་ཚུ་ན་གཞོན་འདི་ཚུ་གི་ད་ཤུལ་ལས་ཀྱི་མ་འོངས་པ་གི་བུ་བརྒྱུད་འདི་ཚུ་གི་སྐབས་ལུ་འདི་ག་ཕ་མེས་ཀྱི་སྐབས་ལུ་འཕྲལ་གྱི་གནས་སྟངས་ག་དེ་སྦེ་འདུག་ག། འཚོ་བའི་གི་གནས་སྟངས་འདི་ཚུ་ག་དེ་སྦེ་འདུག་ག། འདི་ཚུ་ཤེས་ཚུགས་ནི་གི་ཁེ་ཕན་ཡོད་ཟེར་ཞུ་ནི་ལགས། འདི་གཅིག་གིས་མི་དོ་ལགས། ད་འདི་སྦྱོར་རྟ་འབྲི་ཡི་གི་སྣག་རྩི་ལས་འགོ་བཙུགས་ཏེ་གི་སྦེ་འདི་ཤོག་གུ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ད་ཡི་གུ་གི་བཟོ་རྣམ་བཟུམ་ཅིག་ཨིན་པས་ལགས། ད་འདི་ཚུ་གི་ཏེ་ལོག་ཤུལ་ལས་ད་ཞིབ་འཚོལ་འབདཝ་ད་ལུ་ཡི་གུ་གི་འགྱུར་བ་འདི་ཚུ་ག་དེ་སྦེ་བྱུང་ནུག། དུས་རབས་དང་འཁྲིལ་ཏེ་གི་སྦེ་ཏེ་ད་སྣག་རྩི་དང་ཤོག་གུ་ལག་ལེན་འཐབ་སྟངས་འདི་ཚུ་ག་དེ་སྦེ་འགྱུར་བཅོས་བྱུང་ནུག། འདི་ཚུ་ག་ར་ང་བཅས་ཀྱི་ད་རྒྱལ་རབས་ཀྱི་གྲངས་སུ་ཚུད་འོང་ཟེར་ཞུ་ནི་ལགས། ལགས། དེ་འབདཝ་ལས་འདི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ནཱ་ལུ་རྟེན་མཛོད་ནང་ལུ་ཏེ་ད་ཅི་ནཱ་ལས་གསུངས་དོ་བཟུམ་སྦེ་ད་ཡིག་འབྲུ་གི་རིགས་བཀའ་ཤོག་ལས་འགོ་བཙུགས་ཏེ་གི་སྦེ་ཏེ་ད་སྦྱོར་རྟ་ཐོ་ཡིག་ཅིག་ཚུན་ཚོད་ཡོད་ཟེར་ཞུ་ནི་ལགས། ལགས། ད་གསུང་རྟེན་གྱི་རིགས་ཨིན་པ་ཅིན་གསེར་བྲིསམ་དངུལ་བྲིསམ་དེ་ལས་དེ་ལས་འགོ་བཙུགས་ཏེ་གི་སྦེ་ཚལ་བྲིས་དེ་ལས་སྣག་རྩི་ཚུན་ཚོད་ཀྱི་ཏེ་དེ་ཚུ་ང་བཅས་ཀྱིས་མཁོ་སྒྲུབ་འབད་དོ་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ཏེ་དང་ཕུ་གི་ཡིག་ཆ་རྙིངམ་འདི་ཚུ་ཏེ་དེ་སྦེ་བདག་འཛིན་འཐབ་འབདཝ་ད་ལུ་ཡིག་ཆ་རྙིངམ་འདི་ནང་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་འདི་ནང་ལུ་མ་འདྲཝ་ལེ་ཤ་འདུག་སྨོ་ལགས། སྦྱོར་རྟ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་མི་དབང་མངའ་བདག་རིམ་བྱོན་འདི་ཚུ་གིས་གནང་བའི་གི་བཀའ་ཤོག་ཨིན་པས། ད་ཨ་ནི་འབདཝ་ད་འདི་ཚུ་ང་བཅས་ར་མི་སེར་འདི་ཚུ་གི་དོན་ལས་རང་རང་སོ་གི་ཁྱིམ་ནང་ལུ་ཏེ་དང་ཕུ་གི་ཡིག་ཆ་ཅིག་སྦེ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་བཀའ་ཤོག་བཟུམ་ཅིག་འབད་རུང་ཡང་ནང་རྟེན་བཟུམ་ཅིག་ཨིན་པས་ལགས། ད་ཨ་ནི་འདི་ཚུ་མི་སེར་གྱིས་ཏེ་ག་དེ་སྦེ་གནང་བཏུབ་ག་ཟེར་མི་གི་ད་རུང་ཐུགས་བཞེད་ཅིག་གནང་དགོཔ་ཁག་ཆེ་ཟེར། ག་དེམ་ཅིག་སྦེ་ཏེ་འདི་ཚུ་ཏེ་ནཱ་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་སྦེ་རྟེན་མཛོད་ནང་བཞག་ནི་ཟེརཝ་འདྲཝ་ཅིག་འབད་བ་ཅིན་ཏེ་ནཱ་ལུ་ཕུལ་རུང་ཡང་བཏུབ་པས། ཏེ་ག་དེམ་ཅིག་སྦེ་ཏེ་འདི་ཕུལ་མ་བཏུབ་འདྲཝ་ཅིག་འབད་བ་ཅིན་ནཱ་གིས་འཐུས་མ་མ་ཉུང་ཉུང་རེ་ཕུལ་ཏེ་གི་སྦེ་ཉོ་ནི་གི་སྲོལ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས། ད་ཐུགས་བདེན་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་དང་ཏེ་ལ་ལུ་ཅིག་ཏེ་དང་ཕུ་སྔོན་གྱི་རྒྱལ་བ་གོངམ་བླམ་མཁས་པ་འདི་ཚུ་གིས་གནང་གནང་མི་གི་ཕྱག་བྲིས་ཕྱག་དམ་འདི་ཚུ་ལེ་ཤ་ཅིག་ར་ཡོད་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ད་ང་བཅས་གཞུང་གི་གཙུག་སྡེ་ཅིག་འབད་བའི་སྒང་ལས་ཏེ་ང་བཅས་ཀྱིས་གཡུས་བཤལ་འགྱོ་སྟེ་གི་འབད་ས་ཅིག་རུང་ཏེ་དང་ཕུ་གི་ཡིག་ཆ་རྙིངམ་རེ་ཏེ་མེད་ག་ཟེར་ཏེ་ད་དེ་གི་ཏེ་ད་དྲི་དཔྱད་རེ་འབད་འབད་དེ་འབད་ས་ཅིག་རུང་ཏེ་ད་མི་གི་ཐུགས་བཞེད་ལུ་ད་ཨའོ་ད་འདི་ཚུ་ད་ཡོད་ཟེར་སླབ་པ་ཅིན་གཞུང་གིས་འབག་ནི་འདྲས་ཟེར་ད་ཨ་ནི་བཟུམ་མའི་ཐུགས་བཞེད་གནང་མི་འདུག་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་དམིགས་གཏད་ངོ་མ་འདི་ཏེ་ད་ཡིག་ཆ་རྙིངམ་འདི་ཚུ་ག་ར་ང་བཅས་ཀྱིས་དབང་བཙོང་གི་ཐོག་ལས་སྦེ་ནཱ་ལུ་བསྡུ་བཞག་ནི་མེན་པར་ཞིན་ན་ལགས། གཙོ་བོ་ར་ང་བཅས་ར་རྒྱལ་ཁབ་ནང་ལུ་མ་འོངས་ད་ ད་ལྟོ་དང་ཏེ་ད་ལས་ཕར་གྱི་ཏེ་ད་འབྱུང་འགྱུར་གྱི་ང་བཅས་ཀྱི་མ་འོངས་བུ་གཞི་འདི་ཚུ་གི་དོན་ལུ་ག་ར་ལུ་ཕན་ཐོགས་པའི་གི་ཏེ་ཡིད་ཆེས་ཀྱི་ལྟེ་བ་ཅིག་ཏེ་ད་བཟོ་ཚུགས་པ་ཅིན་ཟེར་མི་འདི་དེ་ར་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལ་ལུ་ཅིག་ང་བཅས་ཀྱིས་བདག་འཛིན་མི་ལྕོགས་པས། ཨིན་ནི་འདི་ད་གནམ་མེད་ས་མེད་རྩ་ཆེ་དྲགས་ཨིན། ཨིན་རུང་ད་མིག་གིས་མ་མཐོང་མི་གི་ད་རྐྱེན་ལེ་ཤ་ཅིག་ཡོདཔ་འབདཝ་ད་ལུ་ཏེ་ད་དེ་ཚུ་གིས་ང་བཅས་ཀྱིས་གདོང་ལེན་འབད་མི་ཚུགས་པས་ཟེར་ནཱ་ལུ་སྣང་མེད་ཡོད་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ལུ་ང་བཅས་གནམ་མེད་ས་མེད་རྗེས་སུ་ཡི་རང་དང་བཀའ་དྲིན་དགའ་ཚོར་ཡོད། ཏེ་ཨིན་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ལ་ལུ་ཅིག་ཏེ་ད་རུང་ང་བཅས་ར་གིས་བདག་འཛིན་འབད་བཞག་ནི་ཏེ་དེ་ཚུ་ཏེ་ད་གཞུང་ལས་ཕུལ་མི་ཚུགས་པས་ཟེར་ཏེ་དེ་སྦེ་གསུང་མི་ཡོད་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ད་ཉོ་ནི་གི་ལམ་ལུགས་ཅིག་འདི་ཏེ་ཧེ་མ་ལས་ར་དེ་སྦེ་ཡོད་ཡོད་ཟེར་ཞུ་ནི་ལགས། ཨིན་རུང་ཏེ་ད་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་བསྟུན་འབདཝ་ད་ལུ་ཏེ་ད་བར་ཆད་དྲགས་སྦེ་ང་བཅས་ཀྱིས་ཕུལ་མི་ཚུགས་པས། ཨིན་རུང་ག་དེ་དྲག་དྲག་ང་བཅས་ཀྱི་གོ་བ་འདི་ཏེ་ད་ད་ཅི་ཞུ་དོ་བཟུམ་སྦེ་ར་ཏེ་ད་རང་གིས་ཏེ་ད་བཞག་པ་ད་ལེགས་ཤོམ་སྦེ་བདག་འཛིན་གནང་སྟེ་གིས་སྦེ་ཏེ་ད་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཅིག་གི་ཡིག་ཆ་མས། འབྲུག་རྒྱལ་ཁབ་ཅིག་གི་ནོར་བུ་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་གཡུས་སྒོ་ཁ་ལས་ཕར་ཏེ་བཞག་སྟེ་འབད་ས་ཅིག་རུང་འདྲ། དེ་ལས་རྫོང་གཞིས་ཁ་ལས་ཕར་བཞག་སྟེ་འབད་ས་ཅིག་རུང་འདྲ། འབྲུག་རྒྱལ་ཁབ་ཅིག་གི་ས་གོ་ནང་འབད་ནི་འདི་གིས་ཏེ་ང་བཅས་ཁ་ཐུག་ལས་འདི་ལུ་མི་བཏུབ་དང་མི་བྱ་ཟེར་ག་ནི་ཞུ་ནི་མེད་ཟེར། ཨིན་རུང་ར་ད་ཡིག་ཆ་འདི་ཚུ་ལུ་ཏེ་ད་ང་བཅས་ཀྱི་སྒྲ་ཁག་གཉིས་སྦེ་འདུག་པ་ལགས། དངོས་ཅན་དང་དངོས་མིན་ཟེར། ད་དངོས་ཅན་གྱི་སྒྲ་འདི་བཟུམ་ཅིག་འབད་བ་ཅིན་དེ་ལས་ད་ཨར་སྐྱོན་ཤོར་ནི་གི་ཉེན་ཁ་འདུག། དེ་ལས་ཏེ་འབྱུང་བ་བཞི་གི་རྐྱེན་ལས་བརྟེན་ཏེ་མེ་མཆོད་འདྲཝ་ད་ཨ་ནི་སྦེ་བཞེས་ནི་གི་སྦེ་མེདཔ་འགྱོ་ནི་གི་ཉེན་ཁ་འདུག། དེ་ལས་ད་དངོས་མིན་གྱི་ལྷོད་པའི་སྒང་ལས་གནམ་གཤིས་ཚ་དྲོད་དང་འབུ་སྲིན་གྱི་གནོད་པ་འདི་ཚུ་གུ་ལུ་ཏེ་ང་བཅས་ཀྱིས་འདི་ལུ་གདོང་ལེན་འབད་མི་ཚུགས་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཐབས་ཤེས་ཅིག་བཏོན་སྦེ་སྦེ་ཏེ་འཐུས་མང་མང་ཉུང་ཉུང་རེ་ཕུལ་ཏེ་གིས་སྦེ་ཏེ་དེ་སྦེ་ཡང་ཉོ་ནི་གི་ལམ་ལུགས་ཅིག་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་དང་ཕུ་གི་ཡིག་ཆ་རྙིངམ་ཟེརཝ་ད་ལུ་དེ་ཚུ་ཏེ་ལ་ལུ་ཅིག་གསེར་བྲིསམ་སྨོ་ལགས། ལ་ལུ་ཅིག་དངུལ་བྲིསམ། ཏེ་རི་མོ་འདི་ཚུ་མ་འདྲཝ་མ་འདྲཝ་སྦེ་འདུག་པ་ལགས། ཏེ་ལ་ལུ་ཅིག་དང་ཕུ་གི་ཡིག་ཆ་ཁག་ཆེ་ཏོག་ཏོ་འདི་ཚུ་སྦེ་འབདཝ་ད་ལུ་ག་དེམ་ཅིག་སྦེ་ཏེ་ང་བཅས་ར་གཡུས་ཁ་ལུ་བཞུགས་ཏེ་ཡོད་པའི་གི་མི་སེར་འདི་ཚུ་གིས་རང་གིས་བདག་འཛིན་མི་ལྕོགས་ནི་མས་ཟེར། ཨརཝ་ཤོར་ནི་ཉེན་ཁ་འདུག་ཟེར། མེ་ཁྱེར་ནི་ཤོར་ནི་གི་ཉེན་ཁ་འདུག་ཟེར་འདྲཝ་ཅིག་འབད་བ་ཅིན་ཏེ་ནཱ་ལུ་ཕུལ་ཏེ་གིས་སྦེ་ནཱ་གིས་སྦེ་བདག་འཛིན་འབད་བྱིན་ནི་གི་ཨིན་པས་ལགས། ད་ཨ་ནི་འབདཝ་ད་ཨ་ནི་གསེར་བྲིསམ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཡིག་ཆ་ཁག་ཆེ་ཏོག་ཏོ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རང་གི་ཁྱིམ་ནང་བ་ལྷགཔ་སྦེ་ནཱ་གིས་ག་དེ་སྦེ་བདག་འཛིན་འཐབ་འོང་ཟེར་མི་ཅིག་ལགས། ཡང་ཅིན་ཏེ་ནཱ་གི་ཁ་ཐུག་ལས་ཞབས་ཏོག་མ་འདྲཝ་ཅིག་ར་ཁྱིམ་ནང་བ་ལྷག་པའི་གི་ཏེ་ཞབས་ཏོག་འདི་ཚུ་ཕུལ་དོ་ཡོདཔ་ཨིན་ན། ཏེ་འདི་མེདཔ་འདྲཝ་ཅིག་འབད་བ་ཅིན་ཁྱིམ་ནང་ཞབས་ཏོག་ཅོག་ར་འཐདཔ་སྦེ་ལགས། ཨ་ནི་ཅིག་ག་དེ་སྦེ་ཡོད་ག་ལགས། ལགས་སོ་ལགས། བཀའ་དྲིན་ཆེ། གནམ་མེད་ས་མེད་ཨ་ནི་དྲི་བ་འདི་ཏེ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་གསེར་བྲིསམ་དངུལ་བྲིསམ་དེ་ལས་གཡུ་བྲིསམ་མཚལ་བྲིསམ་ཟེར་ཏེ་ཁག་ལེ་ཤ་འདུག་པ་ལགས། ད་ཨིན་རུང་ཡོངས་གྲགས་ལུ་ང་བཅས་ར་ཏེ་ད་གསེར་བྲིསམ་འདི་རྩ་ཆེ་དྲགས་སྦེ་དེ་ལས་ཏེ་འདི་ལུ་དཀའ་ངལ་མང་ཤོས་ཅིག་འདི་ལུ་ཐོནམ་ཨིན་པས་ལགས། ད་ཨར་སྐྱོན་དང་དེ་ཚུ་འདི་གིས། ད་ཨིན་རུང་ད་ང་བཅས་ནཱ་དཔེ་མཛོད་དང་རྟེན་མཛོད་ནང་ལུ་ད་བདག་འཛིན་གྱི་ནང་ལུ་འདི་ཏེ་ད་གནམ་མེད་ས་མེད་བྱ་ཐབས་བདེ་ཏོག་ཏོ་ཡོད་ཡོད་ཟེར་ཞུ་ནི་ལགས། ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་དང་པ་ང་བཅས་རྟེན་མཛོད་ཀྱི་ཁང་ཁྱིམ་འདི་ར་ཐོག་གཉིས་སྦེ་ཡོད་པ་ལགས། ད་འདི་ར་ཏེ་ད་ང་བཅས་ཀྱིས་མེ་ལས་ཉེན་སྲུང་འབད་ཚུགས་མི་གི་ཏེ་མཐུན་རྐྱེན་བཙུགས་ཏེ་གིས་སྦེ་ཏེ་དང་པ་ཨ་ནི་སྦེ་རྐྱབ་སྟེ་གིས་འདུག་ཟེར་ཞུ་ནི་ལགས། གཉིས་པ་སོངམ་ད་ལུ་འདི་ནང་ལུ་ཏེ་ང་བཅས་ཀྱིས་ཨེར་པི་ལེནཊ་ཟེར་སླབ་མས་ལགས། ད་ང་བཅས་ཀྱི་ཚ་དྲོད་དང་དེ་ལས་རློན་གཤེར་འདི་ཚུ་དེ་ལས་ཏེ་ཚད་དང་རན་ཏོག་ཏོ་སྦེ་བཞག་ནི་གི་དེ་ལས་འཕྲུལ་ཆས་སྦོམ་ཅིག་བཙུགས་ཏེ་གིས་སྦེ་ཡོད་ཡོད་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ཡིག་ཆ་འདི་ཚུ་འདི་ནང་ལུ་ཏེ་ད་མེདཔ་འགྱོ་མི་གི་རྒྱུ་རྐྱེན་ངོ་མ་འདི་ར་གཅིག་འདི་ང་བཅས་ཚ་དྲོད་འདི་ཨིན་པས་ལགས། ད་ཚ་དྲོད་མཐོ་རུང་ཡང་མི་བཏུབ་པས་ལགས། དེ་ལས་གནམ་མེད་ས་མེད་ཚ་རུང་ཡང་མི་བཏུབ་པས། དེ་ལས་གྱང་རུང་ཡང་མི་བཏུབ་པས་ལགས། ཏེ་ཁོ་ར་རན་ཏོག་ཏོ་ཅིག་འདུག་པ་ལགས། ཏེ་འདི་བཟུམ་སྦེ་རློན་གཤེར་འདི་ཨིན་པས་ལགས། ད་ནི་ཧིའུ་མི་ཌི་ཊི་ཟེར་ཞུ་དགོ་པ་ལགས། ད་ཨ་ནི་འདི་ཡང་དྲག་སུ་ར་ཡང་མི་བཏུབ་པས། ཞན་སུ་ར་ཡང་མི་བཏུབ་པས་ལགས། ད་ཨ་ནི་ཁོ་ར་ཚད་ཁར་བཞག་དགོཔ་ཨིན་པས་ལགས། ད་ཨ་ནི་འདི་ཏེ་ང་བཅས་ཀྱིས་ཚད་གུ་བཞག་སྟེ་གིས་སྦེ་དེ་ལས་ཁང་ཁྱིམ་འདི་ནང་ལུ་དེ་སྦེ་ཡོད་ཟེར་ཞུ་ནི། ཏེ་གཉིས་པ་དེ་ལས་ཨ་ནཱ་མ་བཙུགས་པའི་ཧེ་མ་ང་བཅས་ཀྱིས་དུག་རླངས་ཟེར་ད་ནི་ཕུ་མི་གེ་ཤཱན་ཟེར་མི་ཅིག་རྐྱབ་ནི་ཡོད་པས་ལགས། ཡིག་ཆ་འདི་ཚུ་དེ་ལས་ཉམས་བཅོས་འབད་ཉམས་བཅོས་འབད་ཚར་ཞིནམ་ལས་ད་ཨ་ནཱ་དུག་རླངས་རྐྱབ། དེ་ལས་ཙམ་ཅིག་ཕར་བཙུགས་སྦེ་བཞག་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དེ་ལས་ད་ང་བཅས་ར་ཁྱིམ་ནང་ལུ་ལོ་20་མེདཔ་མ་འགྱོ་སྡོད་ཚུགས་མི་འདི་ཚུ་ང་བཅས་ཡར་ལུ་ལོ་100་ཏེ་སྡོད་འོང་ཟེར་ཞུ་ནི་ལགས། ཏེ་ད་མཐུན་རྐྱེན་གྱི་ཁ་ཐུག་ལས་དེ་སྦེ་ཡོད་ལགས། དེ་ལས་གསུམ་པ་སོངམ་ད་ལུ་ཏེ་ང་བཅས་ཡར་ལུ་བདག་འཛིན་འབད་མི་འདི་ཏེ་ད་སོ་སོ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་ང་བཅས་བདག་འཛིན་འབད་མི་འདི་གིས་ཏེ་ད་ཉིན་ལྟར་བཞིན་དུ་བདུན་རིམ་བཞིན་དུ་ཟླ་རིམ་བཞིན་དུ་ཏེ་འདི་ཚུ་ཞིབ་དཔྱད་རྐྱབ་དགོ་ལགས། ཏེ་ང་བཅས་འདི་ནང་ལུ་རྟེན་མཛོད་ཀྱི་ནང་ལུ་ཏེ་ད་ཕྱག་ལཱ་གནང་མི་འདི་ཚུ་གིས་དེ་ལས་ཏེ་ཡིག་ཆ་འདི་ཚུ་ད་དཔེར་ན་གསེར་བྲིསམ་བཟུམ་ཅིག་ཨིན་རུང་གསེར་བྲིསམ་འདི་ཚུ་མེདཔ་མ་འགྱོ་ག་ཁ་ལོག་སྟེ་ཨ་ནི་ཁ་ཕྱེ་སྟེ་གིས་སྦེ་ཨ་ནི་སྦེ་བཏང་ནི་ཡོད་ཡོད་ཟེར། ཏེ་ང་བཅས་ར་གཡུས་ཁ་བཟུམ་ཅིག་འབད་བ་ཅིན་ད་མདོ་མང་བཟུམ་ཅིག་ཨིན་པ་ཅིན་གསེར་བྲིསམ་འདི་ཚུ་མང་ཤོས་ཅིག་ད་མདོ་མང་དང་བརྒྱད་སྟོང་པ་འདི་ཚུ་འོངམ་ཨིན་པས། འདི་ཚུ་ཏེ་ད་ལོ་གཅིག་ནང་ལུ་ཚར་གཅིག་ཞལ་དཀར་ཕྱེ་ཚུགས་པར་ཏེ་ལཱ་ཁག་འདུག་ཟེར་ཞུ་ནི། ལྷག་པར་དུ་སེར་སྦྲེང་འབད་བའི་སྒང་ལས་ཏེ་གནམ་མེད་ས་མེད་ནང་རྟེན་རྩ་ཆེ་དྲགས་ཨིན་ཟེར་ཏེ་མཆོད་བཤམ་གྱི་ཕྱག་འཚལ་གསོལཝ་བཏབ་སྦེ་བཞགཔ་མས། ཏེ་ཨིན་རུང་ནམ་ཅིག་གི་ཚེ་དེ་ལས་ཏེ་སྤུ་ར་བཤུབས་ཏེ་གིས་སྦེ་ཏེ་ད་ཁ་ཕྱེ་བལྟ་བའི་སྒང་ལས་ཏེ་ག་ར་འབུཔ་གིས་མེདཔ་ཐལ་འོང་མས། ཨ་ནི་འབད་ནི་འདི་ང་བཅས་ལུ་མཐུན་རྐྱེན་ཅིག་ཏེ་བདག་འཛིན་འབད་ནི་ནང་ལུ་ཨ་ནི་བཟུམ་ཅིག་ཡོད་ཟེར་ཞུ་ནི། ལགས་སོ་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་དང་ཕུ་གི་ཡིག་ཆ་འདི་ཚུ་བདག་འཛིན་འཐབ་ནི་གི་དོན་ལས་དེང་སང་གི་མཐུན་རྐྱེན་འདི་ཚུ་ཡང་ག་ར་བཙུགས་ཏེ་ཡོད་པའི་གི་ལོ་རྒྱུས་ཨིན་པས་ལགས། ཏེ་འདི་ནང་བཞག་ཚུགསཔ་འདྲཝ་ཅིག་འབད་བ་ཅིན་རང་གི་ཁྱིམ་ནང་ལུ་ལོ་20དེ་ཅིག་ཐོབ་པ་ཅིན་ནཱ་ལས་ཕར་ཏེ་ནཱ་གི་ཏེ་ད་རེས་ནངས་པ་གི་དེང་སང་གི་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ལོ་100སྦེ་བཞག་ཚུགས་པའི་གི་ཏེ་ཞབས་ཏོག་དེ་སྦེ་ཕུལཝ་ཨིན་ཟེར། ད་འདི་དང་གཅིག་ཁར་ལུ་ཅིག་ཨ་ནི་ལགས། ད་ང་བཅས་ར་མི་སེར་འདི་ཚུ་གིས་ཏེ་ཁོང་རའི་གི་ཡིག་ཆ་རྙིངམ་འདི་ཚུ་ནཱ་ལུ་ཕུལ། འབད་དེ་འབད་ས་ཅིག་རུང་ཡིག་ཆ་ངོ་མ་འདི་ཏེ་མིང་ཐོ་ཁོང་རའི་གུ་ར་ལུས་ནི་མས་པ་སྨོ་ལགས། ད་ཨ་ནི་འབདཝ་ད་ག་དེམ་ཅིག་སྦེ་ཡང་ཅིན་ཁོང་ར་གི་ལྷ་ཁང་དགོན་སྡེ་འདི་ཚུ་ནང་ལུ་ལྷ་ཁང་དགོན་སྡེ་འདི་ཚུ་ནང་ལུ་ཏེ་ཁོང་ར་གི་ཁ་ཐུག་ལས་དེ་སྦེ་ར་ཞལ་འདེབས་བཟུམ་ཅིག་སྦེ་ཏེ་ཕུལ་ནི་གི་མནོ་བསམ་ཡོད་དོ། ཏེ་ཡང་ཅིན་སོ་སོ་ལུ་བཙོང་ནི་གི་ཏེ་ཐུགས་བཞེད་ཡོད་དོ། ག་དེམ་ཅིག་སྦེ་ཏེ་ནཱ་ལུ་ཕུལ་ཚར་ཞིནམ་ལས་ཨ་ནི་བཟུམ་ཞལ་འདེབས་རེ་ཕུལ་ནི་སྦེ་ཏེ་ཁོང་ར་གིས་ཐག་བཅད་དཔ་འདྲཝ་ཅིག་འབད་བ་ཅིན་ཨ་ནི་ཁོང་ར་ལུ་རང་དབང་ཅིག་ཡོད་ག་ལགས། ལགས་སོ་ལགས། ད་འདི་མ་ཞུ་བའི་ཧེ་མ་ང་བཅས་ལུ་ཞབས་ཏོག་ཁག་གསུམ་དེ་ཅིག་སྦེ་གདམ་ཁ་སྦེ་ཕུལ་ནི་ཡོད་ལགས། ལགས། དང་པ་དང་པ་འདི་ད་ང་བཅས་ཡིག་ཆ་འདི་ཚུ་ཏེ་ད་ཞབས་ཏོག་ཞལ་འདེབས་སྦེ་ཏེ་ང་བཅས་ཀྱིས་ཞུ་དོ་ལགས། དང་པ་འདི་ཏེ་ད་ཞལ་འདེབས་སྦེ་གནང་ཚུགས་པ་ཅིན་ཏེ་ད་བཀའ་དྲིན་ཆེ་ཟེར། དེ་ལས་གཉིས་པ་འདི་ད་ཞལ་འདེབས་སྦེ་གནང་མི་ཚུགས་ནི་མས་ཟེར་ཏེ་ཐུགས་བཞེད་གནང་པ་ཅིན་ཏེ་ད་ཅི་ད་ལྟོ་ནཱ་གིས་གསུངས་མི་འདི་ཨིན་ལགས། ཏེ་ད་མཚན་ཐོ་འདི་ཁོང་ར་གི་མཚན་ཁ་ལུ་རྐྱབ། དེ་འབདཝ་ད་བདག་འཛིན་འདི་ང་བཅས་ཀྱིས་འབད་ཏེ་ད་ཡར་ལུ་བཞག་གེ་ཟེར། ལགས། ཏེ་ད་དགོས་པ་རྒྱུ་མཚན་སྦོམ་ཡོད་ལགས། ད་ཁེ་ཕན་དང་པ་འདི་ག་ཅི་ཡོད་ཟེར་བ་ཅིན་ཡིག་ཆ་འདི་ཚུ་ང་བཅས་ཡར་ལུ་ལྷོདཔ་ཅིག་ར་ད་ཨོ་ཊོ་གསུམ་གསུམ་དེ་ལས་རེ་རེ་བ་ཅ་ཅོ་ཡོད་པ་ཅིན་ང་བཅས་ཡར་ཉམས་བཅོས་སྡེ་ཚན་གྱི་ཁ་ཐུག་ལས་འདི་ཚུ་མ་བཏུབ་བཏུབ་སྦེ་ཉམས་བཅོས་རྐྱབ་སྦེ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་དེ་ལས་དུག་རླངས་དང་འདི་ཚུ་རྐྱབ་སྟེ་གིས་ཕར་ཁང་མིག་འདི་ནང་ལུ་བཙུགས་བཞག་འོང་ལགས། དེ་ལས་གཉིས་པ་འདི་ད་ཁེ་ཕན་གཉིས་པ་འདི་ག་ཅི་ཡོད་ཟེར་བ་ཅིན་ཏེ་ག་དེམ་ཅིག་སྦེ་ཏེ་ལོག་ཤུལ་ལས་ང་བཅས་ཡར་ལས་ཞུ་སྟེ་གིས་སྦེ་གྱང་ཐོག་རེ་ཤོར་འགྱོ་ཅི་འབད་བ་ཅིན་ང་བཅས་ལུ་གློག་རྡུལ་བཟོ་ནི་ཡོད་ལགས། ཌི་ཇི་ཊའི་ཟེ་ཤཱན་ཟེར། ད་ཨ་ནི་འདི་ང་བཅས་ཌི་ཇི་ཊའིཛ་རྐྱབ་བཞག་པའི་སྒང་ལས་དེ་ལས་ད་ཨ་ནི་ཡིག་ཆ་འདི་ལོག་ཤུལ་ལས་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ལུ་བདག་དབང་འདི་ཧྲིལ་བུ་འདི་ང་བཅས་ལུ་མ་གནང་པས་པ་ཏེ་སྨོ་ལགས། ད་ཨ་ནི་འབད་ནི་འདི་གིས་ཏེ་གལ་སྲིད་ག་དེ་ཅིག་འབད་རུང་ཁོང་ར་བསྣམས་བྱོན་སྦེ་འབད་ཞིནམ་ལས་ཏེ་གྱང་ཐོག་རེ་ཤོར་བ་ཅིན་ཏེ་ང་བཅས་ཨ་ནི་རེ་ཀོཌ་ནང་ལུ་ང་བཅས་ཡར་གྱི་ཐོ་ནང་ལུ་དེ་ལས་ཁོ་ཌི་ཇི་ཊའིཛ་སྦེ་གློག་རྡུལ་ནང་བཟོ། དེ་ལས་འདི་གི་ཤོག་གྲངས་དེ་ལས་ཚད་གཞི་དེ་ལས་ཏེ་འདི་ཚུ་ག་ར་ང་བཅས་ཡར་ལུ་བཟོ་བཞག་འོང་པ་ལགས། ལགས། ཨ་ནི་འབད་ནི་འདི་གིས་འཚོལ་ནི་ནང་ལུ་ཡང་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་ཁེ་ཕན་སྦོམ་སྦེ་ར་ཡོད། ཏེ་ཨིན་རུང་ཡང་ནཱ་གིས་གསུངས་དོ་བཟུམ་སྦེ་ད་ཚར་གཅིག་ཡར་ལུ་ང་བཅས་ཡར་ལུ་ཐོ་བཀོད་དེ་ཡར་ལུ་རྐྱབ་སྟེ་མིང་ཐོ་འདི་ཁོང་ར་ནང་བཞག་སྟེ་སྦེ་ཏེ་ལོག་ཤུལ་ལས་ལོག་བསྣམ་དགོ་པས་ཟེར་བ་ཅིན་ཏེ་འདི་ལུ་ག་དེ་སྦེ་ཡོད་ག་ཟེར་མས་སྨོ་ལགས། ཏེ་ད་རུང་བདག་དབང་འདི་ཁོང་ར་ལུ་ཡོད་ཞིནམ་ལས་ཏེ་ང་བཅས་ལོག་ཕུལ་འོང་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ཏེ་ང་བཅས་ལུ་ཡ་ད་ནི་ད་ཅི་ཞུ་དོ་བཟུམ་སྦེ་གློག་རྡུལ་འདི་བཞག་འོང་ལགས། གློག་རྡུལ་འདི་གྲལ་གཅིག་ཁོང་ར་ལུ་ཡང་ཕུལ། གྲལ་གཅིག་ང་བཅས་ར་ཡང་བཞག་འོང་ཟེར། ད་ཨ་ནི་འབད་ནི་འདི་ང་བཅས་བཞག་དགོ་མི་འདི་ངོ་མ་འདི་ར་ག་དེམ་ཅིག་སྦེ་དེ་ལས་ཨ་ནི་མ་དཔེ་འདི་བྱང་ད་པ་ཅིན་དེ་ལས་འདི་གྱོང་གུད་སྦོམ་འདུག་པ་ལགས། ལགས། ཏེ་རབ་འདི་ད་མ་དཔེ་ཡོདཔ་འདི་ར་ཨིན་པས། ཏེ་ག་དེམ་ཅིག་སྦེ་ཏེ་མ་དཔེ་འདི་མེད་པ་ཅིན་ཏེ་ང་བཅས་ནི་གློག་རྡུལ་གྱི་གྲལ་འདི་ཏེ་ང་བཅས་བཞག་པས་ཟེར། ཨ་ནི་ལོག་སྟེ་པར་བཏབ་དགོ་རུང་དེ་ལས་འདི་གི་རྒྱབ་རྟེན་སྦེ་ལག་ལེན་འཐབ་དགོ་རུང་འདི་གིས་བཏུབ་པས་ཟེར་ཞུ། ལགས། ད་ང་བཅས་ར་ཡིག་ཆ་རྙིངམ་ཟེརཝ་ད་ལུ་ཏེ་དང་ཕུ་གི་ཡིག་ཆ་རྙིངམ་འདི་ཚུ་ཏེ་རང་གི་ཁྱིམ་ནང་འབད་རུང་ཡང་འདྲ་ཏེ་མང་ཤོས་ཅིག་ལྷ་ཁང་དགོན་སྡེ་འདི་ཚུ་ནང་ཕར་འདུག་སྨོ་ལགས། ད་ཨ་ནི་འདི་ཚུ་མང་ཤོས་ཅིག་ཏེ་ང་བཅས་ར་ཆོས་སྲུང་གིས་སྦེ་བདག་འཛིན་འཐབ་ཨིན་ཟེར། ཏེ་ག་དེམ་ཅིག་སྦེ་ཨ་ནི་ཡིག་ཆ་འདི་ཚུ་ཡང་ཅིན་ས་གནས་རེ་སྤོ་དཔ་འདྲཝ་ཏེ་ཡང་ཅིན་གྱང་ཐོག་རེ་ཤོར་འདྲཝ་འབད་བ་ཅིན་རང་གི་གཡུས་སྒོ་ནང་འབད་རུང་ཡང་འདྲ་ལུང་ཕྱོགས་ནང་འབད་དེ་འབད་སོང་ཅི་རུང་ནད་དང་མུ་གེ་ཐོན་འོང་ཟེར། ལོ་ཕྱུགས་རྟག་ཏུ་མི་ལེགས་ཟེར། ང་བཅས་ནང་པ་ཅིག་ཨིན་པའི་གི་ཆ་ལས་སྦེ་ཨ་ནི་བཟུམ་གྱི་དམིགས་གཏད་ཨ་ནི་བཟུམ་གྱི་ལྟ་བ་ཡང་འདུག་པ་ལགས། ད་ཨ་ནི་འབདཝ་ད་ཨ་ནི་གི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་ཡི་ཟེར་མི་སེར་འདི་ཚུ་གིས་མཁྱེན་དགོཔ་ག་དེ་སྦེ་ཡོད་ཟེར་མི་ཅིག་ལགས། ལགས་ཐུགས་བདེན་ལགས། ད་འདི་ནཱ་གིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་ད་ཆོས་དར་ས་གི་ཡུལ་ཅིག་ནང་ལུ་སྐྱེས། ཏེ་ད་ནང་པའི་གི་ཆོས་འདི་ནང་ལས་གསང་སྔགས་ཟབ་མོའི་གི་ཆོས་འདི་ཚུ་ཏེ་ང་བཅས་ར་དུས་རྒྱུན་དུ་ཏེ་ཉམས་ལེན་གནང་བཞུགས་མི་ཅིག་འབདཝ་ད་ལུ་ཏེ་དེ་རེ་བ་རེ་ཨིན་ཟེར་ཞུ་ནི། ཨིན་རུང་ར་ཏེ་ང་བཅས་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་ཨིན། ད་ཨིན་ཅི་མིན་ཅི་ཏེ་ད་ང་བཅས་ནཱ་ལུ་གནང་དགོ་ཟེར་ཞུ་ནི་མེད། ཨིན་རུང་ར་ང་བཅས་ཀྱིས་ཞུ་ནི་འདི་ཏེ་ད་གནང་ཚུགས་པ་ཅིན་ཁེ་ཕན་ཨ་ནི་བཟུམ་ཅིག་ཡོད་ཟེར་ལགས། ད་ད་ལྟོ་གི་ད་དཔེར་ན་ལྷ་ཁང་དགོན་སྡེ་དང་ཏེ་དེ་བཟུམ་མའི་གི་ཐད་ཁར་ལུ་ལྷོདཔ་ད་ཏེ་ང་བཅས་ཀྱི་ཁ་ཐུག་ལས་ད་མ་པ་ར་ཕར་ཚུར་ཏེ་ད་སྤོ་བཤུད་འབད་མ་བཏུབ་མི་གི་རིགས་ཨིན་པ་ཅིན་ཏེ་ང་བཅས་ཀྱིས་ཕར་ལུ་འགྱོ་ཞིནམ་ལས་ད་ནི་གདམ་ཁ་གཉིས་པ་ད་ནི་ལགས་ཌི་ཇི་ཊའི་ཟེ་ཤཱན་འདི་ར་ཨིན་ལགས། ཏེ་ང་བཅས་ཀྱིས་ཕར་འགྱོ་ཞིནམ་ལས་པར་ པར་བཏབ། དེ་ལས་དེ་གི་གློག་རྡུལ་སྦེ་བཟོ། དེ་ལས་ཁོང་ར་སྦྱིན་བདག་ལུ་འདྲ་ཅིག་ཕུལ། ཏེ་འདྲ་ཅིག་ང་བཅས་ཨ་ནི་བདག་འཛིན་འབད་བཞག་པས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ནཱ་ལུ་ཐོ་བཀོད་ནང་ལུ་བཙུགས་འབད་ཞིནམ་ལས་དེ་ལས་འདི་གི་ཁེ་ཕན་ཅིག་ག་ཅི་ཡོད་ཟེར་བ་ཅིན་ཏེ་འདྲ་ཅིག་ནཱ་བཞག་མི་འདི་གིས་ཏེ་ག་དེམ་ཅིག་སྦེ་ཏེ་ཕར་གྱི་ཏེ་འབྱུང་བ་བཞི་གི་རྐྱེན་ལ་སོགས་པ་ཐོན་ཏེ་གིས་སྦེ་ཏེ་ད་མེདཔ་སྦེ་ཡར་སོང་པ་ཅིན་འདི་གིས་ཏེ་ད་ཚབ་མ་སྦེ་ང་བཅས་ནཱ་ལས་ཏེ་ད་ཕུལ་ནི། དེ་ལས་གཅིག་འདི་དེ་ལས་འདི་ཏེ་ད་ནི་འདྲ་འདི་ཕར་ལུ་མེད་འབད་ཞིནམ་ལས་དེ་ལས་སྟབས་བདེཝ་མ་བདེཝ་ཐོན་པ་ཅིན་ཏེ་འདི་གིས་ང་བཅས་ཀྱིས་ཏེ་ཆ་རོགས་སྦེ་ཕུལ་དོ་བ་ཏེ་སྨོ་ལགས། ཏེ་དེ་ལས་ཏེ་ཕར་ལས་ཡང་ཏེ་ང་བཅས་ར་གི་ད་དཔེར་ན་དམངས་ཀྱི་ལྷ་ཁང་བཟུམ་དེ་ལས་ལ་ལུ་ཅིག་ཏེ་གྲྭ་ས་དགོན་སྡེ་གི་ཨིན་པ་ཅིན་ཏེ་ཚུལ་མཐུན་གྱི་གནང་བ་ཅིག་ཞུ་དགོ་ཟེར་ཞུ་ནི་ལགས། ཏེ་ཁོང་ར་ཚུལ་མཐུན་གྱི་གནང་བ་ཞུ། དམངས་ལས་ཉོ་མི་གི་འདི་ཚུ་ཞུ་འབད་ཞིནམ་ལས་དེ་ལས་ཏེ་ད་ང་བཅས་ད་ནཱ་བཞག་གནང་ཟེར་བ་ཅིན་དེ་སྦེ་ཞུ་དོ། དེ་མེན་པ་ཅིན་ཏེ་ང་བཅས་ཀྱིས་ཐབས་ཤེས་ཟེར་རུང་ཨ་ནི་ཌི་ཇི་ཊའིཛ་སྦེ་ཕུལ་དོ་ཟེར་ཞུ་ནི། ལགས། ད་ག་དེམ་ཅིག་སྦེ་ཏེ་ང་བཅས་ར་རང་གི་ཁྱིམ་ནང་ལུ་ཨིན་དེ་སྦེ་ཟེར་ཞུ་རུང་འདྲ་ཡང་ཅིན་ལྷ་ཁང་དགོན་སྡེ་འདི་ཚུ་ནང་ཕར་ཡིག་ཆ་རྙིངམ་འདི་ཚུ་ཏེ་ཆོས་སྲུང་གི་ཅ་ལ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་བཏོན་ཚེ་འབད་དགོཔ་ཐོན་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་མེདཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ཁོང་ར་གིས་གདམ་ཁ་སྦེ་ཕུལ་ནི་དང་ཏེ་ག་དེམ་ཅིག་སྦེ་ཏེ་འདི་ནང་ལུ་ཆོས་སྲུང་གི་གཡུས་སྒོ་ནང་ལུ་འབད་རུང་འདྲ་མི་སྡེ་ནང་ལུ་འབད་རུང་སྟབས་མ་བདེཝ་ཐོན་ནི་མས་ཟེར་བའི་གི་ཐུགས་ལུ་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཏེ་གདམ་ཁ་འདུག་སྨོ་ལགས། ཏེ་རང་ཕུལ་ན་མ་ཕུལ་ན་ལགས། ད་དེ་དང་གཅིག་ཁར་ལུ་ནཱ་གིས་བསྟུན་གྲོས་འབད་དགོ་པའི་གི་གནད་དོན་གཙོ་བོ་ཅིག་འདི་ག་ཅི་ཨིན་པས་ཟེར་བ་ཅིན་ད་ཅི་གོང་ལས་ནཱ་གིས་གསུངས་ཡི་གསུངས་ཏེ་གཙོ་བོ་ར་ང་བཅས་ཀྱི་ལམ་ལུགས་ཟེར་དང་ཕུ་ག་དེ་སྦེ་སྡོད་ཡི་ག་དང་ཕུ་གི་བྱུང་རབས་རྒྱལ་རབས་ལམ་ལུགས་ཟེར་འདི་ཚུ་ཧ་གོ་ནི་གི་དོན་ལས་ཨིན་ཟེར། མ་འོངས་ཞིབ་འཚོལ་འབད་ནི་འབད་མི་འདི་ཚུ་ལུ་ལམ་བྱིན་ནི་གི་དོན་ལས་གོ་སྐབས་བྱིན་ནི་གི་དོན་ལས་ཨིན་ཟེར། ད་ཨ་ནི་འབདཝ་ད་ག་དེམ་ཅིག་སྦེ་ཨ་ནི་བཟུམ་གྱི་ཞིབ་འཚོལ་འབད་མི་གི་ན་གཞོན་ལེ་ཤ་ར་འདུག། འདི་ཚུ་ག་དེམ་ཅིག་སྦེ་ཞིབ་འཚོལ་འབད་བ་ཅིན་འདྲཝ་ཅིག་འབད་བ་ཅིན་ནཱ་གི་ཞབས་ཏོག་དང་མཐུན་རྐྱེན་འདི་ཚུ་ག་དེ་སྦེ་ཕུལ་ནི་གི་འཆར་གཞི་ཅིག་ཡོད། ག་དེ་སྦེ་ཕུལ་དོ་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ། འདི་ཐད་རི་བ་རི་ཨིན་ཟེར་ཞུ་ནི་ལགས། ད་འདི་ཧེ་མ་གི་ལོ་རྒྱུས་ཅིག་དང་འཁྲིལ་ཏེ་གིས་སྦེ་ཞུ་བ་ཅིན་ད་དེ་སྒང་ང་བཅས་དཔེ་མཛོད་འདི་གཞི་བཙུགས་མ་འབད་བའི་གི་ཧེ་མ་ལུ་དེ་ལས་ད་ཨ་ནི་བཟུམ་མའི་རྒྱབ་རྟེན་གྱི་ཡིག་ཆ་ཐོབ་ནི་ཚུ་གནམ་མེད་ས་མེད་ལཱ་ཁག་འདུག་པ་ལགས། དཔེ་མཛོད་འདི་ནམ་གཞི་བཙུགས་འབད་ཡི་གོ་ཟེར་བ་ཅིན་1967ལུ་ཏེ་རྒྱལ་ཡོངས་ཕུན་ཚོགས་ཆོས་སྒྲོན་ཞིང་གཤེགས་རྒྱལ་ཡོངས་ཕུན་ཚོགས་ཆོས་སྒྲོན་གྱིས་སྦེ་ཏེ་བཀྲ་ཤིས་ཆོས་རྫོང་ནང་ལུ་སྦེ་ཏེ་གཞི་བཙུགས་འབད་གནང་གནངམ་ཨིན་མས་ལགས། ཏེ་ད་འབད་དགོ་མི་གི་རྒྱུ་མཚན་ལེ་ཤ་འདུག། ཏེ་ཅིག་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ད་ཨ་ནི་སྐབས་ལུ་གནམ་ལོ་1980གྱ་གྲངས་ནང་ལས་ཕར་ང་བཅས་ར་འབྲུག་གི་རྒྱལ་རབས་དང་ཆོས་འབྱུང་འདི་ཚུ་གསར་རྩོམ་གནང་སྦེ་འབདཝ་ད་དེ་ཚུ་གི་རྒྱབ་རྟེན་འདི་ཚུ་ཏེ་གནམ་མེད་ས་མེད་ཐོབ་ནི་ལཱ་ཁག་ཡོད་པས། ཨ་ནི་སྦེ་དེ་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ད་ཨ་ནི་ང་བཅས་ར་རྒྱལ་ཁབ་ནང་ལུ་རང་དབང་གི་ཏེ་ད་དཔེ་མཛོད་ཅིག་དང་རྟེན་མཛོད་ཅིག་དགོཔ་འདུག་ཟེར་མི་གི་ཏེ་ད་ལམ་ལུགས་ཅིག་ཨ་ནི་ལས་ཐོན་ནུག་པ་ལགས། ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ཡང་ཏེ་ད་ག་དེ་དྲག་དྲག་རྒྱ་སྐྱེད་བཏང་སྟེ་གིས་སྦེ་ཏེ་བསྡུ་གསོག་འབད་དེ་གིས་སྦེ་ཏེ་ད་རྒྱབ་རྟེན་ལངམ་སྦེ་བཟོ་ནི་འདི་ཏེ་ང་བཅས་ཀྱིས་ད་ལྟོ་འགན་ཁུར་འདི་དེ་སྦེ་འབག་སྟེ་ཡོད་ཟེར་ཞུ་ནི་ལགས། ཨིན་རུང་ཏེ་ད་ད་ལས་ཕར་ཞིབ་འཚོལ་གནང་མི་དང་འདི་ཚུ་ལུ་ཡང་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་ཁོང་ལུ་ཡང་ཏེ་ད་ཡིག་ཆ་འདི་ཚུ་ཏེ་ད་རྒྱབ་སྐྱོར་ཕུལ་དོ་ལགས། ཏེ་ད་ཕུལ་ཐངས་ཀྱི་རིམ་པ་ཡང་ཏེ་ད་ལམ་ལུགས་ཅིག་ཡོད་ལགས་ང་བཅས་ལུ། ཁོང་ར་ད་དཔེར་ན་རྒྱབ་རྟེན་ད་ཡིག་ཆ་ག་ཅི་བཟུམ་ཅིག་དགོ་ནི་ཨིན་ན། ཏེ་དེ་ལུ་ཡི་གུ་ཅིག་ཏེ་ཡར་ལུ་ཞུ་ལམ་ལུགས་དང་འཁྲིལ་ཏེ་གིས་སྦེ་ཞུ་ཡིག་ཅིག་བཙུགས། ཏེ་ཞུ་ཡིག་བཙུགས་པའི་ཤུལ་ཏེ་ང་བཅས་ཀྱིས་དེ་ཚུ་ཏེ་བཏོན་ཏེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཨིན་རུང་ཏེ་དེ་འདྲ་པར་བཟོ་ཞིནམ་ལས་ཏེ་འདྲ་པར་ནང་ལུ་བཏོན་ཏེ་ཁོང་ར་ཨ་ནཱ་ལས་སྦེ་འདེམས་སྦེ་ཏེ་ད་ལྟ་ནི་གི་གོ་སྐབས་དེ་ཚུ་དེ་སྦེ་ཕུལ་དོ་ཟེར་ཞུ་ནི། ལགས། ད་ད་ལྟོ་ཚུན་གྱི་ནང་འཁོད་ལུ་ང་བཅས་ར་མི་སེར་དེ་ཚུ་གིས་ཡང་ཅིན་ད་ཨ་ནི་བཟུམ་སྦེ་བསྟུན་གྲོས་འབད་ནི་གི་ས་གོ་ཅིག་འདུག་ཟེར་མི་ཅིག་མ་མཁྱེན་པར་སྡོད་མི་བཞུགས་མི་ལེ་ཤ་ར་འོང་ལགས། ཨིན་རུང་ཏེ་ད་ལྟོ་ཡང་ཅིན་ཏེ་ཁོང་གིས་དེ་ཚུ་གི་སྐོར་ལས་མཁྱེན་འབདཝ་ད་རང་ལུ་ཡོད་པའི་གི་ཡིག་ཆ་རྙིངམ་དེ་ཚུ་ཏེ་ནཱ་ལུ་ཕུལ་ནི་གི་ཐུགས་འདོད་ཡོད་མི་ཐོན་ཐོནམ་འོང་ག་སླབ་མི་ཤེས། ག་དེམ་ཅིག་སྦེ་ཏེ་ནཱ་ཁོང་གི་ཡིག་ཆ་རྙིངམ་དེ་ཚུ་ཏེ་ནཱ་ལུ་ཕུལ་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ནཱ་དང་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོ་ག་ཏེ་འགྱོ་དགོ་ཟེར་མི་ཅིག་ལགས། ལགས་ལགས། ད་འདི་ཐད་རི་བ་རི་ར་ད་བདེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ད་ལྟོ་ང་བཅས་ཀྱི་ཡར་ལས་རིམ་ནང་ལུ་ཡང་གཙོ་བོ་འདི་ར་ད་བསྡུ་གསོག་འབད་ནི་འདི་ར་གཙོ་བོ་སྟོན་དོ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ཉིན་ལྟར་བཞིན་དུ་ད་དུས་རིམ་བཞིན་དུ་ང་བཅས་ཀྱི་རྟེན་མཛོད་ཀྱི་ཡིག་ཆ་འདི་ཚུ་བྱང་དོ་ཟེར་ཞུ་ནི་ལགས། ང་བཅས་ཀྱིས་ས་གོ་འདི་ཚུ་ནང་ལས་ཕར་འགྱོ་སྦེ་སྦེ་ད་ཨ་ནི་བཟུམ་མའི་གི་ཡིག་ཆ་རྙིངམ་འདི་ཚུ་མེད་ག་ཟེར་ཁོང་ལུ་དེ་ལས་ཞུ་སྦེ་འབདཝ་ད་ལུ་ཡ་ན་ཧིང་འདི་སྡོད་ཅི་ཟེར་དེ་ལས་ཏེ་ང་བཅས་ཀྱིས་མེདཔ་བཏང་ད་ཡི་ཟེར། ཏེ་ང་བཅས་ར་གིས་ལྷག་མི་ཤེས་པས། རོགས་ལུ་དྲི་བལྟཝ་ད་འདི་དང་ཕུ་གི་ཏེ་ཁྲལ་ཕུལ་ཕུལ་བའི་གི་ཏེ་དེམ་ཅིག་ཨིན་པས། ཏེ་དེ་དེམ་ཟེར་མི་ཅིག་ད་གོ་མི་ཆོད་པས་ཟེར་ཏེ་མེདཔ་བཏང་ད་ཡི་ཟེར། ལ་ལུ་ཅིག་གིས་ཏེ་དེ་ཕྱེད་ཐམ་ ཏེ་འབད་ཡར་སོ་ནུག། ཏེ་གནམ་མེད་ས་མེད་གོ་མི་ཆོད་པའི་ཁྱིམ་ནང་ཕྱགས་སྙིགས་ར་རོ་མངམ་མས་ཟེར་མེ་བཏང་ད་ཡི་ཟེར་ཨ་ནི་ཚུ་གནམ་མེད་ལེ་ཤ་ཐོནམ་མས་ཟེར། ཏེ་འདི་ཚུ་གནམ་མེད་ས་མེད་རྒྱལ་ཡོངས་ལུ་ར་སེམས་ཕམ་སི་སི་གི་གནས་སྟངས་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་འདི་ར་ཏེ་ང་བཅས་ཀྱིས་ག་དེ་དྲག་དྲག་མི་ལུ་གོ་བ་བརྡ་སྤྲོད་ཅིག་འབད། ཏེ་ད་འདི་རྟེན་མཛོད་ཀྱི་ཡིག་ཆ་ནང་ལུ་ད་ཅི་གོང་ལུ་ཡང་ཞུ་ཡི། ད་རུང་ཡང་བསྐྱར་དུ་ཞུ་བ་ཅིན་ད་ཁག་ཆེཝ་དང་མ་ཆེཝ་ཟེར་མེད་ཟེར་ཞུ་ནི་ལགས། ད་སྤྱིར་བཏང་གི་རོགས་ད་ཅ་ཆས་ཅ་སྙིགས་ཀྱི་གྲངས་སུ་ཨིན་པ་ཅིན་ལོ་100་ཅིག་ཡར་ཆད་ཨིན་པ་ཅིན་ཅ་སྙིགས་ཀྱི་གྲངས་སུ་ཚུད་པས་ཟེར་འདུག་ལགས། ཨིན་རུང་ར་ང་བཅས་ཡིག་ཆ་གི་ཐད་ཁར་ལྷོད་པའི་སྒང་ལས་ད་ཡིག་ཆ་རྙིངམ་གི་རིགས་ཨིན་པ་ཅིན་ཏེ་ནང་དོན་བལྟ་ནི་མེད་ཟེར་ཞུ་ནི་ལགས། ཨིན་རུང་ད་རེས་ནངས་པ་གི་གསརཔ་ཨིན་པ་ཅིན་ཏེ་ང་བཅས་ནང་དོན་བལྟ་སྦེ་ཁག་ཆེཝ་ཡོད་པ་ཅིན་ཏེ་ང་བཅས་ཀྱིས་ཡང་འདི་ཚུ་འབད་བཞག་དོ་ཟེར་ཞུ་ནི་ལགས། ལགས། ད་ཨ་ནི་ད་ག་དེམ་ཅིག་སྦེ་ཏེ་ནཱ་ལུ་ཕུལ་དགོཔ་འདྲཝ་ཅིག་འབད་བ་ཅིན་འབྲེལ་བ་ག་དེ་སྦེ་འཐབ་ཚུགས་ག་ཟེར་མི་ཅིག། ལགས་ལགས། ད་ཨ་ནི་ང་བཅས་ཨ་ལུ་ད་ག་དེམ་ཅིག་སྦེ་ཁོང་ར་ཞལ་འདེབས་གནང་ནི་ཨིན་པ་ཅིན་ཏེ་རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ནང་ལུ་ཏེ་ནམ་ར་བྱོན་རུང་ཡང་ཏེ་ཡར་ལུ་གནང་སྦེ་ཏེ་དེ་མི་ཡོད་ལགས། ཏེ་ཨིན་རུང་ར་ཏེ་ཁོང་ར་གནང་མི་འདི་ལུ་ང་བཅས་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་གྱི་དེམ་ཅིག་ཕུལ་ནི་ཡོད་ལགས། ཡིག་ཆ་ཡི་གུ་ཅིག་ཕུལ་སྦེ་ཏེ་ད་འདི་ཁོང་ར་གིས་ཏེ་ཨིན་རུང་ར་ཡིག་ཆ་གི་ཡར་ཐོ་བཀོད་ནང་ལུ་དེ་ལས་ད་ག་གིས་ཞལ་འདེབས་གནང་ཡི་ག་ཨ་ནི་འདི་ཏེ་ད་བསྐལ་པ་མ་སྟོངས་ཀྱི་བར་དུ་ང་བཅས་ཡར་ལུ་བཞག་འོང་ཟེར་ཞུ་ནི་ལགས། ཤུལ་ལས་ཁོང་ར་བུ་བརྒྱུད་འདི་ཚུ་གིས་འདི་ཁར་ངེའི་ཨ་རྒས་ཀྱིས་ཨ་ནི་བཟུམ་ཅིག་ཕུལ་བལྟ་དགོ་པས་ཟེར་རུང་ང་བཅས་ཁོང་ལུ་དེ་ལས་ཏེ་བལྟ་ནི་གི་གོ་སྐབས་ཕུལ་འོང་ཟེར་ཞུ་ནི་ལགས། ལགས་ལགས། ཏེ་ད་ད་རེས་འཕྲལ་གྱི་ལས་རིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་འོག་ལུ་སྦེ་རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱི་ལས་འགུལ་ཅིག་དེ་སྦེ་གཞི་བཙུགས་འབད་དེ་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་ལས་འགུལ་འདི་གི་གཙོ་བོ་ར་ཏེ་དང་ཕུ་ལུ་ཡོད་པའི་གི་ཡིག་ཆ་རྙིངམ་འདི་ཚུ་བདག་འཛིན་འཐབ་ཞིནམ་ལས་མ་འོངས་ང་བཅས་རའི་རྒྱལ་ཁབ་ནང་ལུ་ཞིབ་འཚོལ་འབད་མི་རེ་ཡོདཔ་འདྲཝ་ཅིག་འབད་བ་ཅིན་དང་ཕུ་གི་གནས་སྟངས་འདི་ཚུ་ག་དེ་སྦེ་སྡོད་ཡི་ག། དང་ཕུ་གི་ལམ་ལུགས་ཚུ་ག་དེ་སྦེ་སྡོད་ཡི་ག། རྒྱལ་རབས་དང་བྱུང་རབས་འདི་ཚུ་ག་དེ་སྦེ་ཨིན་ན་ཨ་ནི་ཡིག་ཆ་འདི་ཚུ་བལྟ་ཞིནམ་ལས་ཏེ་ག་ར་གིས་མཁྱེན་ནི་གི་དོན་ལས་ཏེ་ཁོང་གི་ཁ་ཐུག་ལས་དེ་སྦེ་སྟོན་མཛད་འབད་དེ་འབད་དོ་ཟེར་ཞུ་ནི། ཏེ་སྙན་གསན་མི་དང་གཟིགས་བཞུགས་མི་ག་ར་གིས་འདི་ཚུ་གི་སྐོར་ལས་མཁྱེན་ཏེ་གིས་སྦེ་ག་དེམ་ཅིག་སྦེ་ཡིག་ཆ་རྙིངམ་ཁག་ཆེ་ཏོག་ཏོ་ཏེ་རང་གིས་བདག་འཛིན་འཐབ་མ་ཚུགས་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཡོངས་རྟེན་མཛོད་ལུ་ཕུལ་ཏེ་གིས་སྦེ་བདག་འཛིན་འཐབ་འདྲཝ་ཅིག་འབད་བ་ཅིན་ཁོང་གི་ཁ་ཐུག་ལས་ཏེ་ནཱ་གི་སྐུ་ཚབ་བཟུམ་ཅིག་སྦེ་མ་བཏུབ་བཏུབ་སྦེ་དེང་སང་གི་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དེ་སྦེ་བདག་འཛིན་འབད་དེ་སྦེ་ཕུལཝ་ཨིན་པས། འདི་བདག་འཛིན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་མ་འོངས་ང་བཅས་རའི་རྒྱལ་ཁབ་ཀྱི་ཏེ་ལམ་སྲོལ་ལུ་ཕན་པ་སྦོམ་སྦེ་ར་འདུག་ཟེར་མི་འདི་ག་ར་གིས་མཁྱེན་མཁྱེན་འོང་མནོ་བའི་རེ་བ་ཡོད་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ད་རེས་ལས་རིམ་ནང་ལུ་གྲལ་ཁར་གཏོགས་གནང་མི་རྟེན་མཛོད་འགོ་དཔོན་ཏེ་ཚེ་དབང་བཀྲ་ཤིས་ཁྱོད་ར་གིས་ནཱ་ལུ་བྱོན་ཏེ་གིས་སྦེ་ཏེ་ལས་རིམ་འདི་གི་སྐོར་ལས་མ་བཏུབ་བཏུབ་སྦེ་མི་སེར་ལུ་ཞུ་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད། སྙན་གསན་གནང་མི་དང་གཟིགས་གནང་མི་ག་ར་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། མོང་སྒར་རྫོང་ཁག་ལས་སྐྱེས་ལོ་36་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18་ལས་60་གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་176681་དང་1766950908་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4་པའི་སྤྱི་ཚེས་15་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་100,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱིས་མི་སྡེ་གཞི་བདག་གི་ཞི་བའི་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གིས་གནང་སྦྱིན་ཆུང་བའི་ལས་རིམ་ཐོག་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་གི་དོན་ལུ་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ནང་ལུ་དམིགས་གཏད་བསྐྱེདཔ་མ་ཚད་དམིགས་བསལ་དུ་ཡང་པདྨ་དགའ་ཚལ་རྫོང་ཁག་ནང་ལུ་གཙོ་རིམ་བྱིན་ནི་ཟེར་མས། མ་དངུལ་ནང་ལས་40%་དེ་ཅིག་མི་སྡེ་ནང་ལུ་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གདོང་ལེན་ནང་ལུ་བྱིན་ནི་ཨིན་རུང་ལྷག་ལུས་60%་དེ་གཞན་མི་རྒྱལ་ཁབ་ཀྱི་རྫོང་ཁག་14་ནང་ལུ་བྱིན་ནི་ཟེར་མས། གྲོས་འཆར་ཚུ་ཡང་སྤྱི་ཟླ་4་པའི་སྤྱི་ཚེས་23་གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་ཡང་ཅིན་གློག་འཕྲིན་ཁ་བྱང་tsering.yangtso@undp.org དང་jamyang.selden@undp.org དེ་ལས་ཀླད་ཀོར་2322424དང་ཐད་ཀར་ཨང་33_331གི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013་དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་ལྟ་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། ལྟ་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་3་པའི་གི་སྤྱི་ཚེས་9་ལས་ལས་བྱེདཔ་དང་ལྟ་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་ལྟ་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732། 32 དང་ 17569383 ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་མེ་ཇིག་8་པྲོ་ 5G འགྲུལ་འཕྲིན་གསར་བཏོན་འབད་ཡོད་མི་འདི་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་འདི་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10་དེ་ཅིག་གནས་པའི་ཨོ་ནར་ཝཆ་དང་ཨོ་ནར་ཨོ་རི་ཇི་ནཱལ་ཀེསི་དེ་ལས་ཨོ་ནར་ཨིར་བཌསི་X7e་ཨེཀ་ཊིབ་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB་རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3་པའི་སྤྱི་ཚེས་21་ལས་སྤྱི་ཟླ་4་པའི་སྤྱི་ཚེས་3་ཚུན་རྐྱངམ་གཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཁབ་ནང་དཔེ་ཆ་ལྷབ་ནིའི་གནས་སྟངས་ཡར་དྲག་གཏང་ནིའི་དོན་ལས་ད་རེས་ཐིམ་ཕུག་ལུ་ཏི་ཇི་གེལ་ཟེར་མི་ལས་འགུལ་ཅིག་སྒོ་འབྱེད་འབད་ནུག། འབྲུག་ལུ་མི་སྡེ་བརྡ་བརྒྱུད་ཊིཀ་ཊོཀ་བཟུམ་སྦེ་གཞན་མི་ཡོངས་འབྲེལ་ཚུ་ནང་ནང་དོན་བཟོ་མི་ཚུ་གི་དོན་ལུ་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་དཔེ་ཆ་ལྷབ་ནི་གི་གནས་སྟངས་ཡར་དྲག་གཏང་ནིའི་དོན་ལུ་ད་རེས་ཐིམ་ཕུག་ལུ་ཏི་ཇི་གེལ་ཟེར་མི་ལོ་གསུམ་གྱི་ལས་འགུལ་ཅིག་སྒོ་འབྱེད་འབད་ནུག། ཏེ་ལས་འགུལ་འདི་གིས་སློབ་གྲྭ་ཆེ་བ་ཚུ་ནང་ལས་ཕར་ཨེ་ཨའི་གི་ཤེས་ཡོན་ཚུ་འགོ་བཙུགས་ཏེ་འབྲུག་པའི་ཤེས་རིག་གི་ལམ་ལུགས་འདི་གཞི་བསྒྱུར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལས་འགུལ་འདི་གིས་སློབ་ཕྲུག་50000་དང་སློབ་དཔོན་300་ལྷགཔ་ཅིག་ལུ་ཨེ་ཨའི་གི་ཁག་ཆེ་བའི་རིག་རྩལ་ཚུ་སྟོན་བྱིན་ནིའི་འཆར་གཞི་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་སུའི་ཛར་ལེནཌ་ལུ་ཡོད་པའི་རྒྱལ་སྤྱིའི་གཞུང་མིན་ལས་ཚོགས་ཅིག་གིས་འབད་ཡོདཔ་ད་ལས་འགུལ་འདི་བརྒྱུད་དེ་རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ལེབ་ཊོབ་800་ལྷགཔ་ཅིག་བྱིན་ནི་ཨིན་མས། ཏེ་ལས་འགུལ་སྒོ་འབྱེད་འབད་ས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ལེབ་ཊོབ་260་རྩིས་སྤྲོད་ནུག། ལས་འགུལ་འདི་ཡང་བི་ཏོབ་ཟེར་མི་ལས་སྡེ་གིས་འགོ་ཁྲིད་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་གིས་འཕྲུལ་རིག་གི་ཁྱད་པར་ཚུ་མར་ཕབ་འབད་ནི་གི་དོན་ལས་གྲོང་གསེབ་ཀྱི་སློབ་གྲྭ་150ལྷགཔ་ཅིག་ལུ་གཙོ་རིམ་བཟུང་ནི་ཨིན་མས། AI is developing rapidly. AI གི་འཕྲུལ་རིག་འདི་མགྱོགས་དྲགས་སྦེ་གོང་འཕེལ་འགྱོ་དོ་ཡོདཔ་ལས་མི་ག་ར་ལུ་ཁྱད་པར་སྦོམ་སྦེ་ར་བཟོ་འོང་། དེ་གིས་སྦེ་ན་གཞོན་དང་ཨ་ལུ་ཚུ་གིས་ལོ་ན་ཆུང་ཀུའི་སྒང་ལས་ར་AI གི་རིག་རྩལ་ཚུ་ལྷབ་དགོཔ་ཁག་ཆེ། ཏེ་ལས་འགུལ་འདི་ལས་བརྟེན་མཐའ་ཟུར་གྱི་སློབ་གྲྭ་ཚུ་ལུ་ཡང་ཕན་ཐོགས་པའི་རེ་བ་ཡོད། Have the same chance as all the other children. ད་རུང་ལས་འགུལ་འདི་གིས་AI གི་འཕྲུལ་རིག་འདི་འགན་འཁྲི་ཅན་དང་ཚུལ་མཐུན་སྦེ་ལག་ལེན་འཐབ་ནི་གི་དོན་ལས་ཤེས་ཡོན་འཕྲུལ་རིག་གི་ལམ་སྟོན་དང་འཁྲིལ་ཏེ་སློབ་དཔོན་དང་སློབ་ཕྲུག་ཚུ་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ཆོས་ལྡན་གྱི་ལྷ་གི་སྦོམ་ཅིག་ཆུ་ཚོད་སྒང་རྒེད་འོག་ནང་ལུ་འབྲུག་ཨོ་རྒྱན་བསམ་ཡས་གླིང་བཞེངས་ནི་འདི་ཨིནམ་ད་དེ་གི་ས་བླང་རྟེན་འབྲེལ་འདི་སྤྱི་ཟླ་4པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་ཨོ་རྒྱན་བསམ་ཡས་གླིང་བཞེངས་ནི་གི་ལས་རིམ་གྱི་ཆ་ཤས་ཅིག་སྦེ་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་ད་རིས་ལས་ཉིནམ་10གྱི་རིང་གཞུང་ཆེན་13གྱི་ལྗགས་ལུང་དབུ་བཞུགས་མཛད་གནང་ནུག། བླམ་ནམ་མཁའི་སྙིང་པོ་རིན་པོ་ཆེ་གིས་ད་རིས་ཆུ་ཚོད་སྒང་རྒེད་འོག་ཟླ་བ་ཐང་ལུ་རྟེན་འབྲེལ་ངལ་སེལ་གྱི་བཀའ་དབང་གནང་ས་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་གཞུང་ཆེན་13གྱི་ལྗགས་ལུང་དང་གཅིག་ཁར་རྟེན་འབྲེལ་ངལ་སེལ་གྱི་བཀའ་དབང་གནང་དགོ་མི་དེ་ཡང་རྐྱེན་བར་ཆད་ཚུ་སེལ་ཏེ་ཆོས་ཀྱི་བྱིན་རླབས་འབྱུང་ནི་གི་དོན་ལུ་ཨིན་པས། ད་རུང་ད་རིས་ཀྱི་ཆོས་ཕྱོགས་ལས་རིམ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་དང་འབྲེལ་བའི་ལས་འགུལ་གཙོ་ཅིག་ཨིན་མི་འབྲུག་ཨོ་རྒྱན་བསམ་ཡས་གླིང་འདི་མགྱོགས་པ་ར་བཞེངས་ནི་ཨིན་མི་དང་བསྟུན་འགོ་འདྲེན་འཐབ་ཡོདཔ་ཨིན་པས། ཏེ་འབྲུག་ཨོ་རྒྱན་བསམ་ཡས་གླིང་འདི་དུས་རབས་བརྒྱད་པའི་ནང་རྒྱལཔོ་ཁྲི་སྲོང་ལྡེ་བཙན་གྱིས་བོད་ལུ་རྒྱལ་རབས་ཅན་གྱི་ནང་པའི་དགོན་པ་འགོ་དང་པ་བསམ་ཡས་དགོན་པ་བཞེངས་ཡོད་མི་འདི་དཔེ་བླངས་ཏེ་བཞེངས་ནི་ཨིན་པས། བསམ་ཡས་ལྷ་ཁང་ནང་ལུ་ཡོད་མི་གི་ནང་རྟེན་ཏེ་ང་བཅས་ཀྱིས་ཆ་ཚང་ཅིག་ང་བཅས་ར་ནཱ་ལུ་ཡང་བཞེངས་ནི་ཨིན། ཏེ་ད་ཅི་ཞུ་དོ་བཟུམ་སྦེ་བསམ་ཡས་ལྷ་ཁང་ནང་མེད་མི་འདི་གུ་རུ་ཛམ་བྷ་ལ་གུ་རུ་ཨོ་རྒྱན་ནོར་ལྷ་འབུམ་ཅིག་བཞེངས་གནང་ནི་ཨིན། ཏེ་གུ་རུ་འབུམ་ཅིག་བཞེངས་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་རྟེན་རྩ་ཆེ་དྲགས་ཅིག་དང་རྟེན་བྱིན་རླབས་ཆེ་དྲགས་ཅིག་འགྱོཝ་མ་ཚད་འཛམ་བུ་གླིང་ནང་ལུ་ར་ད་ལྟོ་གུ་རུ་འབུམ་བཞེངས་ཤེས་པའི་གི་ལོ་རྒྱུས་མིན་འདུག་ལགས། ཏེ་ད་ཨ་ནི་པར་བཏབ་བཏབ་སྟེ་ཡང་ཅིན་ཡོད་དོ་སྐུ་འདྲ་སྦེ་འབུམ་བཞེངས་ཤེས་པའི་གི་ལོ་རྒྱུས་མིན་འདུག་པ་ལགས། ད་ཨ་ནི་འདི་ང་བཅས་ར་གི་འབྲུག་གི་རྒྱལ་རབས་དང་ཏེ་ང་བཅས་འབྲུག་གི་ལོ་རྒྱུས་ནང་ལུ་ཏེ་ཁྱད་དུ་འཕགས་པའི་གི་རྟེན་ཅིག་སྦེ་སྡོད་ནི་ཨིན་པས་ཟེར་ཞུ་ནི་ཨིན། ཏེ་འབྲུག་ཨོ་རྒྱན་བསམ་ཡས་གླིང་འདི་ཆུ་ཚོད་སྒང་རྒེད་འོག་ནང་ས་ཆ་ཨེ་ཀར་25ལྷགཔ་ཅིག་ནང་བཞེངས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་ནག་གི་བར་ན་ས་མཚམས་ཀྱི་གནད་དོན་གུ་མཁས་མཆོག་སྡེ་ཚན་གྱི་ཞལ་འཛོམས་ཐེངས་15པ་དེ་རྒྱ་ནག་གི་རྒྱལ་ས་པེ་ཅིང་ལུ་སྦེ་ཚོགས་ནུག། དེ་སྒང་རྒྱལ་ཁབ་གཉིས་ཆ་ར་གིས་ཧེ་མ་གི་ལོ་ཚུ་ནང་གྲུབ་འབྲས་ལེགས་ཤོམ་ཐོན་ཡོདཔ་ཨིནམ་མ་ཚད་གོ་རིམ་གསུམ་གྱི་ལམ་སྟོན་གོང་འཕེལ་གཏང་ནི་གུ་ཡང་གསུང་གྲོས་གནང་ཡོདཔ་ཨིན་མས། ད་རུང་ཁོང་འཐུས་མི་ཚུ་གིས་ཤུལ་མ་གི་ཞལ་འཛོམས་དེ་འབྲུག་ལུ་ཚོགས་ནི་སྦེ་ཞལ་འཆམ་བྱུང་ནུག། དེ་བཟུམ་སྦེ་མཁས་རིག་གི་མཉམ་འབྲེལ་སྡེ་ཚན་གྱིས་ཡང་རྩོད་རྙོག་མེད་པའི་ས་མཚམས་བདའ་སྟེ་བཅད་མཚམས་བཀལ་ནི་གི་གྲོས་བསྡུར་ཚུ་འབད་ཡོདཔ་ཨིན་མས། གཞུང་གི་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ནི་དང་འཁོར་ལམ་གྱི་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་དབང་འདུས་ཕོ་བྲང་དང་དགེ་ལེགས་ཕུག་གི་གཞུང་ལམ་དེ་ད་རེས་ཀྱི་ལོ་ལྔ་འཆར་གཞི་ནང་རྒྱ་སྐྱེད་དང་ལེགས་བཅོས་འབད་ནིའི་འཆར་གཞི་འདུག། ཏེ་ཧེ་མ་གི་བདུན་ཕྲག་ནང་རྩི་རང་ལུ་བར་མཚམས་བསྐྱར་ཞིབ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལས་འགུལ་དེ་གིས་འགྲོ་འགྲུལ་གྱི་དུས་ཡུན་དང་ཟད་འགྲོ་མར་ཕབ་འབད་ཚུགས་ཟེར་ཨིན་མས། ད་རེས་ཐིམ་ཕུག་ལུ་དགེ་ལེགས་ཕུག་ཚུན་ཚོད་སྣུམ་འཁོར་ནང་དུས་ཡུན་ཆུ་ཚོད་7དེ་ཅིག་འགོར་དོ་ཡོདཔ་ད་དེ་ཡང་ལམ་བདའ་སྟེ་འགོར་ཐབས་ལེ་ཤ་ཡོད་མི་དང་རྒྱ་ཆུང་སུ་སྦེ་ཡོད་མི་དེ་ལས་ལམ་གྱི་གནས་སྟངས་ལེགས་ཤོམ་མེད་མི་དེ་གིས་ཨིན་མས། དེ་གིས་སྦེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་གཞུང་ལམ་འདི་རྒྱ་སྐྱེད་འབད་དགོཔ་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། ད་རུང་བློན་པོ་གིས་མ་རྩ་བཙུགས་མི་ཅིག་ཐིམ་ཕུག་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་སྣུམ་འཁོར་ནང་འགྱོ་མི་དང་ལོག་པའི་སྐབས་ལུ་གནམ་གྲུ་ནང་འོང་མི་གི་སྐོར་ལས་གསུངས་ཡི། The whole of it was a long drive and flight. Then that really struck me. ཏེ་ཁོ་གིས་ཨ་ནི་ལོ་གི་འདི་ཚུད་གནམ་མེད་ས་མེད་འདུག་པ་ཏེ། ཏེ་ཁོ་གིས་འདི་རྒྱས་སྤྲོས་བཟུམ་ཅིག་སྦེ་སླབ་དེས་པ། ད་ང་ར་གིས་འདི་དུས་ཚོད་ལས་ར་ཁོ་གིས་སླབ་མི་གི་ལོ་འདི་ཅིག་ག་ཅི་ཧ་གོ་ཡི་ཟེར་བ་ཅིན། ཡང་ང་བཅས་ར་ག་རི་ལམ་འདི་ར་ལེགས་ཤོམ་བཟོ་དགོ་པས། གྷན་ཊ་7འགོར་མི་འདི་ཡང་གྷན་ཊ་5-4རབ་བྱུང་པ་ཅིན། དེ་མེན་ང་བཅས་ར་གནམ་གྲུ་ར་མངམ་སྦེ་ཌོ་མེསི་ཊིཀ་ཕ་ལའིཊ་མངམ་བཙུགས་དགོ་པས། དེ་ད་ལྟོ་ང་བཅས་ལུ་གནམ་མེད་ས་མེད་མ་དངུལ་མེད། འདི་ཚུ་ཡང་ད་ང་བཅས་ར་ས་གནས་གཞུང་གི་འགོ་ཁྲིད་ང་བཅས་ར་ལུ་འགན་ཁུར་ཕོག་ལགས། ཏེ་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་གོ་རིམ་སྦེ་འབད་ནི་ཨིནམ་ད་དེ་ཡང་ལཱ་གོ་རིམ་དང་པའི་ནང་དབང་འདུས་ཕོ་བྲང་ལས་ཝག་ལེ་ཊར་ཟམ་པ་ཚུན་འགོ་འདྲེན་འཐབ་ནི་ཨིན་མས། མི་རྗེ་ལས་ཁྱོད་ལུ་ག་ཅི་ཞུ་དགོ་ཟེར་བ་ཅིན་དབང་འདུས་ལས་རྩི་རང་ཚུན་ཚོད་རྩི་རང་གི་དགེ་ལེགས་ཕུག་ཚུན་ཚོད་ཀྱི་ག་རི་ལམ་འདི་ང་བཅས་རྒྱ་སྐྱེད་བཏང་ལེགས་ཤོམ་སྦེ་བཟོ་དགོ་པས་ཟེར། ད་འདི་ ག་རི་ལམ་གཞན་ཁ་ལས་འབད་རུང་ཏི་རུ་ད་གཞན་མི་གི་རྫོང་ཁག་གི་གོ་མེ་ཁྲལ་ནི་འོང་། དེ་འབདཝ་ད་ལུ་ད་ང་བཅས་ར་གི་GMC་ཟེར་ཞབས་ལུ་ཚར་ཞུ་ནི་ས་ལུ་འདི་ཨིནམ་མེན་ན་ཟེར། དེ་དང་གཅིག་ཁར་ལཱ་གོ་རིམ་དང་པ་འདི་རྩིས་ལོ་2026་དང་2027་ནང་འགོ་བཙུགས་ཚུགས་པའི་རེ་བ་འདུག། ཏེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་གོང་འཕེལ་གྱི་ལཱ་ཚུ་ལས་བརྟེན་སྣུམ་འཁོར་འགྱོ་མི་གྱངས་ཁ་ཡར་སེང་འགྱོ་མི་དང་བསྟུན་གཞུང་ལམ་རྒྱ་སྐྱེད་འབད་མི་དེ་གིས་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཁ་ཐུག་ཁ་ལུ་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་ཕྱགས་སྙིགས་ཀྱི་དཀའ་ངལ་ཡང་མང་སུ་ཐོན་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་ཕྱགས་སྙིགས་འཛིན་སྐྱོང་གི་ཐབས་ལམ་མགྱོགས་སུ་ཅིག་སྦེ་མ་བཏོན་པ་ཅིན་མཐའ་འཁོར་ལུ་གནོད་ནི་གི་ཉེན་ཁ་འདུག་ཟེར་བཤད་ཅི། ཁོ་ཏོ་ཁ་གི་ས་གནས་འདི་ས་ཐང་ནང་སྦེ་སྐྱེ་ལྡན་གནས་སྟངས་དང་ལྡན་སྦེ་ཡོད་པའི་ཁར་གནས་རྩ་ཅན་ཚུ་ཡོད་ནི་དེ་གིས་རྒྱལ་ཁབ་ནང་འཁོད་ལས་ལྟ་སྐོར་འབད་མི་དང་གནས་སྐོརཔ་ལེ་ཤ་འོང་དོ་ཡོདཔ་ཨིན་མས། དེ་ཡང་མི་ལེ་ཤ་སྦེ་འོང་པའི་སྒང་ལས་ས་གནས་ཀྱི་འཁོར་ལམ་དང་མི་ལམ་ཚུ་དག་སྟེ་འགྱིབ་འདམ་དང་འགྱིབ་ཤོག་གི་རིགས་ལེ་ཤ་བཀོ་བཞག་དོ་ཡོདཔ་ལས་དེ་གིས་ཕྱགས་སྙིགས་ཡང་མང་སུ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ཤེལ་ལི་གཡུས་ཚན་ནང་ཡང་ཕྱགས་སྙིགས་ཀྱི་དཀའ་ངལ་འདི་ཅོག་འཐདཔ་སྦེ་ཐོན་ཏེ་འདུག། ཏེ་ས་གནས་ཀྱི་མི་ཚུ་གིས་ཟླཝ་རེ་ཆད་ར་ཕྱགས་སྙིགས་ཚུ་བསྡུ་སྟེ་རུལ་མ་བཏུབ་མི་ཚུ་མེ་བཏང་དོ་ཡོད་རུང་ལྟ་སྐོར་ལུ་འོང་མི་ཚུ་གིས་ལོག་སྟེ་ར་ཕྱགས་སྙིགས་ཚུ་བཀོ་བཞག་དོ་ཡོདཔ་ལས་ཕྱགས་སྙིགས་འཛིན་སྐྱོང་འཐབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ཅིག་བཤལ་འོང་ནི་འདུག་པ། ཏེ་མི་པིག་ནིག་ས་ཡི་ལོ་ག་ཅི་ལོ་ཟེར་ཏེ་བཤལ་འོང་ལྟོ་ཟ་ཨ་ནི་སྦེ་ཟ་སྟེ་གནམ་མེད་ས་མེད་ཕྱགས་སྙིགས་བླུགས་བཞག་མས། ཏེ་བོ་ཊོལ་ལུ་ཤོག་གུ་ཨ་ནི་ཅིབ་སི་ཟ་ཟ་བའི་གི་བེ་རི་འཐུང་འཐུངམ་ཇུ་སི་འཐུང་འཐུང་བའི་གི་ཕྱགས་སྙིགས་འདི་ཏེ་བླུགས་བཞག་མས་ལགས། ང་བཅས་ར་གིས་འདི་མི་བླུགས་པ། ང་བཅས་ར་གིས་བླུགས་མི་འདི་ང་བཅས་ར་ཐུག་ལྟ་ས་སྐྱེལ་ཚུགས་པ་ཏེ་ན། ཅིག་ནཱ་ལུ་དེ་བཟུམ་ཅིག་འབད་བ་ཅིན་ཏེ་ངོ་མ་འདི་ར་ཏེ་ད་ག་ཏེ་ལས་ཨ་ནི་མི་ཤི་གི་ད་ཤི་དེ་བཟུམ་ཅིག་འབད་བ་ལྟོ་བ་ནཱ་ལུ་མས་པ་ལགས། ཁོ་ད་ཧ་ལུ་ད་ཨ་ནི་སྦེ་ད་དེ་ནང་ལུ་ཏེ་ལ་ལུ་གིས་བེ་རི་འབག་འོངམ་སྦེ་ལོ་ལ་ལུ་གིས་ཇུསི་འབག་འོངམ་སྦེ་ལོ་ཟེར་བའི་སྒང་ལས་ཨ་ནི་ལས་ཅིག་འདི་ཕྱགས་སྙིགས་འདི་ད་ཨ་ནི་ལས་ཐོནམ་མས་ལགས། བེ་རི་གི་ཏེ་ཤི་འདི་ཚུ་དེ་ལས་ཨ་ནི་ཟ་ནི་འཐུང་ནི་གི་ཏེ་ཇུསི་གི་བོ་ཊོལ་འདི་ཚུ་ཨ་ནི་ཚུ་མངམ་བཅའ་གནང་མས་ལགས། ད་ལྟོ་འདི་ཏེ་ནཱ་ང་འབྲུག་རྒྱལ་ཁབ་ཀྱི་མི་སེར་ག་ར་འཆམ་ས་ནཱ་ཨིན་སྨོ་ལགས། ཁོ་ཐོག་ཁ་ད་ཤེལ་ལི་ཨིན་པས། ཏེ་ད་ལྷག་པར་དུ་ང་བཅས་ར་རོགས་ཕྱི་གི་མགྱོནམ་ཏེ་ལྟ་བཤལ་ལས་ཕར་ཨ་ཙི་རེ་འོང་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ཕྱགས་སྙིགས་འདི་ད་ལྟོ་ལས་ར་འཛིན་སྐྱོང་འབད་དེ་ཁྱིམ་ཚུ་བཟོ་ཨ་ནི་གི་ལེགས་ཤོམ་སྦེ་ས་གོ་ཅིག་ཨ་ནི་ཨིན་ཟེར་ངོས་འཛིན་ཏན་ཏན་ཅིག་མེད་པ་ཅིན་ཏེ་ནཱ་ལས་འབག་འགྱོ་མི་གིས་ཏེ་ནཱ་ལས་མར་བཀྲ་ཤིས་ལ་རྒྱལ་ཁ་ལས་ནི་མར་ལས་བཞག་པ་ལས་བཀོ་མས་ལགས། ཏེ་བོ་ཊོལ་ཨ་ནི་བོ་ཊོལ་ལུ་ག་ཅི་ག་ཅི་གོང་ཐོབ་མི་ཚུ་འདི་བཙོང་བཏང་ནི་མས་ལགས། ཏེ་ཨ་ནི་གོང་མ་ཐོབ་ཨ་ནི་བཟུམ་འདམ་གྱི་ཨ་ནི་བཟུམ་ཡོད་པ་ཅིན་ཨ་ནི་འདི་ཁོང་གིས་ཏེ་ག་ར་ནང་བཙུགས་པ་ག་གིས་མ་ཤེས་པར་ཁོང་འདི་ཨ་ནི་བཀོ་བཞག་སྦེ་ཨ་ནི་འགྱོཝ་མས་ཟེར་ཞུ་ནི་ཨིན། ཏེ་ད་རེས་དབང་འཛིན་ཚུ་གིས་ས་གནས་ནང་ཕྱགས་སྙིགས་བཀོ་སའི་ས་ཁོངས་ཅིག་བཟོ་ནི་སྦེ་ལཱ་ཚུ་འབད་དོ་ཡོདཔ་ད་མཐུན་རྐྱེན་འདི་ནང་རུལ་བཏུབ་དང་མ་བཏུབ་པའི་ཕྱགས་སྙིགས་བླུགས་ས་སོ་སོ་སྦེ་བཟོ་འོང་ཟེར་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་ཕྱགས་སྙིགས་ཚུ་ལྟ་སྐོར་ལུ་འོང་མི་ཚུ་གིས་བཀོ་དོ་ཡོདཔ་ལས་ཁོང་ཆ་ཁྱབ་ལུ་ཕྱགས་སྙིགས་ཀྱི་འགན་ཁུར་འབག་དགོ་པའི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་ཨིན་མས། མི་ཚུ་གིས་སླབ་དོ་བཟུམ་འབད་བ་ཅིན་ཕྱགས་སྙིགས་འཛིན་སྐྱོང་དང་སྔོན་འགོག་གི་ལམ་ལུགས་ཚུ་ཏེ་ད་ལྟོ་ལས་ར་སྒྲིང་སྒྲིང་སྦེ་ལག་ལེན་མ་འཐབ་འགྱོ་ཅི་འབད་བ་ཅིན་མ་འོངས་པའི་གི་ནང་ལུ་ད་རེས་ས་གོ་འདི་ནང་ལས་ཕར་ག་ནི་བ་མཛེས་ཏོག་ཏོ་ཡོད་པའི་གི་མཐའ་འཁོར་དང་རང་བཞིན་གནས་སྟངས་ཚུ་ལུ་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་ཚུ་འདུག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་ལུ་ཡོངས་འབྲེལ་དང་གློག་བརྙན་བཟུམ་གྱི་ལས་རིམ་བཟོ་མི་ཡར་སེང་འགྱོ་མི་དང་བསྟུན་ཏེ་སྲིད་བྱུས་བརྩམ་མི་ཚུ་གིས་ནང་དོན་བཟོ་མི་དང་དེ་གི་ནང་ལས་མི་སྡེ་དག་གིས་ཊིཀ་ཊོཀ་ནང་ལས་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་གནད་དོན་དེ་འབྲུག་གི་བརྡ་བརྒྱུད་ཞལ་འཛོམས་ནང་ལུ་གྲོས་འཛོམས་ནང་ལུ་ལོ་རྒྱུས་ཐོན་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཡུ་ཊུབ་ནང་ནང་དོན་བཟོ་མི་ཚུ་གིས་སྤྱི་ལོ་2023་ལུ་འོང་འབབ་ཌོ་ལར་38,000,000་དང་སྤྱི་ལོ་2024་ལུ་ཌོ་ལར་འབུམ་གཅིག་ལྷགཔ་ཅིག་དེ་ལས་ན་ཧིང་ཌོ་ལར་འབུམ་གཅིག་དང་སྟོང་ཕྲག་60་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཨིན་རུང་རྒྱལ་གཞུང་དངུལ་ལས་དབང་འཛིན་ནང་ལས་འགོ་དཔོན་ཅིག་གིས་བཤད་མི་ནང་ཡུ་ཊུབ་ནང་ལས་འོང་འབབ་ཚུ་བཟོ་ནི་འདི་ཧ་ལམ་སྟབས་བདེ་ཏོག་ཏོ་ཡོད་རུང་ཊིཀ་ཊོཀ་ནང་ལས་བཟོ་ནི་གི་ཐད་ཁར་གདོང་ལེན་འདུག་ཟེར་ཨིན་མས། དེ་ཡང་ཊིཀ་ཊོཀ་ནང་ལས་འོང་འབབ་བཟོ་ཚུགས་ནི་གི་དོན་ལས་པེ་པཱལ་བཟུམ་གྱི་ཡོངས་འབྲེལ་གྱི་དངུལ་སྤྲོད་ལེན་ལམ་ལུགས་ཚུ་དགོཔ་ལས་ད་རེས་ལམ་ལུགས་འདི་འབྲུག་ལུ་ལག་ལེན་འཐབ་སྲོལ་མེདཔ་ཨིན་མས། དེ་གིས་སྦེ་འགོ་དཔོན་འདི་དང་འཁྲིལཝ་ད་ལམ་ལུགས་འདི་འབྲུག་ལུ་འགོ་བཙུགས་ནི་གི་དོན་ལས་པེ་པཱལ་གྱི་འཛིན་སྐྱོང་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་མ་ཚད་ཞལ་འཛོམས་ཡང་ཚོགས་ཅི་ཟེར་ཨིན་མས། ཨིན་རུང་ཁོང་གིས་ལམ་ལུགས་དང་འཁྲིལཝ་ད་ལོ་གཅིག་ནང་ཌོ་ལར་ས་ཡ་400་སྤྲོད་ལེན་འབད་དགོཔ་སྦེ་ཡོདཔ་ལས་འབྲུག་པའི་དཔལ་འབྱོར་གནས་སྟངས་ལུ་གཞི་བཞག་པ་ཅིན་ལཱ་ཁག་བཏང་ནི་མས་ཟེར་བཤད་ཅི། དེ་གིས་སྦེ་གྲོས་འཛོམས་ནང་གྲལ་ཁར་གཏོགས་མི་ཅིག་གིས་དབང་འཛིན་འདི་ལུ་པེ་པཱལ་གྱི་ལམ་ལུགས་ལུ་རྐྱངམ་ཅིག་མ་བརྟེན་པར་གཞན་མི་ཐབས་ལམ་ཚུ་བསྟེན་དགོ་པའི་ཞུ་བ་འབད་ནུག། ད་རུང་དབང་འཛིན་ཚུ་གིས་ཊིཀ་ཊོཀ་གི་འཛིན་སྐྱོང་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་སྟེ་འབྲུག་པའི་དཔལ་འབྱོར་དང་འབྲེལ་བ་ཡོད་པའི་དངུལ་སྤྲོད་ལེན་གྱི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་འབད་དེ་འདུག། ད་རེས་འབྲུག་ལུ་ཊིཀ་ཊོཀ་ནང་ནང་དོན་བཟོ་མི་ཚུ་གི་འོང་འབབ་ཚུ་ཡང་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་ལས་རྒྱབ་སྐྱོར་ལེན་ནི་ཚུ་བརྩིས་ཏེ་གཞན་མི་ཐབས་ལམ་བརྒྱུད་དེ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཤར་ཕྱོགས་རྫོང་ཁག་གསུམ་གྱི་སོ་ནམ་མཉམ་ལས་ཚོགས་པ་ཚུ་གིས་རེན་ཕོ་རེསཊ་ཨེ་ལ་ཡནསི་ཟེར་མི་གཞོན་མིན་ཚོགས་པ་ལས་ལཱ་འབད་ནི་གི་ངོ་སྦྱོར་ཐོབ་པའི་ཤུལ་མ་ཧ་ཟེ་གི་ཐོན་སྐྱེད་ཚུ་རྒྱལ་སྤྱི་ནང་ཕྱིར་ཚོང་འཐབ་ཚུགས་ནི་མས། ཏེ་ངོ་སྦྱོར་ཐོབ་ནི་གི་ལཱ་ཚུ་དུས་ཅི་མཇུག་བསྡུ་ཚུགས་པའི་རེ་བ་འདུག། ད་རེས་འབད་བ་ཅིན་གངས་རི་ཧ་ཟེ་ལས་སྡེ་གིས་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་གཡང་རྩེ་རྫོང་ཁག་ནང་མཉམ་ལས་ཚོགས་པ་17་ལུ་ཧ་ཟེ་གི་ལཱ་འབད་ཆོག་པའི་ངོ་སྦྱོར་རྐྱངམ་ཅིག་ཐོབ་སྟེ་འདུག། ཨིན་རུང་ཐོན་སྐྱེད་ཚོང་འབྲེལ་འཐབ་ནི་གི་ངོ་སྦྱོར་འདི་དུས་ཅི་སྤྱི་ཟླ་དགུ་པའི་ནང་ཐོབ་པའི་རེ་བ་ཡོདཔ་ད་དེ་གིས་ཐོན་སྐྱེད་བཟོ་སྦྱོར་འབད་ནི་དང་སྒམ་རྐྱབ་ནི་དེ་ལས་སྐྱེལ་འདྲེན་ཚུ་འབད་ཚུགས་ནི་ཨིན་མས། དེ་གིས་སྦེ་དུས་ཅི་སྤྱི་ཟླ་10་པའི་ནང་ཐོན་ཤུགས་ཚུ་བསྡུ་ནི་སྦེ་ཡོད་མི་འདི་ངོ་སྦྱོར་འགོ་དང་པ་སྦེ་འོང་ནི་ཨིན་མས། འདི་དང་གཅིག་ཁར་ན་ཧིང་ཐོན་སྐྱེད་མེ་ཊིག་ཊོན་ཕྱེད་དང་དགུ་ལྷགཔ་ཅིག་བསྡུ་མི་འདི་ངོ་སྦྱོར་ག་ནི་ཡང་མེད་པར་བཙོང་དགོཔ་ཐོན་ནི་ཨིན་མས། We've been lucky that, or fortunate that this year, at the start of this year, དུས་ཅི་ངོ་སྦྱོར་འདི་ཐོབ་ནི་ཨིནམ་ལས་ཧེ་མའི་ལོ་གཉིས་ནང་ཌོ་ལར་ས་ཡ་དྲུག་ལྷགཔ་ཅིག་མ་རྩ་གཞི་བཙུགས་འབད་མི་ལུ་ཕན་སྦོམ་སྦེ་ར་ཐོགས། ཏེ་མ་རྩ་ཚུ་ཡང་ཤུལ་མའི་ལོ་གཉིས་དང་གསུམ་གྱི་དོན་ལུ་ལག་ལེན་འཐབ་ནི་ཨིནམ་ལས་ཐོན་ཤུགས་འདི་ཧ་ལམ་གྱིས་ར་ཡར་སེང་འབད་ཚུགས། Harvest will be significantly improved by that stage. ཏེ་གངས་རི་ཧ་ཟེ་ལས་སྡེ་གིས་ན་ཧིང་ལས་ཧ་ཟེ་གི་རྡོག་མ་ཚུ་སྟོབས་ཅིག་ར་བཙོང་ནི་འགོ་བཙུགས་ནུག། ཨིན་རུང་ངོ་སྦྱོར་འདི་ཐོབ་པའི་ཤུལ་མ་ཐོན་སྐྱེད་ཚུ་བཟོ་སྦྱོར་འབད་དེ་སྒམ་ཚུ་རྐྱབ་ཞིནམ་ལས་ཁྲོམ་ཕྲང་ས་ཟ་ཆོག་ཆོག་སྦེ་བཙོང་ནི་ཨིན་མས། ཏེ་ཐོན་སྐྱེད་བཟོ་སྦྱོར་འབད་ནི་གི་དོན་ལས་དགོས་མཁོའི་འཕྲུལ་ཆས་ཚུ་མོང་སྒར་རྫོང་ཁག་ས་གནས་ལྗང་གདོང་ལུ་གཞི་བཙུགས་འབད་དེ་འདུག། The international market for hazelnuts has been extremely strong in this last year due to ན་ཧིང་ཊར་ཀི་ལུ་གནམ་གཤིས་ཀྱི་སྟབས་མ་བདེཝ་ལས་བརྟེན་ཧ་ཟེ་གི་ཐོན་ཤུགས་འདི་མར་ཕབ་སོང་བའི་ཤུལ་མ་ཚོང་ལམ་ལེགས་ཤོམ་སྡོད་ཅི། ཏེ་ཊར་ཀི་འདི་ཧ་ཟེ་གི་ཐོན་སྐྱེད་བཏོན་སའི་རྒྱལ་ཁབ་གཙོ་བོ་ཅིག་ཨིན། ངོ་སྦྱོར་ཐོབ་མི་དང་བསྟུན་ཚོང་ལམ་ལེགས་ཤོམ་སྦེ་ཐོབ་པའི་རེ་བ་ཡོད། དེ་ཡང་ཐོན་སྐྱེད་ཚུ་གཞན་མི་རྒྱལ་ཁབ་ཚུ་ནང་ལས་ཐོན་རུང་ང་བཅས་ཀྱི་ཐོན་སྐྱེད་ཚུ་མཁོ་འདོད་བསྐྱེད་ཚུགསཔ་སྦེ་བཟོ་ནི་ཨིན། The product that is in demand even when the other supplies come back on stream in full volume. གངས་རི་ཧ་ཟེ་ལས་སྡེ་གིས་ཧ་ཟེ་གི་རྡོག་མ་ཚུ་སྤྱི་ལོ་2023་ལུ་ཨོསྟྲེ་ལི་ཡ་དང་དེ་གི་ཤུལ་ལས་ཐའི་ལེནཌ་དང་USA་དེ་ལས་སིང་ག་པོར་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་འགོ་བཙུགས་ནུག། དེ་བཟུམ་སྦེ་རྒྱ་གར་དང་ཧོང་ཀོང་དེ་ལས་ཇ་པཱན་རྒྱལ་ཁབ་ཚུ་ནང་ཡང་ཕྱིར་ཚོང་འཐབ་ནི་གི་འཆར་གཞི་ཡོདཔ་ཨིན་མས། ཏེ་ངོ་སྦྱོར་ལམ་ལུགས་འདི་འགོ་དང་པ་ར་རྫོང་ཁག་གསུམ་ནང་འགོ་བཙུགས་པའི་ཤུལ་མ་གཞན་མི་རྫོང་ཁག་ཚུ་ནང་ཡང་གཞི་བཙུགས་འབད་ནི་གི་ལཱ་འགོ་འདུག། ད་རེས་མགར་ས་དང་གསར་སྤང་རྫོང་ཁག་གཉིས་མ་གཏོགས་གཞན་མི་རྫོང་ཁག་18་ནང་སོ་ནམ་པ་9000་ལྷགཔ་ཅིག་གིས་ཧ་ཟེ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་དུས་ཅི་ལས་སྡེ་འདི་གིས་ཧ་ཟེ་མེ་ཊིག་ཊོན་28་ལྷགཔ་ཅིག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་ནང་རྒྱལ་སྤྱི་ནང་ལས་མི་19་འབད་མི་རྐང་འཁོར་འཁོར་ལོ་ཅིམ་བཏང་མི་སྡེ་ཚན་ཅིག་འབྲུག་ལུ་ལྟ་སྐོར་ལུ་ལྷོད་ཡོདཔ་ཨིན་མས། ཏེ་རྒྱལ་ཁབ་དྲུག་ནང་ལས་རྐང་འཁོར་བཏང་མི་ཚུ་གི་གྲས་ཁར་འཛམ་གླིང་ནང་ཡོངས་གྲགས་ཐོན་ཡོད་མི་ཚུ་ཡང་ཡོདཔ་ཨིན་མས། རྐང་འཁོར་བཏང་མི་ཚུ་གི་གྲས་ལས་གཅིག་དྲུང་འཚོ་ཀེན་ལུའི་ཨིནམ་ད་ཁོ་གིས་དུས་ཡུན་ཆུ་ཚོད་24་ནང་རྐང་འཁོར་འཁོར་ལོ་ཅིམ་བཏང་སྟེ་ལམ་ཐག་རིང་ཤོས་འགྲོ་འགྲུལ་འབད་ཡོདཔ་སྦེ་འཛམ་གླིང་མིང་གཏམ་གྱི་ཐོ་བཀོད་ནང་ཚུད་ཡོདཔ་ཨིན་མས། དེ་ཡང་ཁོ་གིས་ནིའུ་ཛི་ལེནཌ་ལུ་ལམ་ཀི་ལོ་མི་ཊར་455་འགྲོ་འགྲུལ་འབད་ཡོདཔ་ཨིན་མས། ཏེ་ད་རེས་ཁོ་གིས་སྤ་རོ་ལས་བུམ་ཐང་ཁ་ཐུག་ལམ་ཀི་ལོ་མི་ཊར་300་ལྷགཔ་ཅིག་སྒང་དང་ལུང་ཚུ་བརྒལ་ཏེ་རྐང་འཁོར་བཏང་འགྱོ་ནི་གི་གོ་སྐབས་ཐོབ་སྟེ་བསམ་པ་རྫོགས་ཡི་ཟེར་བཤད་ཅི། I've always wanted to come to Bhutan 'cause ལོ་20་དེ་ཅིག་གི་ཧེ་མ་ངེའི་ཆ་རོགས་དག་པ་ཅིག་རྐང་འཁོར་འཁོར་ལོ་ཅིམ་བཏང་སྟེ་འབྲུག་ལུ་ལྷོད་དེ་ཡོདཔ་ལས་ང་ཡང་ཧེ་མ་ལས་ར་འབྲུག་ལུ་འོང་དགོ་མནོ་དོ་ཡི། I thought, yeah, that's a pretty amazing place to go and visit and ཏེ་འབྲུག་ལུ་འཁོར་ལམ་ཚུ་སྒང་དང་རི་ཚུ་གུ་ལས་ཕར་ཡོདཔ་ལས་རྐང་འཁོར་འཁོར་ལོ་ཅིམ་ཕར་བཞག་སྤྱིར་བཏང་གི་རྐང་འཁོར་བཏང་མི་ཚུ་ལུ་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ཀེན་གྱིས་སླབ་མི་ནང་འབྲུག་པའི་ས་ཁར་རྐང་འཁོར་བཏང་ནི་འདི་སྤྲོ་བ་འདུག་ཟེར་བཤད་ཅི། I just have fun. ང་འབྲུག་ལུ་འབྲུག་པའི་ལམ་སྲོལ་དང་ས་གནས་མཛེས་ཏོག་ཏོ་ཚུ་བལྟ་ནི་དེ་ལས་རྐང་འཁོར་བཏང་ནི་གི་དོན་ལུ་འོང་ཡི། And the riding. འདི་དང་གཅིག་ཁར་སྡེ་ཚན་ནང་རྐང་འཁོར་བཏང་མི་ཅིག་ཀེ་ན་ཌ་ལས་སྐྱེས་ལོ་60་ལང་མི་བྷུ་རུསི་ཌོ་སན་ཨིནམ་ད་ཁོ་གིས་ལོ་18་ལས་རྐང་འཁོར་འཁོར་ལོ་ཅནམ་བཏང་ནི་འགོ་བཙུགས་ནུག། ད་རུང་ཁོ་གིས་སྤྱི་ལོ་2008་ལུ་ཀེ་ན་ཌ་ལུ་སྦེ་ཀི་ལོ་མི་ཊར་800་གི་རྐང་འཁོར་འགྲན་བསྡུར་ནང་ཡང་གྲལ་ཁར་གཏོགས་ཡོདཔ་སྦེ་བཤད་ཅི། I don't fall very often, but རྐང་འཁོར་བཏང་མི་མི་མང་ཤོས་ཅིག་རྐང་འཁོར་གུ་ལས་འབུད་ནི་མེད་རུང་ང་ཁ་ཙ་ཚར་གཅིག་དང་ད་རེས་ཚར་གཅིག་འབུད་སོང་ཡི། དེ་ལས་དཀའ་ངལ་ཅིག་འདི་ཁ་མར་འབབ་པའི་སྐབས་ཐོན་དོ་ཡོདཔ་ད་དེ་ཡང་མི་ཚུ་གིས་ཁ་མར་འབབ་པའི་སྐབས་པེ་ཌལ་རྐྱབ་ནི་མེད་རུང་ང་རྐང་འཁོར་གུ་ཆགཔ་སྦེ་སྡོད་ནི་གི་དོན་ལུ་པེ་ཌལ་འདི་རྐྱབ་དགོ། ཏེ་འཕྲལ་འཕྲལ་ཁ་མར་འབབ་མི་འདི་བ་ཡར་འཛེག་ནི་འདི་ལཱ་ཁག་བཏངམ་མས། Easily. And I have to keep on pedaling. ཏེ་འབྲུག་པའི་ལྟ་བཤལ་ལམ་སྟོན་པ་ཚུ་གིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནུག། ང་བཅས་ནཱ་གའིཌ་གསུམ་གྱི་གྲལ་ཁ་ལས་ད་ལྟོ་ང་བཅས་ལྷབ་པའི་ག་ར་ཨིན་ལགས་ནི། ཡུ་ནི་སའི་ཀལ་ཡང་ད་ལྟོ་ལྷབ་པའི་ག་ར་ཨིན་ལགས། ཧེ་མ་མཐོང་ཡང་མ་མཐོང་ནི་འདི་མཐོང་ཡི་ཊི་ཝི་ནང་ལས་ཕར། དེ་འབདཝ་ད་ཨ་ནི་བཟུམ་སྦེ་འདི་བཏང་ཚུགསཔ་འོང་ཟེར་ཏེ་མནོ་ཡང་མ་མནོ། ཏེ་རྐང་འཁོར་བཏང་འགྱོ་མི་སྡེ་ཚན་འདི་གཟའ་མིག་དམར་གྱི་ཚེ་བུམ་ཐང་ལུ་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གཙོ་དོན་ཚུ་ལོག་སྟེ་ར་ཞུ་གེ། རྒྱལ་ཁབ་ནང་དཔེ་ཆ་ལྷབ་ནིའི་གནས་སྟངས་ཡར་དྲག་གཏང་ནིའི་དོན་ལུ་ད་རེས་ཐིམ་ཕུག་ལུ་ཌི་ཇི་གལ་ཟེར་མི་ལས་འགུལ་ཅིག་སྒོ་འབྱེད་འབད་ནུག། འབྲུག་ལུ་མི་སྡེ་བརྡ་བརྒྱུད་ཊིཀ་ཊོཀ་བཟུམ་སྦེ་གཞན་མི་ཡོངས་འབྲེལ་ཚུ་ནང་ནང་དོན་བཟོ་མི་ཚུ་གི་དོན་ལུ་འོང་འབབ་བཟོ་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་15་ལྷག་པའི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་དཀོན་གཉེར་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་དུད་གཉེར་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ལཱ་འགོ་བཙུགས་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་16་གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དགའ་སྟོན་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དུད་གཉེར་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། མོང་སྒར་རྫོང་ཁག་ལས་སྐྱེས་ལོ་36་ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་སྐྱེས་ལོ་18་ལས་60་གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17681་དང་176669508་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་110,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱིས་མི་སྡེ་གཞི་བདག་གི་ཞི་བའི་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གིས་གནང་སྦྱིན་ཆུང་བའི་ལས་རིམ་ཐོག་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་གི་དོན་ལུ་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ནང་ལུ་དམིགས་གཏད་བསྐྱེདཔ་མ་ཚད་དམིགས་བསལ་དུ་ཡང་པདྨ་དགའ་ཚལ་རྫོང་ཁག་ནང་ལུ་གཙོ་རིམ་བྱིན་ནི་ཟེར་མས། མ་དངུལ་ནང་ལས་བརྒྱ་ཆ་40 དེ་ཅིག་མི་སྡེ་ནང་ལུ་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གདོང་ལེན་ནང་ལུ་བྱིན་ནི་ཨིན་རུང་ལྷག་ལུས་བརྒྱ་ཆ་60 དེ་གཞན་མི་རྒྱལ་ཁབ་ཀྱི་རྫོང་ཁག་14 ནང་ལུ་བྱིན་ནི་ཟེར་མས། གྲོས་འཆར་ཚུ་ཡང་སྤྱི་ཟླ་4 པའི་སྤྱི་ཚེས་23 གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་ཡང་ཅིན་གློག་འཕྲིན་ཁ་བྱང་ཚེ་རིང.དབྱངས་མཚོ@undp.org དང་འཇམ་དབྱངས.selden@undp.org དེ་ལས་ཀླད་ཀོར་2322424 དང་ཐད་ཀར་ཨང་3300331 གི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013 དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་གི་སྐོར་ལས་ལྟ་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། ལྟ་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་3 པའི་གི་སྤྱི་ཚེས་9 ལས་ལས་བྱེདཔ་དང་ལྟ་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་ལྟ་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732 དང་17569383 ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་མེ་ཇིཀ་8་པྲོ 5G འགྲུལ་འཕྲིན་གསར་བཏོན་འབད་ཡོད་མི་དེ་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་དེ་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10 དེ་ཅིག་གནས་པའི་ཨོ་ནར་ཝཆ་དང་ཨོ་ནར་ཨོ་རི་ཇི་ནཱལ་ཀེསི་དེ་ལས་ཨོ་ནར་ཨིར་བཌསི་X7e ཨེཀ་ཊིབ་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3 པའི་སྤྱི་ཚེས་21 ལས་སྤྱི་ཟླ་4 པའི་སྤྱི་ཚེས་3 ཚུན་རྐྱངམ་གཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13 འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13 འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭའི་ནང་དད་ལྡན་གྱི་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ནང་འབྱུང་བ་བཞིའི་རྐྱེན་ངན་དམག་འཁྲུག་ནད་ཡམས་ཚུ་ཞི་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་ཐུགས་འདུན་ཡིད་བཞིན་དུ་འགྲུབ་ནི་དང་མི་དབང་མངའ་བདག་ཡབ་མེས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་འབངས་རྣམས་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་ དུར་སྨྲིག་དགེ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་21ལས་29་སྤྱི་ཟླ་བཞི་པའི་སྤྱི་ཚེས་8ལས་16ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་150ལྷག་ཙམ་གྱིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་སྣོད་རེ་ཕྱེ་སྟེ་སྐུ་ལུས་ནང་བཙུགས་ཏེ་ཐུགས་སྨོན་རེ་གནང་བར་བྱོན་ཚུགས་པ་ཅིན་དུས་ཅི་གནམ་ལོ་མེ་ཕོ་རྟ་ལོའི་ལོ་སྐག་ཟླ་སྐག་ཞག་སྐག་ཚུ་གི་ཉེས་པ་སེལ་བའི་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ཐང་རླུང་རྟ་རྒུད་མི་ཚུ་ཡང་སྐུ་རིམ་འདི་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་17422305གི་ནང་ལུ་འབྲེལ་བ་མཛད་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལོ་ངོ་དགུ་གི་རིང་ལུ་ལས་རིམ་འདི་རྒྱུན་མ་ཆད་པར་མཐར་འཁྱོལ་ཅན་སྦེ་འགོ་འདྲེན་འཐབ་ཚུགས་མི་འདི་འབྲུག་མི་བསོད་ནམས་ཅན་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་སའི་དུས་ཚོད་འདི་རན་ཆིཝ་ལས་འབྲུག་གི་ཀ་ལཱ་པིང་ཀ་ཐེངས་10པའི་གི་འཁྲབ་སྟོན་གྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ལགས། སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ལགས། གཞུང་སྒྲ་དང་བོད་སྒྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་དེ་གིས་ཁྱེད་དཔལ་ལྡན་འབྲུག་པའི་བུ་གཞི་ཆ་ཁྱབ་ཀྱིས་རྒྱལ་གཅེས་ཤ་ཞེན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་ཚེ་གི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་མཐོང་གི་ཐོག་ལས་དབྱིན་ཟླ་བཞི་པའི་ནང་ལུ་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཕྲན་ཅིག་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསལ་བསྒྲགས་འདི་འབད་བ་ཅིན་སྣུམ་འཁོར་ཡིད་ངེས་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་དངུལ་རྐྱང་གི་གསོལ་རས་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.btགི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutan Lottery, changing people's lives. ལགས་སོ། ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་ནང་ལུ་ལྷོད་དེ་ཡོད་པས་ཟེར་ཞུ་ནི་ལགས། ཏེ་ད་རིས་ནཱ་ལས་རིམ་ནང་ལུ་གཙོ་བོ་ར་ཏེ་ཕུན་ཚོགས་དཔལ་རི་གི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་འདི་ནང་ལུ་ཏེ་ང་བཅས་ར་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། སྤྱིར་བཏང་རྒེད་འོག་ནང་ལུ་ཏེ་གནས་སྟངས་ག་དེ་སྦེ་ཡོདཔ་ཨིན་ན་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ནཱ་ཕུན་ཚོགས་དཔལ་རི་རྒེད་འོག་གི་རྒཔོ་ཏེ་རོ་བཱརཊ་ལེབ་ཅ་ཡོད་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཕུན་ཚོགས་དཔལ་རི་རྒེད་འོག་ཟེརཝ་ད་ལུ་ད་ཡོངས་གྲགས་ལུ་ག་ར་གིས་སྒོམ་ཕྲུག་ཟེར་ར་ཏེ་སླབ་ཨིན་མས་ཟེར། ཏེ་སྒོམ་ཕྲུག་ཟེར་སླབ་ད་ལུ་ག་ར་གིས་མི་ང་བཅས་ར་ག་ར་གིས་ཧ་གོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་དང་པ་ར་དྲི་བ་འདི་ད་སྒོམ་ཕྲུག་གི་ཁྲོམ་གྱི་སྐོར་ལས་ཅིག་ཞུ་དགོ་པས་ཟེར། ད་སྒོམ་ཕྲུག་གི་ད་ཁྲོམ་ཆགས་ས་གི་ས་གོ་འདི་ད་ང་བཅས་ར་ད་རྒེད་འོག་གི་ད་སྦོ་ལོགས་ཁར་ཉེ་འདབས་ལུ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ཁྲོམ་འདི་ད་ལྟོ་ཚུན་ཚོད་ད་དེ་སྦེ་ར་ང་བཅས་ཀྱིས་ནམ་འོང་རུང་ཏེ་དེ་སྦེ་ར་མཐོངམ་མས་ཟེར། རྒྱ་སྐྱེད་འབད་ས་ཡང་མི་མཐོང་པས་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཁྲོམ་གྱི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན། ད་དེ་ནང་ལུ་ཁྲོམ་འདི་ནང་ལུ་ཁོང་ཁྱིམ་འདི་ཚུ་རྐྱབ་ནི་ཟེར་རུང་ཁྱིམ་རྐྱབ་ནི་གི་ད་ལྟོ་གནང་བ་ཡང་མེད་ཟེར། འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ཟེར་ལགས། མ་པ་སྒོམ་ཕྲུག་ཊའུན་ཟེར་ཨོལ་མོསཊ་ད་ལྟོ་ཚུན་ཚོད་འབད་བ་ཅིན་25 years ཅིག་འདི་ཡར་སོ་ཡི་ཟེར་ཞུ་ནི། ད་ལྟོ་མི་སེར་འདི་ཚུ་ལུ་ཁྱིམ་རྐྱབ་མ་སྟེར་བར་ཁོང་ཚུ་ལཱ་ཁག་བཏང་དོ་ཟེར་ཞུ་ནི། ཏེ་མི་གཞན་ནཱ་པེ་ཤ་ལས་ཕར་ལཱ་འབད་མི་ཚུ་གཞན་ཧ་ལམ་ཡོད་ལགས། མི་འདི་ཚུ་ས་ཉོ་སྦེ་ནཱ་བཞག་བཞགཔ་ལགས། ཨཕ་ཊར་རི་ཊ་ཡར་མེནཊ་འདི་ཁོང་ཚུ་ཁྱིམ་ཅིག་རྐྱབ་སྟེར་ནི་ཟེར། དེ་འབདཝ་ད་ད་ལྟོ་ཁྱིམ་རྐྱབ་མ་སྟེར་བར་ཧ་ལམ་ལུས། ཏེ་ཁྱིམ་རྐྱབ་མ་ཚུགས་པར་ཏེ་ཁོང་ཚུ་གིས་ད་ལྟོ་རི་ཊ་ཡར་མེནཊ་སྦེ་བེ་ནི་ཕིཊ་ཐོབ་མི་ག་ར་ནི་ཏི་རུ་འདི་ཚུ་ཡང་ཕར་རེནཊ་སྦེ་ཡར་འགྱོ་སྟེ་སྦེ་ལོ་རྒྱུས་ཡང་ཡོད་ལགས། སོ་ད་ལྟོ་ང་བཅས་རྒེད་འོག་གི་ཧོངས་ལས་ཡང་ཧ་ལམ་ཀོ་རེསི་པོནཌ་འབད་ཟེར་ཞུ་ནི། རྫོང་ཁག་ལུ་འབད་དེ་འབདཝ་ད་རྫོང་ཁག་རྐྱངམ་ཅིག་མེན་པར་ང་བཅས་ཁྲིད་ཁྲིད་སྐབས་ཇི་ཊི་ལས་འགོ་བཙུགས་ཏེ་གིས་སྦེ་རྫོང་ཁག་ཚོགས་སྡེ་ཚུན་ཚོད་ང་བཅས་ཧོངས་ལས་ཊའི་འབད་ཟེར་ཞུ་ནི། ཨིན་དེ་འབད་ཟེར་ཞུ་རུང་ད་ལྟོ་ཚུན་ཚོད་དེ་བཟུམ་ཨེག་ཤཱན་ག་ནི་ཡང་མིན་འདུག་ཟེར་ཞུ་ནི། ཨ་ནི་ཨེག་ཤཱན་མ་འོངམ་ད་ཏེ་ཨ་ནི་ཊའུན་པི་ལེ་ནིང་ད་ལྟོ་ཊའུན་པི་ལེ་ནིང་འབད་མ་ཚུགསཔ་ད་བཟོ་མ་ཚུགསཔ་ད་འདི་ད་ལྟོ་དཀའ་ངལ་འདི་ཨ་ནི་ར་ཨིན་ཟེར་ཞུ་ནི། ད་འཆར་གཞི་ནང་ར་མེདཔ་ཨིན་ན་ལགས། འདི་ད་ཁྲོམ་འདི་སྦེ་ད་འདི་ནང་ལུ་རྒྱ་སྐྱེད་འབད་དེ་གིས་སྦེ་བཟོ་ནི་གི་དོན་ལས་ཏེ་འཆར་གཞི་ནང་ར་མེདཔ་ཨིན་ན་ཟེར་ལགས། འཆར་གཞི་ཟེརཝ་ད་འདི་ཏེ་ཧེ་མ་འཆར་གཞི་འདི་འབད་ཟེར་ཞུ་ནི། དེ་འབདཝ་ད་ཨ་ཙི་འདི་དཀའ་ངལ་འདི་པོརོབ་ལེམ་མེན་འདི་ནི་ང་བཅས་སྒོམ་ཕྲུག་ཊའུན་ཆུང་ཀུ་ཅིག་ཡོད། ད་ལྟོ་ཨ་ནི་ཚུ་ད་ལྟོ་མཐོང་མི་མཐོང་སྣང་མཐོང་མི་ཨ་ནི་ད་ག་དེམ་ཅིག་ནི་ཡོད་མི་ཊའུན་འདི་ཨན་ཌར་པི་སི་ཨེལ་གྱི་ས་ནང་ཚུད་དེ་གིས་སྦེ་ད་ལྟོ་འདི་པོརོབ་ལེམ་འདི་ར་ཨ་ནི་ཟེར་ཞུ་ནི། ཏེ་ཨ་ནི་ཡོད་མི་ག་ར་ནི་ས་གོ་འདི་ཚུ་འདི་ཊའུན་ཡོད་མི་ས་གོ་འདི་ཚུ་ག་ར་པི་སི་ཨེལ་གྱིས་འབད་ནི་འདི་གིས་ཅིག་འདི་ཨ་ནི་པོརོབ་ལེམ་ཐོན་མི་འདི་འདི་ཨིན་ཟེར་ཞུ་ནི། ད་ཡང་ན་རྒེད་འོག་གི་ཁ་ཐུག་ལས་ཏེ་ད་རེས་རྒེད་འོག་ཚོགས་སྡེ་ཚུ་དེ་ལས་རྫོང་ཁག་ཚོགས་འདུ་ནང་ལུ་ཞུ་སྟེ་གིས་སྦེ་གསུང་གྲོས་རེ་གནང་དོ་ག་ལགས། འདི་ནང་ལུ་ཏེ་ག་དེ་སྦེ་ལོ་རྒྱུས་ག་དེ་སྦེ་གསུང་ནི་འདུག་ལགས། རྫོང་ཁག་ཚོགས་འདུ་ནང་ལས་ཕར་ནཱ་གིས་ཞུ་བ་རེ་འབད་ཡི་ག་ལགས། ང་བཅས་ནཱ་ལས་ཌི་ཊི་ལས་འགོ་བཙུགས་ཏེ་ཕར་ཌི་ཊི་ལུ་འབད་དོ་འདི་ཁོང་ཚུ་སླབ་མི་ནང་འདི་ད་ལྟོ་པོརོབ་ལེམ་འདི་པི་སི་ཨེལ་གྱི་ས་གི་འབད་ནི་འདི་གིས་ར་པོརོབ་ལེམ་འདི་ཨ་ནི་ར་ཨིན་ཟེར་སླབ་དེས་པ་ལགས། སོ་ཨ་ནི་སྦེ་ར་འདི་ད་ལྟོ་ཚུན་ཚོད་མ་པ་ད་ལྟོ་ཡང་ང་བཅས་ཧོངས་ལས་ཊའི་འབད་དེ་ར་ཡོད། ད་ལྟོ་ནཱ་ཏེ་ཁྲི་འཛིན་གྱིས་གསུངས་མི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཁྲོམ་སྡེ་ནང་འཁོད་ནང་འདི་ག་ར་ས་འདི་རོགས་ཏེ་རྩི་ས་གི་དབང་འཛིན་གྱི་ཨིན་མས་པ་ལགས། པི་སི་ཨེལ་གྱི་ཨིན་མས། ད་ཨ་ནི་གི་ཉེ་འདབས་ལུ་དོ་རུང་ཏེ་ང་བཅས་ར་ཏེ་ནཱ་མི་སེར་འདི་ཚུ་གི་ས་ཡོད་ག་ལགས། ཡོད་ལགས། ལགས། ཏེ་ཁོ་ཉེ་འདབས་ལུ་ས་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཚུ་ཡང་ཏེ་ཁྱིམ་རྐྱབ་ནི་གི་གནང་བ་མ་པ་ལས་མེདཔ་ཨིན་ན་ཟེར། ཏེ་མ་པ་ལས་མེདཔ་སྦེ་ར་ཡོད་ལགས། ལགས། གཅིག་ཁར་སྦེ་ར་བཏབ་སྟེ་ཡོད་པ་ལགས། ལགས། སོ་ང་བཅས་སར་ཝེ་ཡང་འབད་ཧེ་མ་དང་ཞག་ཚར་གཅིག་འདི་སར་ཝེ་འབད་འབདཝ་ད་འདི་སོ་ཏེ་སར་ཝེ་འདི་འབད་པླཱན་སར་ཝེ་པླཱན་འབད་ནི་གི་དེ་ལས་སར་ཝེ་འདི་འབད་འབད་ནི་འདི་དེ་འབདཝ་ད་ད་ལྟོ་ཚུན་ཚོད་ཀོན་ཀི་རིཊ་པླཱན་འདི་ཨ་ནི་ཟེར་ད་ལྟོ་ཚུན་ཚོད་རྒེད་འོག་ནང་མ་ལྷོད་ར་བཟུམ་ཅིག། ད་ཨ་ནི་འབདཝ་ད་ལུ་ད་མི་སེར་འདི་ཚུ་གི་ཁ་ཐུག་ལས་ཞུ་བ་རེ་འབད་ནི་མིན་འདུག་པ་ལགས། ཁོང་གི་ཁ་ཐུག་ལས་ག་ཅི་ར་སླབ་མས་ལགས་ལོ་རྒྱུས། ད་ནམ་ཟེར་མི་འདི་ད་ང་བཅས་ར་གི་ཏེ་ནཱ་སྒོམ་ཕྲུག་གི་ཁྲོམ་འདི་སྨོ་ལགས། ཏེ་རྒྱ་སྐྱེད་བཏང་ནི་ཨིན་ན་འདི་ཚུ་ད་ ད་ལམ་ཅིག་ཁ་ལས་ཚད་གཞི་ཅིག་དགོ་པས་པ་ལགས། ད་ཨ་ནེམ་ཅིག་ཁ་ལུ་ཡང་ཅིན་དུས་ཚོད་ཨ་ནེམ་ཅིག་ཁ་ལུ་ཏེ་ཁྲོམ་སྡེ་འདི་འགོ་བཙུགས་ནི་ཨིན་ཟེར། དེ་འབདཝ་ད་ལུ་ད་ལྟོ་ག་ནི་ཡང་མེདཔ་འབདཝ་ད་ལུ་མི་སེར་འདི་ཚུ་འབུ་སྒམ་སྦེ་ཨ་ནི་བཟུམ་རེ་འབད་ནི་མིན་འདུག་ག་ལགས། ད་ལྟོ་ཨ་ནི་ཕི་རི་ཛིང་འབད་ནི་འདི་ཊོན་ཕི་རི་ཛིང་འབད་ནི་འདི་ཁྱིམ་རྐྱབ་མ་སྟེར། ཨ་ནི་འབདཝ་ད་འདི་ཁྱིམ་གྱི་ལའིཀ་ཁྱིམ་རེནཊ་བེ་སིས་སྡོད་ནི་ཁྱིམ་འདི་ཚུ་མ་ཐོབ་པར་ལཱ་ཁག་བཏང་དོ་ཟེར་ཞུ་ནི། གཅིག་འདི་ད་ལྟོ་གོམ་ཊུ་འདི་བི་ཛི་ནེསི་པཱཊ་ནར་ཕཱསཊ་གྲོ་ཡིང་ཅིག་ཨིན་མས་ལགས། ཝན་ཐིང་ཅིག་གོམ་ཊུ་གནས་སྟངས་འདི་ཅིག་ང་བཅས་ནི་མའི་ནིང་དང་དེ་ལས་ཧ་ལམ་ཨ་ནི་ཀོམ་པ་ནི་འདི་ཚུ་འོང་དེ་འབདཝ་ལགས། ད་ལྟོ་གཞན་ལའིཀ་པའུ་ཌར་པི་ལེནཊ་རེ་དེ་ལས་གཞན་ཀོམ་པ་ནི་ཧ་ལམ་འོང་དོ་འབདཝ་ལགས། ཨ་ནི་འབདཝ་ད་འདི་ཉིནམ་གཅིག་བ་ཉིནམ་གཅིག་མི་རློབས་འདི་ཚུ་ཡར་ད་འཛེགས་འགྱོ་དོ་མར་ད་འཛེགས་ཡར་ད་འཛེགས་འགྱོ་དོ་འབདཝ་ལགས། སོ་ཁྱིམ་སྡོད་ནི་ཁྱིམ་རེནཊ་མ་ཐོབ་རེནཊ་ཊལ་ཁྱིམ་འདི་ཚུ་མ་ཐོབ་འབདཝ་ད་འདི་ལཱ་ཁག་བཏང་དོ་ཟེར་ཞུ་ནི། ཨ་ནི་འབདཝ་ད་འདི་ཚུ་པབ་ལིཀ་འདི་ཚུ་གིས་འདི་གསུངས་དེ་འབདཝ་ལགས། འདི་སླབ་དེ་འབདཝ། ཊའུན་པི་ལེ་ནིང་འབད་ནི་ཨིན་པ་ཅིན་ཏེ་མགྱོགས་པ་རེ་འབད་ད་པ་ཅིན་ལེགས་ཤོམ་ཨིན་མས་ཟེར། མེན་པ་ཅིན་ཏེ་ཕི་རི་ཛིང་འདི་ཚུ་ཨན་ཕི་རིཛ་སྦེ་ཨོ་པཱན་འབད་ད་པ་ཅིན་ཨ་ནི་ལེགས་ཤོམ་ཨིན་མས་ཟེར་འདི་སླབ་དེ་འབདཝ་ལགས། པབ་ལིཀ་གི་ཞུ་བ་འདི་འདི་འབདཝ་ལགས། So better unfreeze, otherwise town planning བཟོ་ད་ཟེར་མས་ལགས། ཅིག་འདི་ཨ་བཟུམ་ཅིག་པབ་ལིཀ་གི་ཧོངས་ལས་འདི་འོང་དེ་འབདཝ་ལགས། ཨ་ནི་འབདཝ་ད་ང་བཅས་ཧོངས་ལས་ཡང་རྫོང་ཁག་ལུ་ཀོ་རེསི་པོནཌ་འབད་དེ་ཡོད་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་འདི་མ་པ་ཏེ་ཚར་གཅིག་ཕི་རིཛ་འབད་སྨོ་ལགས། ད་འདི་མ་པ་ལས་སྣང་བ་ར་མེདཔ་སྦེ་ཁྱིམ་རྐྱབ་ནི་གི། དེ་འབདཝ་ད་ལུ་ལོག་སྟེ་ནམ་ད་འདི་ཚུ་ཏེ་འགོ་བཙུགས་ནི་ན་འདི་ཚུ་འདི་གཏན་འཁེལ་ག་ནི་ཡང་མིན་འདུག་སྨོ་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ལགས། ད་ད་ལྟོ་ནཱ་ཏེ་རྒཔོ་གིས་གསུང་དོ་བཟུམ་སྦེ་ད་རེས་ནཱ་གོམ་ཊུ་བཟུམ་ཅིག་འབད་བ་ཅིན་ཏེ་རྩི་ས་དབང་འཛིན་འདུག། དེ་དང་འབྲེལ་བའི་གི་སློབ་གྲྭ་གསོ་བའི་སྨན་ཁང་ལེ་ཤ་འདུག། དེ་ལས་ད་ང་བཅས་ར་མའི་ནིང་འདི་ཚུ་སྨོ་ལགས། ས་གཏེར་རྡོ་གཏེར་འདི་ཚུ་ཏེ་ཐོན་པའི་བར་ད་ལུ་མི་རློབས་འདི་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོ་དོ་མས་པ་ལགས། ཨ་ནི་འབདཝ་ད་ལུ་ད་ཁྱིམ་འདི་རྐྱབ་ནི་གི་སྣང་བ་མེད། མི་རློབས་འདི་མང་མང་སྦེ་འོངམ་ད་ལུ་ཏེ་ག་དེ་སྦེ་བདེ་སྡུག་ཅིག་འབད་དོ། ཁྱིམ་ག་ཏེ་ལས་འཚོལ་ཏེ་གི་ག་དེ་སྦེ་སྡོད་དོ་ལགས་ཁོང་ཚུ་ལགས། ད་ ད་ལྟོ་འདི་མ་པ་ཁོང་ཚུ་ཕར་དང་ཚུར་ཨེ་རེནཇ་འབད་སྦེ་རང་ཀེམ་རེ་རྐྱབ་ཨ་ནི་བཟུམ་འབད་སྦེ་ཨེཌ་ཇསཊ་འབད་སྦེ་སྡོད་དོ། ལགས། དེ་འབདཝ་ད་ཁོང་ཚུ་ལུ་སྡོད་ནི་ཕེ་སི་ལི་ཊི་ཅིག་དགོ་པས་པ་ལགས། ཨ་ནི་ཅིག་འདི་མིན་འདུག། མ་པ་ཁོང་ཚུ་ནཱ་འོང་སྦེ་ཏེ་བི་ཛི་ནེསི་རྐྱབ་པར་འོང་མི་ཅིག་མས། ཨ་ནི་འབདཝ་ད་ཁོང་ཚུ་ར་ཕར་དང་ཚུར་འབད་སྦེ་ཨེཌ་ཇསཊ་འབད་ར་སྡོད་དོ་ལགས། མ་པ་ལཱ་ཁག་འདི་ལཱ་ཁག་འདུག་ཟེར་ཞུ་ནི་ལགས། ད་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་། རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་འབད་རུང་ཏེ་གྲུབ་འབྲས་ཅིག་ག་ནི་ཡང་མ་ཐོན་པས། དེ་ལས་ཏེ་ཡར་ང་བཅས་ར་ཏེ་གཞུང་ལྟེ་བ་ལུ་ཏེ་ད་ལས་ང་བཅས་ར་གི་མི་སེར་གྱི་འཐུས་མི་ཨིན་སྨོ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ནང་ལུ་ཡང་ཏེ་ཡར་སྤྱི་ཚོགས་ནང་ལུ་ཡང་ཏེ་གསུང་གྲོས་གནང་ནི་གི་ནང་ལས་བརྟེན་ལས་ཏེ་རྫོང་ཁག་ཚོགས་འདུ་གི་གྲོས་གཞི་ཅིག་སྦེ་ཡར་ཕུལ་ག་ལགས། མ་པ་ང་བཅས་ནཱ་རྫོང་ཁག་གི་འཐུས་མི་ང་བཅས་ཚོགས་སྡེ་ཅན་གྱི་འཐུས་མི་ཅིག་བཀྲ་ཤིས་ས་ཅིག་ཁོ་དགྲ་ཤོ་བཀྲ་ཤིས། ཁོ་གིས་གསུངས་མི་ནང་this time ང་བཅས་ཁོ་དང་གཅིག་ཁར་བསྟུན་གྲོས་འབད་དེ་ར་ཡོད་ཟེར་ཞུ་ནི། So this time གི་ཚོགས་ཁང་ནང་ཨ་ནི་གི་ལོ་རྒྱུས་ཅིག་སླབ་ནི་མས་ཟེར་གསུང་ནི་མས་གསུང་གྲོས་གནང་ནི་མས་ཟེར་དེ་སྦེ་གསུངས་དེས་ཟེར་ཞུ་ནི། མ་པ་ང་བཅས་རེ་བ་ཡོད། ཏེ་གསུང་གྲོས་གནང་གི་ཏེ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ར་ཐོན་སྦེ་དེ་ལས་འདི་ང་བཅས་ཊའུན་པི་ལེ་ནིང་འདི་ཚུ་ཡང་མགྱོགས་པ་ར་ཆགས་ནི་འོང་ཟེར་ཏེ་ཡོད་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་ཁྲོམ་སྡེ་གི་སྐོར་ལས་ཨ་ནེམ་ཅིག་བཞག་སྦེ་ད་ང་བཅས་ར་རྒེད་འོག་ལྟེ་བ་གི་ལམ་ཏེ་སྔོན་མ་འབད་བ་ཅིན་རྒེད་འོག་ལྟེ་བ་གི་ལམ་ཨིན་མས་པ་ལགས། ཇི་སི་རོཌ་སྨོ་ལགས། ད་རེས་འབད་བའི་སྒང་ལས་རྫོང་ཁག་གི་ལམ་ཟེར་ད་མིང་འདི་བསྒྱུར་བཅོས་འབད་དེ་གི་སྦེ་འདུག། ཨ་ནི་འབདཝ་ད་ལུ་ད་རེས་ནཱ་ཕུན་ཚོགས་དཔལ་རི་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་གོམ་ཊུ་གི་ས་གོ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ནང་འཁོད་ལས་ཐོན་མི་ནང་འཁོད་ལས་ཏེ་ཕར་བསམ་རྩེ་ལས་ནཱ་ཚུན་ཚོད་སྨོ་ལགས། ད་ཕུན་ཚོགས་དཔལ་རི་ཚུན་ཚོད་ཀྱི་ཏེ་ལམ་བཟུམ་ཅིག་འབད་བ་ཅིན་ཏེ་ད་ལྟོ་གནམ་དགུན་གྱི་སྐབས་ལུ་ཨ་ཙི་རེ་ཏེ་ལམ་ཐལཝ་ཨིན་མས། གནམ་བྱཱར་གྱི་སྐབས་ལུ་ཏེ་ཆརཔ་རྐྱབ་རི་ཆད་པའི་སྒང་ལས་ཐལ་ཐལ་ར་འདི་ནང་ལུ་ཏེ་ལམ་འགྱོ་མ་ཚུགས། ཏེ་དཀའ་ངལ་འདི་དེ་སྦེ་ར་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་གཏན་འཁེལ་སྦེ་ཅིག་བཟོ་ཚུགས་ནི་བཟུམ་ཅིག་འདུག་ག་ལགས། ཡང་ཅིན་ག་དེ་སྦེ་བྱུང་མས་ལགས། མི་འདི་ཚུ་ད་རིས་ང་བཅས་ཀྱིས་ཕྱད་འབདཝ་ད་ལུ་ཁོང་གིས་བསམ་འཆར་རེ་བཤདཔ་ཨིན་མས་ལགས། ལམ་འདི་ལས་བརྟེན་ཏེ་གིས་སྦེ་གནམ་མེད་ས་མེད་དཀའ་ངལ་བྱུང་དོ་ཟེར། ད་ཨ་ནི་འབདཝ་ད་ལུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ཅི་ང་གོང་ལས་ཞུ་ཡི་ལགས། ཏེ་ང་བཅས་ཕུན་ཚོགས་དཔལ་རི་རྒེད་འོག་འདི་ས་གཏེར་རྡོ་གཏེར་ཡོད་མི་ས་གོ་ཅིག་ཨིན་མས་ལགས། ཐེམ་ཐེམ་ཁ་ལས་ཕར་ས་རུད་ཆུ་རུད་འདི་སོང་ནི་ས་གོ་ཅིག་ཐོནམ་མས། དེ་ལས་རྡོ་གཏེར་ས་གཏེར་འབདཝ་ད་འདི་ ཐེམ་ཐེམ་ཁ་ཁ་ཆག་འགྱོ་ནི་ཨ་ནི་བཟུམ་ཅིག་འདུག་ལགས། ཨ་ནི་སྦེ་འབདཝ་ད་འདི་མ་པ་གཞུང་གི་ཧོངས་ལས་འདི་མ་འབདཝ་འདི་མེན་ལགས། འབད་དེ་ཡོད། ད་ལྟོ་ལམ་འདི་ཚུ་རྒྱ་སྐྱེད་སྦེ་ཕར་དང་ཚུར་མེན་ཊེ་ནེནསི་ར་འབད་སྦེ་ཏེ་ལོ་ཨ་རྟག་ར་ཏེ་མ་དངུལ་འདི་ཚུ་འབོར་ཆེ་ཏོག་ཏོ་ཕར་ལམ་ལུ་ད་ཨ་ཙི་རེ་ཀ་ནེག་ཊི་བི་ཊི་ལེགས་ཤོམ་འགྱོ་ནི་འདི་ཨིན་རུང་ཨ་ཙི་རེ་ད་ལྟོ་འབད་མ་ཚུགས་པར་ཡོད་ཟེར་ཞུ་ནི་ལགས། ཨིན་རུང་ཨ་ནི་འདི་ང་བཅས་ད་རུང་ཨ་ཙི་ལེགས་ཤོམ་ར་འབད་ནི་ཨིན་པ་ཅིན་ཨ་ཙི་རེ་ད་རུང་ཟད་འགྲོ་ཐེབས་ད་རུང་བཏང་སྦེ་ཨ་ཙི་རེ་ལམ་སྦོམ་རེ་སེལ། དེ་ལས་ལའིཀ་ཌེ་རེ་ནེཇ་སིསི་ཊེམ་རེ་འདི་ཚུ་ལེགས་ཤོམ་བཟོ། དེ་ལས་བྲིཇ་རེ་པི་ཅ་པི་ཅ་པ་བཟུམ་འབད་བ་ཅིན་ཏེ་ལེགས་ཤོམ་འོང་ནི་མས་ལགས། དེ་འབདཝ་ད་ལྟོ་ཨ་ཙི་རེ་མ་པ་འབད་ནི་འདི་འབད་དོ། མ་པ་གཞུང་གིས་ཏེ་ད་ལྟོ་ཨ་ཙི་རེ་ཏེ་མ་དངུལ་གྱི་དཀའ་ངལ་རེ་འབད་འབདཝ་ད་ཏེ་ཨ་ཙི་རེ་ལེགས་ཤོམ་སྦེ་འབད་མ་ཚུགས་པར་དཀའ་ངལ་ཡོད་ཟེར་ཞུ་ནི། ད་གནམ་བྱཱར་གྱི་སྐབས་ལུ་མི་སེར་འདི་ཚུ་ཏེ་བསམ་རྩེ་རེ་འགྱོ་དགོཔ་ཐོན་པ་ཅིན་ག་དེ་སྦེ་འགྱོ་དོ་ལགས། ཐེངས་ཐེངས་སྐབས་གནམ་བྱཱར་གྱི་སྐབས་ལུ་ད་འདི་ས་རི་རེ་འོང་བོལོཀ་འགྱོཝ་ད་འདི་མེ་ཤིན་རེ་ཚུ་ས་ཕར་རྐྱབ་ཨ་ཙི་རེ་ཊའིམ་འདི་འགོར་འོང་ལགས། ཐེངས་ཐེངས་སྐབས་འདི་ཝན་ཝིཀ་འདི་ཅིག་ཡང་འགོར་ནི་འདུག་པ་ལགས། ཨ་ཙི་རེ་ས་ཕར་རྐྱབ་ཨ་ནི་བཟུམ་སྦེ་འབདཝ་ད་འདི་སོ་ཡར་དང་མར་སྦེ་ཐེངས་ཐེངས་སྐབས་ཊཱན་སིཊ་སྦེ་སྦེ་ག་རི་ཅིག་ཕར་ལས་འབོ་དེ་ལས་ཅིག་ཚུར་ཁ་ཐུག་སྦེ་སྦེ་ཊཱན་སིཊ་སྦེ་སྦེ་འགྱོ་ཨ་ནི་བཟུམ་སྦེ་སྦེ་འགྱོ་དོ་ལགས། ད་ད་རིས་ཀྱི་ནང་ལུ་མ་དངུལ་རེ་ཐོབ་སྟེ་ཡོད་ག་ལགས། ད་འདི་ལམ་འདི་ཚུ་ལོག་སྟེ་ར་བཟོ་ནི། ད་ང་བཅས་ཀྱི་རྒེད་འོག་ལ་ལུ་ནང་ལུ་འགྱོ་སྦེ་བལྟཝ་ད་ལུ་ལམ་ག་ར་མེདཔ་འགྱོ་མི་འདི་ཚུ་ཡང་ལོག་སྟེ་ཁོང་ད་རིས་ཏེ་ཉམས་བཅོས་འབད་ལ་ལུ་གསརཔ་སྦེ་ར་ལོག་སྟེ་བཙུགས་ནཱ་བཏང་ནི་གི་ལཱ་འདི་ཚུ་ཡུར་བ་འདི་ཚུ་བཟོ་ནི་གི་སྦེ་འདུག་པ་ལགས། ད་ད་རིས་ནཱ་ཕུན་ཚོགས་དཔལ་རི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ག་དེ་སྦེ་མ་དངུལ་རེ་ཐོབ་སྟེ་ཡོད་ག་ཟེར་མི་ཅིག་ལགས། ང་བཅས་ད་ཇི་སི་རྒེད་འོག་རྫོང་ཁག་རོཌ་ཟེར་མི་ད་ཇི་སི་རོཌ། ཨ་ནི་འདི་ད་ལྟོ་ཌོར་གྱི་ཧོངས་ལས་འབད་འབདཝ་ད་འདི་མ་པ་འབད་ནི་འདི་ཁོ་ཚུ་འབད་འོང་པ་ལགས། དེ་ལས་གཞན་ང་བཅས་ཧོངས་ལས་ཡོད་མི་ལའིཀ་ཕཱམ་རོཌ་འདི་ཚུ། ཕཱམ་རོཌ་འདི་ཚུ་འདི་ང་བཅས་གཞུང་ལས་བཏང་མི་བ་ཇེཊ་གིས་སྦེ་ཨར་ཇི་ཨོ་བི་གིས་སྦེ་ང་བཅས་ལའིཀ་པར་མ་ནེནཊ་སི་ཊག་ཅར་རེ་བཟོ་ཨ་ནི་བཟུམ་སྦེ་འབད་དོ། གཞན་ཐེངས་ཐེངས་སྐབས་ཨིན་ཌི་ཡན་ཕཱནཌ་ཨེསི་ཊི་པི་བ་ཇེཊ་འདི་ཚུ་ཨ་ནི་འདི་ཚུ་ང་བཅས་བཏང་སྦེ་ཐེངས་ཐེངས་སྐབས་ང་བཅས་ཇི་ཨེསི་པི་འདི་ཚུ་ལུ་ཌེ་རེ་ནེཇ་སིསི་ཊེམ་རེ་བཟོ་ཨ་ནི་བཟུམ་སྦེ་འབད་དོ། འབད་ནི་འདི་ང་བཅས་ཧོངས་ལས་འདི་མ་པ་གཞུང་གི་ཧོངས་ལས་འབད་ནི་འདི་འབད་དོ་ལགས། ཏེ་ཨ་ནི་སྦེ་གནས་སྟངས་ཅིག་བལྟ་འབདཝ་ད་ལུ་ད་རྒེད་འོག་ནང་ལུ་མ་དངུལ་ཐོབ་མི་འདི་ཚུ་ཡང་མང་ཤོས་ཅིག་ད་རིས་ལམ་གུ་ར་འགྱོ་དོ་བཟུམ་ཅིག་ཚོར་མི་ཟད་འགྲོ་འདི་ཨ་ནི་སྦེ་འགྱོཝ་མས་ལགས། ག་དེ་སྦེ་འདུག་ལགས། ཨ་ནི་འདི་ཐད་རི་བ་རི་ལགས། མང་ཤོས་ར་ང་བཅས་ད་བ་ཇེཊ་ཧོམ་ཞིནམ་ལས་འདི་ཚུ་ང་བཅས་པབ་ལིཀ་དང་གཅིག་ཁར་འབྲེལ་བ་འཐབ་མི་ཊིང་འབད་དེ་ལས་ད་ཀོན་སཱརན་ཚོགས་པ་དང་གཅིག་ཁར་མི་ཊིང་འབད་འབདཝ་ད་མི་མང་ཤོས་ར་དགོཔ་འདི་ར་ལམ་ར་མས་པ་ལགས། སོ་མངམ་ར་ང་བཅས་ལམ་གུ་ར་ཕོ་ཀཱས་འབད་དགོཔ་ཐོན་ཏེ་གི་བ་ཇེཊ་ཡང་མངམ་ར་ལམ་གུ་ར་འགྱོཝ་མས་ལགས། ད་རྒེད་འོག་ནང་ལུ་ཏེ་ད་རིས་ཕུན་ཚོགས་དཔལ་རི་རྒེད་འོག་བཟུམ་ཅིག་འབད་བ་ཅིན་ད་ང་བཅས་ར་སྤྱི་འོག་ལྔ་དེ་ཅིག་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་སྤྱི་འོག་ལྔ་གི་ནང་འཁོད་ནང་ལུ་ད་ང་བཅས་ར་མཐུན་རྐྱེན་གྱི་སྐོར་ལས་ཅིག་ལོ་རྒྱུས་ཅིག་ཞུ་དགོ་པས་ཟེར། ད་མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གསོ་བ་གི་མཐུན་རྐྱེན་དེ་ལས་ཤེས་རིག་གི་མཐུན་རྐྱེན་འདི་ཚུ་ག་དེ་སྦེ་ཡོད་ཟེར་མི་ཅིག་ལགས། ཧེལཐ་ཕེ་སི་ལི་ཊི་ནང་ང་བཅས་གོངམ་ཏོག་ནང་ཨིན་ང་བཅས་ཕུན་ཚོགས་དཔལ་རི་ཨིནམ་འདྲཝ་ཅིག་འབད་བ་ཅིན་ཧོསི་པི་ཊལ་ཅིག་རེ་ཟེར་ཞུ་ནི། ཨ་ནི་ནང་མ་པ་གོངམ་ཏོག་འདི་མ་པ་ང་བཅས་ཧོངས་ལས་ཡང་ཌི་ཊི་ནང་ཇི་ཊི་ལས་འགོ་བཙུགས་ཏེ་ཌི་ཊི་ནང་འགྱོ་འགྱོ་ས་ཨིན། སོ་གོངམ་ཏོག་འདི་ཧེལཐ་གི་སྐོར་ལས་ཞུ་བ་ཅིན་གོངམ་ཏོག་འདི་ཉེན་ཁ་ཅན་གྱི་ས་གོ་བཟུམ་ཅིག་ཨིན་ཟེར་ཨིན། བི་ཀོ་ག་ཅི་སྨོ་ཟེར་བ་ཅིན་སྦོམ་ཤོས་ཕེཀ་ཊི་ནང་གཉིས་འདུག་པ་ལགས། གཅིག་པེན་ལིན་སི་མེནཊ་དེ་ལས་གཅིག་འདི་ལ་ཀི་སི་མེནཊ། འདི་ནང་དོན་ལས་ད་རུང་མའི་ནིང་ཡོད་ས་ས་གོ། ཐེམ་ཐེམ་ཁར་ཐེངས་ཐེངས་སྐབས་བི་ལཱསཊ་འབད་དགོཔ་ཐོནམ་མས། དེ་ལས་མའི་ནིང་པི་སི་ཨེལ་ནང་ཀོམ་པ་ནི་ནང་ཨིནམ་འདྲཝ་ཅིག་འབད་བ་ཅིན་ཐེངས་ཐེངས་འཐུས་ཤོར་གྱི་ལཱ་ཨིན་མས། ཐེངས་ཐེངས་སྐབས་མེདཔ་འགྱོ། ཐེངས་ཐེངས་སྐབས་པོརོབ་ལེམ་ཅིག་འབད་ལགས། ཨེག་སི་ཌེནཊ་སྦོམ་འགྱོ་ནི་ས་གོ་འདི་ཨ་ནི་ཡོད་ལགས། ཨ་ནི་འབདཝ་ད་ང་བཅས་ནང་ཡང་ང་བཅས་ནང་ལས་ཡང་ཞུ་བ་ཕུལ་ཕུལ་ས་ར་ཨིན། ང་བཅས་ནང་འདི་གོངམ་ཏོག་ནང་འདི་ཕོ་ཀཱས་ཧེལཐ་ནང་འབད་དགོ་ཟེར། ཀོཛ་ཧེལཐ་ནང་ཟེརཝ་ད་འདི་ཌོག་ཊར། ཌོག་ཊར་འདི་ཨ་ཙི་རེ་ ད་ལྟོ་མེད་པས་ན་ལགས། སྨན་ཁང་ནང་ལུ་ཌོག་ཊར་ ད་ལྟོ་ཌོག་ཊར་འདི་ཡོད་ལགས། ཡོད་འདི་གཅིག་ར་ཌོག་ཊར་གཅིག་ཨེཆ་ཨེ་གཅིག་ཡོད། དེ་འབདཝ་ད་ཐེངས་ཐེངས་སྐབས་ཊེ་ནིང་རེ་འགྱོ་ཕར་ཚུར་འབདཝ་ད་ཐེངས་ཐེངས་ཝན་ཝིཀ་འགྱོ་སྟེ་འབད་ས་ཅིག་རུང་སྟོངམ་སྦེ་སྡོདཔ་མས་ལགས། ཨ་ནི་སྒང་ལུ་ག་དེམ་ཅིག་སྦེ་ཨེག་སི་ཌེནཊ་རེ་འགྱོ་དོ་ཟེར་བ་ཅིན་པབ་ལིཀ་ལུ་ ཏེ་གནོད་པ་འདི་འོང་ནི་སྨོ་ལགས། ཕེ་སི་ལི་ཊི་སུན་ཨེག་སི་ཌེནཊ་འབད་མ་ཚུགས་པ་ཅིན་ལའིཀ་ཨེག་སི་ཌེནཊ་འགྱོ་མི་འདི་ཚུ་ཏེ་ཌོག་ཊར་དགོ་པས་ལགས། ཨ་ནི་འབདཝ་ད་ཏེ་དུས་ཚོད་ལས་འབད་ཚུགས་པ་འབད་བ་ཅིན་ཏེ་ལེགས་ཤོམ་འོང་ནི། ཏེ་ཌོག་ཊར་མེདཔ་འགྱོ་ཚུགས་པ་ཅིན་ཨ་ཙི་ལཱ་ཁག་བཏངམ་མས་ཟེར་ཞུ་ནི། གསོ་བ་གི་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་ང་ཚོགས་པ་འདི་ཚུ་གཅིག་ཁར་ལུ་ཏེ་ང་གིས་འབྲེལ་བ་རེ་འབད་དེ་ཇུས་ཆེན་ནང་ལུ་སྦེ་བལྟ་ཡི་ལགས། ཁོང་གཅིག་ཁར་འབྲེལ་བ་རེ་འཐབ་ལྟཝ་ད་ལུ་ཅིག་ག་ཅི་སླབ་སྨོ་ཟེར་བ་ཅིན་ད་སྤྱིར་བཏང་མི་སེར་གྱི་ཁ་ཐུག་ལས་དགོཔ་འདི་ད་རེས་ད་ང་བཅས་ར་གི་ནདཔ་འདི་ཨམ་སྲུ་བཟུམ་ཅིག་འབད་བ་ཅིན་ཏེ་ཨམ་སྲུ་དང་འབྲེལ་བའི་གི་དཀའ་ངལ་ཤེས་ནི་གི་དོན་ལས་ཏེ་བསམ་འཆར་ཁོང་གིས་འདི་ཚུ་སླབ་ནི་གི་དོན་ལས་ཏེ་སྨན་གཡོགཔ་འབད་རུང་དྲུང་འཚོ་འབད་རུང་ཏེ་ཨམ་སྲུ་སྦེ་དགོཔ་འདུག་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཨིན་ག་ལགས་ནཱ་ལུ་གནས་སྟངས། ཨ་ནི་ག་ར་སི་ཊཱཕ་མ་ལང་པའི་སྐོར་ལས་ར་ཨིན་ལགས། ཨ་ནི་ཚུ་ག་ར་དགོཔ་སྦེ་ར་ཡོད་ཟེར་ཞུ་ནི། ཨམ་སྲུ་འདི་ཚུ་ལུ་ད་ཀེར་འབད་ནི་སྨོ་ལགས་སར་གྱིས་གསུངས་མི་འདི་ཨིན་ལགས། ཨ་ནི་འདི་གཞུང་གིས་ཨ་ནི་བཟུམ་སི་ཊཱཕ་འདི་ཚུ་བཏང་སྦེ་སི་ཊཱཕ་འདི་ཚུ་གནང་པ་ཅིན་ཨ་ནི་བཟུམ་འདི་ཚུ་འདི་ཏེ་སོལབ་འགྱོ་ནི་སྨོ་ལགས། གཙོ་བོ་ར་ད་ཅི་ང་གོང་ལས་ཞུ་ལགས། སི་ཊཱཕ་མ་ལང་པའི་སྐོར་ལས་ཨིན་ཟེར། ད་ཅི་ཨ་ནི་ང་བཅས་ར་ད་ལོ་ལྟར་གྱི་འཆར་དངུལ་གྱི་སྐོར་ལས་ཞུ་དགོ་པས་ཟེར་ལགས། ད་རྒེད་འོག་ནང་ལུ་འཆར་དངུལ་འདི་ཚུ་གཞུང་གི་ཁ་ཐུག་ལས་གནང་སྦེ་འབད་མི་འདི་ཚུ་གིས་ནཱ་བུ་གི་ཁ་ཐུག་ལས་འདི་ཏེ་གྲུབ་འབྲས་ཅན་སྦེ་མཐར་འཁྱོལ་ཅན་སྦེ་ཕྱག་ལཱ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ང་བཅས་མ་པ་ང་བཅས་ཀྱི་ཕྱག་ལཱ་འདི་ཨིན་ཟེར་ཞུ་ནི་ལགས། ཌི་ཝེ་ལོབ་མེནཊ་ཨེག་ཊི་བི་ཊིསི་མ་པ་གཞུང་གིས་ཏི་རུ་གནང་མི་འདི་ཚུ་འདི་ང་བཅས་གྲུབ་འབྲས་འདི་ང་བཅས་མ་བཏུབ་བཏུབ་སྦེ་ཨེག་ཛམ་པཱལ་དུས་ཆེན་གྱི་ལོ་རྒྱུས་ལོ་གི་སྐོར་ལས་ཞུ་བ་ཅིན་ང་བཅས་རྒེད་འོག་ཨའུཊ་ཨོཕ་205རྒེད་འོག་ང་བཅས་རྒེད་འོག་100%གྲུབ་འབྲས་བཏོན་ཚུགས་མི་རྒེད་འོག་ཅིག་ཨིན་ཟེར་ཞུ་ནི་ལགས། སོ་ད་ལྟོ་ཚུན་ཚོད་འདི་ང་བཅས་པབ་ལིཀ་ལུ་དགོ་མི་ཕྱག་ལཱ་འདི་ཚུ་གནང་ནུག་ཟེར། ད་རེས་ང་བཅས་ར་ས་གནས་གཞུང་གི་བཙག་འཐུ་འདི་ད་མགྱོགས་པ་ར་རནམ་ཨིན་མས་ཟེར། ཏེ་ཟླ་ངོ་བརྒྱད་དགུ་བཅུ་ཐམ་དེ་ཅིག་སྦེ་གི་ལོ་རྒྱུས་ཅིག་མས། གཏན་འཁེལ་སྦེ་ཅིག་ཏེ་ཞུ་མི་ཤེས་པས་ལགས། ད་ཨ་ནི་འབདཝ་ད་ལུ་ད་ད་རེས་ས་གནས་གཞུང་གི་ཏེ་གནས་ཚད་ནང་ལུ་འོང་སྦེ་ལྟཝ་ད་ལུ་ཏེ་ཕྱག་ལཱ་མཛད་དགོཔ་འདི་ཏེ་རྒེད་འོག་གི་ཁྲི་འཛིན་འདི་ཚུ་གཅིག་ཁར་ལུ་ང་བཅས་ཀྱིས་དྲི་ལན་སྦེ་ལྟཝ་ད་ལུ་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ལཱ་འབད་དགོཔ་ལེ་ཤ་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ས་གནས་གཞུང་གི་ཏེ་ང་བཅས་ར་མི་སྡེ་འགོ་ཁྲིདཔ་འདི་ཚུ་ག་ར་ཏེ་བཙག་འཐུ་ནང་ལུ་བཅའ་མར་གཏོགས་དགོ་པ་ཅིན་ད་ལྟོ་ཚུན་ཚོད་འབད་བ་ཅིན་ཏེ་དྲི་ལཱ་ཤེས་ནི་མི་གིས་བཏུབ་པས་ཟེར། ད་ནཱ་ལས་ཕར་དུས་དང་བསྟུན་ཏེ་གིས་སྦེ་འགྱུར་བ་ལས་བརྟེན་ཏེ་གིས་སྦེ་ཕྱག་ལཱ་མཛད་དགོཔ་ལེ་ཤ་ཐོན་སྦེ་འབདཝ་ད་ལུ་ཤེས་ཚད་རེ་དགོཔ་འདུག་ག་ཟེར་ནཱ་གི་བསམ་འཆར་ཅིག་ལགས། ད་ལྟོ་གི་པི་རེ་ཛེནཊ་སི་ཅུ་ཨེ་ཤཱན་པི་རེ་ཛེནཊ་ང་བཅས་ཨ་ནི་སྦེ་ལྟཝ་ད་འདི་ཨེ་ཇུ་ཀེ་ཤཱན་འདི་མསཊ་ལགས། ཚོགས་པ་ལས་འགོ་བཙུགས་ཏེ་གིས་སྦེ་དགོཔ། ད་ལྟོ་འདི་ཨེ་ཇུ་ཀེ་ཤཱན་བི་ཀོ་ཟི་ག་ར་ལཱ་འབད་དགོཔ་ཐོནམ་ད་འདི་ནཱ་སར་གྱིས་གསུངས་དོ་བཟུམ་སྦེ་ཁྲི་འཛིན་གྱི་ཐོག་ལས་འབད་དགོ་པས། ཨ་ནི་སྦེ་འབདཝ་ད་འདི་ཨེ་ཇུ་ཀེ་ཤཱན་མེདཔ་ད་ཨ་ཙི་ལཱ་ཁག་བཏངམ་མས་ཟེར་ཞུ་ནི། ཨེཊ་ལིསཊ་10ལས་ཡར་ད་ཀི་ལཱསི་10ཐམ་མཐར་འཁྱོལ་ཚར་མི་འདི་ཡར་ད་ཅིན་གི་རེ་ཇུ་ཨེཊ་ཡོད་དོ་ཞུ་བ་ཅིན་ལེགས་ཤོམ་འོང་ནི་མས་ལགས། དེ་འབདཝ་ད་ཨ་ནི་སྦེ་ལོ་རྒྱུས་ཡང་གོ་ཡི་ང་བཅས། ཏེ་གི་རེ་ཇུ་ཨེཊ་ག་ར་དགོཔ་འདི་ཚུ་གི་རེ་ཇུ་ཨེཊ་ཡོད་མི་ཙང་ཙང་དགོ་པས་ཟེར་བརྗོད་མི་བཏུབ་ནི་བཟུམ་ཅིག་ཚོར་བས། བི་ཀོ་ཟི་གཞན་ཁར་ལུ་ཨ་ནི་བཟུམ་དཔེ་ཆ་ལྟ་མི་ཡོད་དེ་འབད་ཞུ་རུང་གཞན་ལཱ་ནང་འགྱོ་དེ་ལས་གཡུས་ཁ་ནང་སྡོད་མི་མངམ་ར་ཏེ་གཡུས་ཁ་ནང་ཏེ་གི་རེ་ཇུ་ཨེཊ་ལྟ་སྦེ་སྡོད་མི་མི་ག་ཡང་མི་འོང་ལགས། ཨ་ནི་འབདཝ་ད་ཏེ་དགོཔ་བཅའ་མར་གཏོགས་ནི་མི་འོང་ནི་ཟེར་ཨིན། ཨ་ནི་འབདཝ་ད་ཏེ་ཨེཊ་ལིསཊ་ཨེ་བོབ་10, 12 ཨམ་ཆིན་ཆིན། ད་ཨ་ནི་ད་ཡོངས་འབྲེལ་གྱི་ཐོག་ལས་སྦེ་ད་རྒཔོ་ཁྱོད་ར་བཟུམ་ཅིག་འབད་བ་ཅིན་ཏེ་ག་ཅི་ག་ཅི་བཟུམ་ཅིག་ར་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་མཛད་དགོཔ་འདུག་ལགས། ག་ཅི་ག་ཅི་ར་ཐོནམ་མས་ལགས། ད་ལྟོ་མ་པ་ག་ར་ཨོན་ལའིན་ནང་འབད་དགོཔ་ཅིག་ལའིཀ་ཕོ་རེསཊ་གི་དེ་ལས་ཨི་ཝེན་ད་ལྟོ་འདི་རྡོ་འདི་ཚུ་དགོ་ནི་འབད་བ་ཅིན་གཟིམ་འདི་ཚུ་དགོ་ནི་འབད་བ་ཅིན་ཧེ་མ་འབད་བ་ཅིན་ཕོ་རེསཊ་ལས་ལེནམ་མས། ད་ལྟོ་འདི་ཕར་ཌི་ཇི་ཨེམ་ནང་འགྱོ་དགོ། ཨ་ནི་འབདཝ་ད་འདི་ཌི་ཇི་ཨེམ་གྱིས་ད་ལྟོ་ཨོན་ལའིན་སིས་ཊེམ་ཏེ་ཞུ་རུང་བཟོ་ནི་གི་ཅིག་ཡོད་ཁོང་ཚུ་གིས། དེ་ལས་ད་ལྟོ་ཕོ་རེསཊ་གི་འདི་ད་ལྟོ་ཨོན་ལའིན་གྱིས་ར་འབད་དོ་ཟེར་ཞུ་ནི། ཨི་ཝེན་སེན་སཱས་ཨེནཌ་ཨ་དར་ཡོད་པ་ལགས་ཨོན་ལའིན་གྱིས་ར་འབད་དོ་ལགས། ཨ་ནི་འབདཝ་ད་འདི་ཨེ་ཇུ་ཀེ་ཤཱན་ཨིས་མཱསཊ་ལགས། ལགས་སོ། ད་མཇུག་ཅིག་ལགས་ནཱ་སྐབས་ལུ་ད་ནཱ་གི་ཁ་ཐུག་ལས་ད་ལྟོ་ཚུན་ཚོད་ཏེ་སྤྱིར་བཏང་རྒེད་འོག་ལུ་ཕན་པའི་གི་ད་འཆར་དངུལ་ལས་བརྟེན་ཏེ་གིས་སྦེ་ཕྱག་ལཱ་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་མཛད་ཚུགས་ཅི་ག་དེ་ལས་གཞན་ག་ཅི་ར་གསུང་ནི་ཡོད་རུང་མཇུག་ཅིག་གོ་སྐབས་ཅིག་ཕུལ་གེ་ཟེར་ལགས། རྒཔོ་ནང་བཅའ་མར་གཏོགས་སྦེ་ཏེ་ལོ་10ཐམ་འགྱོ་ནི་འབད་དོ་ལགས། ད་ལྟོ་ཚུན་ཚོད་མ་པ་མི་སེར་འདི་ཚུ་གིས་ལཱ་འདི་ཚུ་མ་བཏུབ་བཏུབ་སྦེ་ང་བཅས་ཧོངས་ལས་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ཏེ་སྐབས་ཡར་དང་མར་འགྱོ་སྟེ་འབད་ཟེར་ཅི་རུང་ང་བཅས་ཧོངས་ལས་བཅའ་སྒྲིག་འདི་གིས་ར་འབད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་པབ་ལིཀ་ལུ་དཀའ་ངལ་མེདཔ་སྦེ་ང་བཅས་ཧོངས་ལས་ལཱ་བཞེས་དོ་ཟེར་ཞུ་ནི། མ་པ་100%འདི་ང་བཅས་འབད་མི་ཚུགས་འོང་། ཨིན་དེ་འབད་ཟེར་ཅི་འབད་ཚུགས་ཚུགསཔ་འདི་ང་བཅས་འབད་དོ་ཟེར་ཞུ་ནི། དཀའ་ངལ་དང་གདོང་ལེན་འདི་ཚུ་ཡང་ང་བཅས་ཡོད་མི་འདི་ཚུ་ཡང་ཕར་དང་ཚུར་འབད་འབད་སེལ་ཐབས་ཅིག་བསྟེན་ཨ་ནི་བཟུམ་འབད་འབད་ང་བཅས་ཧོངས་ལས་འབད་དོ་ཟེར་ཞུ་ནི་ལགས། བཊ་100%འདི་འབད་མི་ཚུགས་ནི་ར་མས་ཟེར། ཏེ་མ་པ་རྩ་འདི་འགེངས་དོ་ལགས་ང་བཅས་ཧོངས་ལས། པབ་ལིཀ་འདི་ཚུ་ད་ལྟོ་ཚུན་ཚོད་ཨ་ནི་བཟུམ་སར་བིསི་ནང་ཨ་ནི་བཟུམ་འགྱོ་ཡི་ཟེར་ཏེ་ད་ལྟོ་ཚུན་ཚོད་ང་བཅས་ཧོངས་ང་བཅས་གོ་ར་མ་གོ། ཏེ་ང་བཅས་མ་གོ་ད་འདི་ང་བཅས་འབད་དོ་ཟེར་མས་ར་ང་ནི་སེམས་ནང་ལས་འོང་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་རིས་ལས་རིམ་ནང་ལུ་ཏེ་ནཱ་བསམ་རྩེ་རྫོང་ཁག་ཏེ་ཕུན་ཚོགས་དཔལ་རི་རྒེད་འོག་ད་སྒོམ་ཕྲུག་ཟེར་ཏེ་ང་བཅས་ཀྱི་ཡོངས་གྲགས་ལུ་ཏེ་སྒོམ་ཕྲུག་ཨིན་མས་ཟེར་ཞུ་ནི་ལགས། ད་རྒེད་འོག་ནང་ལུ་ཏེ་ད་རིས་གནས་སྟངས་འདི་ཚུ་བལྟ་སྦེ་ཏེ་ང་བཅས་ཀྱི་ཏེ་སྤྱིར་བཏང་རྒེད་འོག་ནང་ལུ་ཏེ་གནས་ཚད་ག་ཏེ་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭའི་ནང་དད་ལྡན་གྱི་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ནང་འབྱུང་བ་བཞིའི་རྐྱེན་ངན་དམག་འཁྲུག་ནད་ཡམས་ཚུ་ཞི་ནི་དང་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་ཐུགས་འདུན་ཡིད་བཞིན་དུ་འགྲུབ་ནི་དང་མི་དབང་མངའ་བདག་ཡབ་མེས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་འབངས་རྣམས་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་བཅོས་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་དེ་རང་ཟླ་2པའི་ཚེས་21ལས་29 སྤྱི་ཟླ་4པའི་སྤྱི་ཚེས་8ལས་16ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་150ལྷག་ཙམ་གྱིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་ཏེ་ཐུགས་སྨོན་རེ་གནང་བར་བྱོན་ཚུགས་པ་ཅིན་དུས་ཅི་གནམ་ལོ་མེ་ཕོ་རྟ་ལོའི་ལོ་སྐག་ཟླ་སྐག་ཞག་སྐག་ཚུ་གི་ཉེས་པ་སེལ་བའི་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ཐང་རླུང་རྟ་རྒུད་མི་ཚུ་ཡང་སྐུ་རིམ་འདི་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་17422305གི་ནང་ལུ་འབྲེལ་བ་མཛད་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལོ་ངོ་དགུ་གི་རིང་ལུ་ལས་རིམ་འདི་རྒྱུན་མ་ཆད་པར་མཐར་འཁྱོལ་ཅན་སྦེ་འགོ་འདྲེན་འཐབ་ཚུགས་མི་འདི་འབྲུག་མི་བསོད་ནམས་ཅན་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་སའི་དུས་ཚོད་འདི་རན་ཅིག་ལས་འབྲུག་གི་ཀ་ལཱ་པིང་ཀ་ཐེངས་10པའི་གི་འཁྲབ་སྟེགས་ཀྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ལགས། སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ལགས། གཞུང་སྒྲ་དང་འབོད་སྒྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་དེ་གིས་ཕྱི་དཔལ་ལྡན་འབྲུག་པའི་བུ་གཞི་ཆ་ཁྱབ་ཀྱིས་ གལ་ཆེ་ཤེས་བཞིན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་ཚེ་གི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་ཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་ཐུང་གི་ཐོག་ལས་དབྱིན་ཟླ་4པའི་ནང་ལུ་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཕྲན་ཆུང་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསོལ་རས་འདི་འབད་བ་ཅིན་སྣུམ་འཁོར་ཡིད་ངེས་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་དངུལ་རྐྱང་གི་གསོལ་རས་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་གསལ་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutan Lottery, changing people's lives. དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ་ལགས། This is the English news segment of the BBS. I'm Pupke. In our main stories tonight, AI literacy project to bridge digital divide in 150 remote schools. Bhutan's small economy limits PayPal entry, hits TikTok creators. The country has taken another step towards strengthening teaching and learning with the launch of DigiGal project. The 3-year project launched today in Thimphu intends to transform Bhutan's education system by introducing artificial intelligence or AI literacy in high schools. The project will train more than 50,000 students and 300 teachers in essential AI skills. The project, funded by the Deru Foundation, an international NGO based in Switzerland, will provide more than 800 laptops to schools across the country. During the launch of the project, 260 laptops have been handed over to the Education and Skills Development Ministry. Teachers of Bhutan Volunteers, or VTOP, is leading the initiative. The project will prioritize more than 150 remote schools to help bridge the digital divide, the gap between people who can access and use digital technology and those who cannot. AI is developing rapidly. It will have a strong influence for everybody in this world. So it's evident that young people, children should learn to use AI at an early age already. There are a lot of initiatives, but mainly those initiatives mainly in urban areas, and we hope to bring, let me say, this technology, teaching skills to the countryside so that those children in the countryside have the same chance as all the other children. The DigiGal project will be able to transform the education, rather it will be in a process to supplement and at the same time support the initiatives at the national level, whereby as far as education is concerned, so it will be able to transform the education in terms to enhance learning, and at the same time it will have a deviation from the traditional approach of education practices, whereby students need not depend on the individual teacher to clarify and to enhance their learning. Rather, they will be able to utilize the AI in order to enhance their learning. Further, the project will train teachers and students to use artificial intelligence responsibly and ethically, guided by the Education Technology Framework under the Education and Skills Development Ministry. This is Sonam Yuden for BBS News. Bhutan and China have held the 15th expert group meeting on boundary issues in Beijing. Both sides noted progress in recent years and held constructive talks on advancing the three-step roadmap. They agreed to continue negotiations and hold the next meeting in Bhutan. A joint technical team also discussed boundary alignment in areas without disputes. Another major spiritual project under the Gelephu Mindfulness City, Druk Ugyen Samye Ling, is set to begin in Chusegang Gewog, with the groundbreaking ceremony scheduled for 10th of this month. As part of the lead-up, a 10-day oral transmission of the 13 great root texts of the closed lineage, presided over by Namkhe Nyingpo Rinpoche, began today. Thousands of devotees from across the country gathered at Dewathang in Chusegang Gewog today to take part in the Tendrel Nesel, an important ritual performed to dispel obstacles and invoke auspicious conditions. The ceremony marks a significant spiritual gathering, bringing together practitioners and devotees for prayers and blessings. The Tendrel Nesel is being conducted alongside the complete oral transmission of the 13 great root texts of the closed lineage, a rare and sacred teaching considered highly beneficial for spiritual growth and continuity of the lineage. The event is also being held in conjunction with the upcoming construction of Druk Ugyen Samye Ling, one of the key spiritual projects under the Gelephu Mindfulness City initiative. Inspired by the historic Samye Monastery in Tibet, the first Buddhist monastery established in the 8th century under King Trisong Detsen, the Druk Ugyen Samye Ling aims to replicate its sacred essence while introducing a unique feature. བསམ་ཡས་ལྷ་ཁང་ནང་ལུ་ཡོད་མི་གི་ནང་རྟེན་དེ་ང་བཅས་ཀྱིས་ཆ་ཚང་ཅིག་ང་བཅས་ར་ནཱ་ལུ་ཡང་བཞེངས་ནི་ཨིན། ཏེ་ད་ཅི་ཞུ་དོ་བཟུམ་སྦེ་བསམ་ཡས་ལྷ་ཁང་ནང་མེད་མི་འདི་གུ་རུ་ཛམ་བྷ་ལ་གུ་རུ་ཨོ་རྒྱན་ནོར་ལྷ་འབུམ་ཅིག་བཞེངས་གནང་ནི་ཨིན། ཏེ་གུ་རུ་འབུམ་ཅིག་བཞེངས་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་རྟེན་རྩ་ཆེ་དྲགས་ཅིག་དང་རྟེན་བྱིན་རླབས་ཆེ་དྲགས་ཅིག་འགྱོཝ་མ་ཚད་འཛམ་བུ་གླིང་ནང་ལུ་ར་ད་ལྟོ་གུ་རུ་འབུམ་བཞེངས་བཞེངས་པའི་གི་ལོ་རྒྱུས་མིན་འདུག་ལགས། ཏེ་ད་ཨ་ནི་པར་བཏབ་བཏབ་སྟེ་ར་ཡང་ཅིན་ཡོད་དོ་འོང་། སྐུ་འདྲ་སྦེ་འབུམ་བཞེངས་བཞེངས་པའི་གི་ལོ་རྒྱུས་མིན་འདུག་པ་ལགས། ད་ཨ་ནི་འདི་ང་བཅས་ར་གི་འབྲུག་གི་རྒྱལ་རབས་དང་ཏེ་ང་བཅས་འབྲུག་གི་ལོ་རྒྱུས་ནང་ལུ་ཏེ་ཁྱད་དུ་འཕགས་པའི་གི་རྟེན་ཅིག་སྦེ་སྡོད་ནི་ཨིན་པས་ཟེར་ཞུ་ནི་ཨིན། The Druk Ugyen Samye Ling will be constructed on over 25 acres of land in Chusegang Gewog. For Paso Dorji in Gelephu, this is Sangay Chusong for BBS News. To make travel faster and smoother, the government plans to widen and upgrade the Wangdue Phodrang Gelephu Primary National Highway in the current five-year plan. During the midterm review meeting of Tsirang District last week, the Infrastructure and Transport Minister said the project will cut travel time to and from the Gelephu Mindfulness City. Currently, travel between Thimphu and Gelephu takes about 7 hours. The highway includes sharp bends, narrow stretches, and uneven road conditions in some stretches, making travel slow and tiring. The minister said improving the highway has become urgent. He shared an experience of an investor who traveled from Thimphu to the Gelephu Mindfulness City by road, but chose to return by air. It was a long drive and a short flight. Responding to my question, the investor told me it was a long drive and a short flight, and that really struck me. It carries a deeper meaning, even though it was said jokingly. From that conversation, I realized we must either reduce travel time to about 4 to 5 hours from the current 7 hours by improving the highway. Otherwise, we must to increase domestic flights, but we currently don't have an adequate budget. The highway improvement will be carried out in phases. The first phase will cover the stretch from Wangdue Phodrang Bridge to Wakpletar, the boundary between Wangdue Phodrang and Tsirang. I have informed the Prime Minister about the need to widen and upgrade highway from Wangdue to Tsirang and then to Gelephu. In doing so, some districts may not be happy if certain road projects are not prioritized. However, what I feel is allocating for the highway improvement supports His Majesty the King's noble initiative of the Gelephu Mindfulness City. Preliminary works for the first phase are expected to begin in the 2026-2027 financial year. Once completed, the improved highway is expected to reduce travel time and handle the growing number of vehicles as development picks up in the Gelephu Mindfulness City. For Pema Tshewang in Tsirang, Sonam Pem for BBS News. With growing population and rising number of visitors, communities of Kotakha in Wangdue Phodrang are facing increasing waste problems. Residents say that if action is delayed, the valley's rich environment could be threatened. Khotokha Valley is known for its quiet hills, flowing streams, and scattered houses. Its forests, plain valley, and sacred sites draw visitors from across Bhutan for leisure and pilgrimage. Yet, along the valley's roads and trails, rubbish has become a growing problem. Visitors often leave plastic bottles, food wrappers, and other non-biodegradable items by the roadside, in open fields, and even among the forest undergrowth. In Sheli village, waste piles have started to resemble small dump sites. Residents conduct monthly waste collection and burn non-degradable items, but much of their effort is undone when outsiders leave rubbish behind. Picnickers and travelers leave bottles, chip wrappers, and other litter in the fields and along the roadside. Our community does not dispose of waste this way. We take care of our own waste. Some visitors come to collect prayer flag poles from the forest. They bring drinks with them, and empty beer and juice bottles were often left scattered among the trees. Many people from across Bhutan and even foreign tourists come here. Without proper disposal facilities, waste is thrown along the road, behind Tashila, or left in open areas. Only items that can be sold are taken care of. Everything else is discarded on the way back. Authorities are now preparing a dedicated waste management site in the valley. The facility will separate biodegradable and non-biodegradable waste, and clearing work has already begun. Residents emphasize that controlling waste depends on individual responsibility. Most litter comes from visitors, highlighting the need for awareness and accountability. Without careful management and stricter adherence to waste rules, locals warn that Khotokha could lose its natural environment and visual charm. According to locals, there is a high risk of damaging the area's pristine environment in the future if waste management rules and preventive measures are not strictly followed from now on. For Changa Dorji in Wangdue Phodrang, this is Deki Lhazom for BBS News. As Bhutan's digital content industry grows, policymakers are grappling with how to enable creators, particularly those on platforms such as TikTok, to fully monetize their work amid structural and economic constraints. This was one of the discussions that came up during Bhutan Media Forum's panel on shaping Bhutan's creators' economy. Recent figures highlight a sharp rise in earnings among Bhutanese YouTubers, with revenues increasing from approximately 38,000 US dollars in 2023 to some 100,000 US dollars in 2024 and reaching a little over 160,000 US dollars in 2025. The steady growth suggests that Bhutanese creators are gradually finding success in the global digital economy. However, an official from the RMA said that while YouTube monetization appears relatively accessible, challenges persist for TikTok creators. Unlike YouTube, TikTok's monetization pathways often rely on digital payment systems such as PayPal, which is not currently operational in Bhutan. He revealed that efforts have been made to engage with PayPal's management to explore the possibility of introducing the service in the country. We went to the extent of meeting the PayPal management, but their requirement is very clear and specific. The overall transfer should be about 400 million US dollar in a year. So their fee should be at least 2.5% or 10 million US dollar. And there is no way, considering the size of Bhutanese economy right now, we can afford to have PayPal here. The discussion also drew suggestions from the audience, with one participant urging the RMA to explore alternative payment solutions instead of relying solely on PayPal. The participant further recommended that authorities engage directly with TikTok management to identify more feasible monetization pathways tailored to Bhutan's economic context. Currently, TikTok creators in Bhutan are generating income through alternative means, often relying on informal or indirect payment channels, including support from Bhutanese living abroad. Samten Dolker, BBS News. Farmers' cooperatives in three eastern districts are a step closer to exporting Bhutanese hazelnuts in international markets after receiving Rainforest Alliance certification to grow the crop. Certification for the final product is expected later this year, which will open access to premium buyers and high-value international markets. As of now, Mountain Hazelnuts has received Rainforest Alliance certification only for farming, covering 17 cooperatives in Mongar, Lhuentse and Trashiyangtse. To use the Rainforest Alliance Green Frog seal on its products, the company still needs supply chain certification. This is expected by September and will cover processing, packaging and shipping. This year's harvest, due in October, is expected to be the first to carry the label. Meanwhile, last year's harvest of more than 8.6 metric tons will be sold without certification. We've been lucky that, or fortunate that this year, at the start of this year, our investors have put in the final tranche of money that they had offered to us, and that was basically on the condition of us obtaining this RA certifications. Our investors have put over $6 million into the company in the last 2 years. We will be able to use that over the next 2 or 3 years, and then harvest will be significantly improved by that stage. Since last year, Mountain Hazelnuts has started exporting raw hazelnut kernels instead of in-shell nuts. The company now plans to further increase value by making the product ready to eat. This will include shelling, roasting and packaging. The required machinery has already been installed at its processing plant in Zhangdong Lingmethang in Mongar. The international market for hazelnuts has been extremely strong in this last year due to climatic events in Turkey, the main production country, reducing their supply last year, and that's seen a very positive impact on price. With our certification and our marketing, we're targeting slightly more niche, high-end markets, and so it's taking a while to develop those opportunities, but we're very confident that in the end we will have a product that is in demand even when the other supplies come back on stream in full volume. Mountain Hazelnuts began exporting hazelnuts to Australia in 2023 and has since expanded to Thailand, the United States, and Singapore. It is now exploring new markets in India, Hong Kong, and Japan. At the same time, the company is working with farmers to revive abandoned orchards and establish new ones while expanding local processing and value addition. The certification initiative will be rolled out to other districts once it is established in the initial three districts. Currently, more than 9,000 farmers across 18 districts, except Sarpang and Gasa, are growing hazelnuts. The company expects a strong harvest this season, with output projected at over 28 metric tons. For Namgay Wangchuk in Mongar, this is Devika Pradhan for BBS News. Bhutan has long captured the imagination of visitors, known for its pristine environment, carbon negative status, and the philosophy of gross national happiness. The country offers a rare escape into nature and simplicity. This week, a group of 19 international cyclists is exploring Bhutan the way they know best, on wheels. A doctor by profession, Ken Lui set a world record for the farthest distance travelled on a unicycle in 24 hours. He covered more than 455 kilometres in New Zealand's capital, Wellington. The feat broke a record that had stood since 2007. And today he's riding from Paro to Bumthang, a journey of more than 300 kilometers across high mountain passes, steep climbs, and winding roads. For Ken, the journey is the fulfillment of a long-held wish, inspired by stories from fellow riders who visited Bhutan years ago. I've always wanted to come to Bhutan 'cause a couple of my friends who, they came here about 20 years ago on unicycles, and I thought, yeah, that's a pretty amazing place to go and visit, and not many people I know have been to Bhutan, so, let alone on a unicycle. Bhutan's mountain roads are considered challenging even for experienced cyclists. Riding them on one wheel makes the journey even more demanding. The ride is part of an international cycling tour bringing together riders from six different countries. While they follow the same route, Ken's journey is very different, slower, more deliberate, and closely connected to every part of the road. But beyond the challenge, Ken says the ride is about enjoying Bhutan, its people, and its landscape. I just have fun. I'm here to enjoy the culture and the scenery and the riding. 60-year-old Bruce Dawson from Canada is also part of the group. A retired software developer from Google, he began unicycling at the age of 18. In 2008, he took part in an 800-kilometer unicycle convention in Canada over 5 days. I don't fall very often, but I came off once today and once yesterday, and most of the bicyclists will not come off at all. And then another big challenge is on the downhills, the people on the bicycles, they get to just stop pedaling and coast downhill very easily. And I have to keep on pedaling and keep on balancing the whole way down. So sometimes downhills are sometimes harder than the uphills. Bruce says he joined the tour after Ken brought together a group of unicyclists from different countries. I've never done a bike tour, And Bhutan seemed like a wonderful place to do it for the first time. It's an exotic country that I've never been to. And yeah, I'm very happy with the choice. They are not the only ones trying something new. We three guides are learning how to ride a unicycle. We had only seen it on television before and never thought we would get the chance to ride one ourselves. Now we are learning how to ride it. The group will reach Bumthang on Monday, where more scenic landscapes and new experiences await them. For Karma Samten Wangda and Karma Wangdi, this is Tanden Phuntsho for BBS News. A recap of the main stories. AI literacy project to bridge digital divide in 150 remote schools. Bhutan's small economy limits PayPal entry, hits TikTok creators. In the weather forecast, mostly cloudy weather with light rainfall is expected over most parts of the country during the next three days. Thunderstorms with gusty wind is also likely at isolated places during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The India Bhutan Foundation will be hosting the Study in India Education Symposium on 2nd April at the RUB Hall, Mothithang. The event will bring together distinguished representatives from leading Indian universities, members of the Association of Bhutanese Education Consultancies, school principals, educators, students, alumni, parents, and other key stakeholders in the education sector. As the first event of its kind, it will offer a rare opportunity for meaningful engagement and the exploration of transformative ideas that can shape professional trajectories. Everyone is encouraged to participate. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the plan period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. The GEF Small Grants Program, UNDP Bhutan invites proposals from civil society organizations and community-based organizations aligning with the SGB's Operational Phase 8, OP8 country program strategy. The six eastern districts, namely Mongar, Lhuentse, Samdrup Jongkhar, Pemagatshel, Trashigang, and Trashiyangtse, with a focus on Pemagatshel, are identified as within the landscape for SGB's OP8. 40% of grant funding will be allocated to community-based projects addressing climate and environmental-related challenges within this area. The remaining funds, 60%, will support similar projects in 14 districts outside the landscape area. The deadline for proposal submission is 23rd April 2026. For further details on the strategy document, proposal templates and guidelines, please log on to www.undp.org/bhutan or write to UNDP GEF SGB Secretariat at tsering.yangtso@undp.org or jamyang.selden@undp.org or call 02-322424 or extension number 330 or 331 during office hours. The Druk Phodrang Ding College for Astrology, Dechenling Parizam Dong, will be conducting annual Kurim Jungwi Chide, Mikha Dradok, Thinsum, Tenzur, Pakha, Mewa Gumik, Durmik, Gelde, Zende, Jude, Lude, Mende, Tsomen Gude, Namgo, Sago from 8th till 16th of April 2026, corresponding to 21st till 29th of the second month of the Bhutanese calendar. The 9-day Grand Kurim will be presided over by the Tshoki Lebe Kudre Dorji Rinchen of the Zhung Dratshang, along with over 150 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Royal Society for Protection of Nature in Thimphu invites quotations from eligible firms for the supply of equipment. Quotations must be submitted within 15th of April 2026 before 12 noon. For further details and terms of reference, please log on to www.rspnbhutan.org or contact AFD at 326130 during office hours. The Druk Air invites candidates who have submitted complete documents for the post of cabin attendant for a preliminary interview from 7th to 10th of April 2026 at Hotel Holiday Home in Paro at 9 a.m. sharp. Please visit their website at www.drukair.com.bt for name and other important details. The Druk Air Corporation Limited will not be held responsible if any candidates do not appear on the announced date and time, or if any candidates do not have required documents as announced on their website. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, It has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joined stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. Its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair, which is present on the surface of the bamboo, no, surface of the bamboo, it gets shed down. That could be, what's that, 2 years shoot and all. After reaching 3 years old, they will start branching. They will sprout from different node, and through that branches, the leaf will be erupt. After reaching 3 to 4 years, then naturally the color of the culm will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltoniae, most of the people they call as malvangs. Secondly is Dendrocalamus strictus. Thirdly, Dendrocalamus schimmisus and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. སྦ་རྐྱངམ་ཅིག་ར་ཨིན་ལགས་ང་བཅས་ར་གི། ཏེ་སྦ་དགོ་མས་ཟེར་ང་བཅས་ར་ནཱ་གི་སྦ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་ཁོ་ཡོད་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. སྦ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། ཤིང་རྟ་རྐྱབ་དགོ་རུང་སྦ་འདི་རྐྱབ་དགོ། ཏེ་དེ་ལས་སྦ་སྒོ་ཅིག་རྐྱབ་དགོ་རུང་སྦ་འདི་རྐྱབ་དགོ། ཏེ་དེ་ལས་གཞན་ར་སྦ་འདི་མཁོ་ཤ་ཡོད་ལགས། དང་པོ་ལས་ར་ཏེ་རོགས་སྦ་སྒོ་འདི་མེད་པ་ཅིན་ཏེ་ལཱ་རྫོགསཔ་མས། ཏེ་ར་མིན་ནུག་ཏེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. In urban areas, bamboo is primarily used as a building material. ཕན་ཚུན་ལས་ར་ལེན་དོ་ལགས། ཏེ་མ་ལེན་འབདཝ་ད་པ་ཤི་རེ་རེ་ལུ་ཏི་རུ་30ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མ་ལེན་གྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2, 2, 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making pangchungs and palangs to improve their livelihood. while the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལགས་གཉིས་པ་དེ་ཁོང་གིས་ད་རུང་ཁོང་རའི་གི་ས་གོ་བདེ་ཏོག་ཏོ་ཡོད་ས་ལུ་ཏེ་ཡུལ་ལྷ་གི་བཙུགས་ནི་ཁོང་རའི་གི་དཔེ་ཆ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོང་། ལོ་གསུམ་དེ་ཅིག་འགྱོ་ཞིནམ་ལས་ལོ་བཞི་ལྔ་དེ་ཅིག་ལུ་ཁོང་རའི་གི་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ཨ་ལམ་ཅིག་འགྱོ་དོ་ཟེར་ཞུ་ནི་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers la. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་རེ་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་ཡང་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལཱ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mr. Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land by private individuals. We have encouraged and even they have shown the interest to plant on their land. There is the care and ownership. When there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there is no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, Gup, Gewog and the Tshogpa, Chiwog Tshogpas. So they are really supportive. So they said, so far they haven't really gone with such kind of approach, and so they are actually very positive to me. Bamboo can be easily cultivated, managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bhur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing, and harvesting bamboos. The green bamboo plants you see here are his years of hard work. Bamboo or resources which are available in their gewogs may be very important to manage in long run, so that they get the requirement of bamboo from their own community forests. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove these lateral branches and we retain main branches for air layering. Then when you apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This bamboo clump is planted from the method that which I have demonstrated before in this culm cutting. This bamboo was planted in 2009. Just for running 2 years, the development of bamboo is seen very fast, because if you see at the development of culms here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COP director, Doctor Pema Chophel, took interest to develop this bamboo research here, so that we can supply seedlings and identify the important bamboo species, which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for their house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bamboos are nutrient. They use for this making bows and even for the scaffolding in for making construction buildings. This species, it seems to be very important for them because without this they cannot do anything besides other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music. Let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity, and fulfill the vision of gross national happiness. Introducing the all-new Honor Magic 8 Pro 5G, now available at TashiCell. Experience cutting-edge performance, a stunning design, and powerful camera innovation, all in one device built for the future. To celebrate the launch, enjoy exclusive bundles worth around Ngultrum 10,000. Get the Honor Watch 4, Honor original case, Honor Earbuds X7e Active, and 7 GB data every month for 12 months. This limited time launch offer is valid from 20th March to 3rd April 2026. Visit your nearest TashiCell customer care center to grab yours today. Honor Magic 8 Pro 5G, innovation in your hands. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. Zangpo la, here's what's coming up in April on Channel 3. On 2nd April at 7:30 PM, in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 PM, join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 PM, watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 PM, Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo la, this is the English news segment of the BBS. I'm Pupke, and our main stories tonight. AI literacy project to bridge digital divide in 150 remote schools. Bhutan's small economy limits PayPal entry, hits TikTok creators. The country has taken another step towards strengthening teaching and learning with the launch of DigiGal project. The three-year project, launched today in Thimphu, intends to transform Bhutan's education system by introducing artificial intelligence or AI literacy in high schools. The project will train more than 50,000 students and 300 teachers in essential AI skills. The project, funded by the Deru Foundation, an international NGO based in Switzerland, will provide more than 800 laptops to schools across the country. During the launch of the project, 260 laptops have been handed over to the Education and Skills Development Ministry. Teachers of Bhutan Volunteers, or VTOP, is leading the initiative. The project will prioritize more than 150 remote schools to help bridge the digital divide, the gap between people who can access and use digital technology and those who cannot. AI is developing rapidly. It will have a strong influence for everybody in this world. So it's evident that young people, children should learn to use AI at an early age already. There are a lot of initiatives, but mainly those initiatives mainly in urban areas, and we hope to bring, let me say, this technology, teaching skills to the countryside so that those children in the countryside have the same chance as all the other children. The DigiGal project will be able to transform the education, rather it will be in a process to supplement and at the same time support the initiatives at the national level, whereby as far as education is concerned, so it will be able to transform the education in terms to enhance learning, and at the same time it will have a deviation from the traditional approach of education practices, whereby students need not depend on the individual teacher to clarify and to enhance their learning. Rather, they will be able to utilize the AI in order to enhance their learning. Further, the project will train teachers and students to use artificial intelligence responsibly and ethically, guided by the Education Technology Framework under the Education and Skills Development Ministry. This is Sonam Yuden for BBS News. Bhutan and China have held the 15th expert group meeting on boundary issues in Beijing. Both sides noted progress in recent years and held constructive talks on advancing the three-step roadmap. They agreed to continue negotiations and hold the next meeting in Bhutan. A joint technical team also discussed boundary alignment in areas without disputes. Another major spiritual project under the Gelephu Mindfulness City, Druk Ugyen Samye Ling, is set to begin in Chusangka Gewog, with the groundbreaking ceremony scheduled for 10th of this month. As part of the lead-up, a 10-day oral transmission of the 13 great root texts of the closed lineage, presided over by Namkha Nyingpo Rinpoche, began today. Thousands of devotees from across the country gathered at Dewathang in Chusangka Gewog today to take part in the Tendrel Nesel, an important ritual performed to dispel obstacles and invoke auspicious conditions. The ceremony marks a significant spiritual gathering, bringing together practitioners and devotees for prayers and blessings. The Tendrel Nesel is being conducted alongside the complete oral transmission of the 13 great root texts of the closed lineage, a rare and sacred teaching considered highly beneficial for spiritual growth and continuity of the lineage. The event is also being held in conjunction with the upcoming construction of Druk Ugyen Samye Ling, one of the key spiritual projects under the Gelephu Mindfulness City initiative. Inspired by the historic Samye Monastery in Tibet, the first Buddhist monastery established in the 8th century under King Trisong Detsen, the Druk Ugyen Samye Ling aims to replicate its sacred essence while introducing a unique feature. བསམ་ཡས་ལྷ་ཁང་ནང་ལུ་ཡོད་མི་གི་ནང་རྟེན་དེ་ང་བཅས་ཀྱིས་ཆ་ཚང་ཅིག་ང་བཅས་ར་ནཱ་ལུ་ཡང་བཞེངས་ནི་ཨིན། ཏེ་ད་ཅི་ཞུ་དོ་བཟུམ་སྦེ་བསམ་ཡས་ལྷ་ཁང་ནང་མེད་མི་འདི་གུ་རུ་ཛམ་བྷ་ལ་གུ་རུ་ཨོ་རྒྱན་ནོར་ལྷ་འབུམ་ཅིག་བཞེངས་གནང་ནི་ཨིན། ཏེ་གུ་རུ་འབུམ་ཅིག་བཞེངས་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་རྟེན་རྩ་ཆེ་དྲགས་ཅིག་དང་རྟེན་བྱིན་རླབས་ཆེ་དྲགས་ཅིག་འགྱོཝ་མ་ཚད་འཛམ་བུ་གླིང་ནང་ལུ་ར་ད་ལྟོ་གུ་རུ་འབུམ་བཞེངས་བཞེངས་པའི་གི་ལོ་རྒྱུས་མིན་འདུག་ལགས། ཏེ་ད་ཨ་ནི་པར་བཏབ་བཏབ་སྟེ་ཡང་ཅིན་ཡོད་དོ། སྐུ་འདྲ་སྦེ་འབུམ་བཞེངས་བཞེངས་པའི་གི་ལོ་རྒྱུས་མིན་འདུག་པ་ལགས། ད་ཨ་ནི་འདི་ང་བཅས་ར་གི་འབྲུག་གི་རྒྱལ་རབས་དང་ཏེ་ང་བཅས་འབྲུག་གི་ལོ་རྒྱུས་ནང་ལུ་ཏེ་ཁྱད་དུ་འཕགས་པའི་གི་རྟེན་ཅིག་སྦེ་སྡོད་ནི་ཨིན་པས་ཟེར་ཞུ་ནི་ཨིན། The Druk Ugyen Samye Ling will be constructed on over 25 acres of land in Chusangka Gewog. For Paso Dorji in Gelephu, this is Sangay Chusong for BBS News. To make travel faster and smoother, the government plans to widen and upgrade the Wangdue Phodrang Gelephu Primary National Highway in the current five-year plan. During the midterm review meeting of Tsirang District last week, the Infrastructure and Transport Minister said the project will cut travel time to and from the Gelephu Mindfulness City. Currently, travel between Thimphu and Gelephu takes about 7 hours. The highway includes sharp bends, narrow stretches, and uneven road conditions in some stretches, making travel slow and tiring. The minister said improving the highway has become urgent. He shared an experience of an investor who traveled from Thimphu to the Gelephu Mindfulness City by road, but chose to return by air. It was a long drive and a short flight. Responding to my question, the investor told me it was a long drive and a short flight, and that really struck me. It carries a deeper meaning, even though it was said jokingly. From that conversation, I realized we must either reduce travel time to about 4 to 5 hours from the current 7 hours by improving the highway. Otherwise, we must to increase domestic flights, but we currently don't have an adequate budget. The highway improvement will be carried out in phases. The first phase will cover the stretch from Wangdue Phodrang Bridge to Waklitar, the boundary between Wangdue Phodrang and Tsirang. I have informed the Prime Minister about the need to widen and upgrade highway from Wangdue to Tsirang and then to Gelephu. In doing so, some districts may not be happy if certain road projects are not prioritized. However, what I feel is allocating for the highway improvement supports His Majesty the King's noble initiative of the Gelephu Mindfulness City. Preliminary works for the first phase are expected to begin in the 2026-2027 financial year. Once completed, the improved highway is expected to reduce travel time and handle the growing number of vehicles as development picks up in the Gelephu Mindfulness City. For Pema Tshewang in Tsirang, Sonam Pem for BBS News. With growing population and rising number of visitors, communities of Kotakha in Wangdue Phodrang are facing increasing waste problems. Residents say that if action is delayed, the valley's rich environment could be threatened. Khotokha Valley is known for its quiet hills, flowing streams, and scattered houses. Its forests, plain valley, and sacred sites draw visitors from across Bhutan for leisure and pilgrimage. Yet, along the valley's roads and trails, rubbish has become a growing problem. Visitors often leave plastic bottles, food wrappers, and other non-biodegradable items by the roadside, in open fields, and even among the forest undergrowth. In Sheli village, waste piles have started to resemble small dump sites. Residents conduct monthly waste collection and burn non-degradable items, but much of their effort is undone when outsiders leave rubbish behind. Picnickers and travelers leave bottles, chip wrappers, and other litter in the fields and along the roadside. Our community does not dispose of waste this way. We take care of our own waste. Some visitors come to collect prayer flag poles from the forest. They bring drinks with them, and empty beer and juice bottles were often left scattered among the trees. Many people from across Bhutan and even foreign tourists come here. Without proper disposal facilities, waste is thrown along the road, behind Tashila, or left in open areas. Only items that can be sold are taken care of. Everything else is discarded on the way back. Authorities are now preparing a dedicated waste management site in the valley. The facility will separate biodegradable and non-biodegradable waste, and clearing work has already begun. Residents emphasize that controlling waste depends on individual responsibility. Most litter comes from visitors, highlighting the need for awareness and accountability. Without careful management and stricter adherence to waste rules, locals warn that Khotokha could lose its natural environment and visual charm. According to locals, there is a high risk of damaging the area's pristine environment in the future if waste management rules and preventive measures are not strictly followed from now on. For Changa Dorji in Wangdue Phodrang, this is Deki Lhazom for BBS News. As Bhutan's digital content industry grows, policymakers are grappling with how to enable creators, particularly those on platforms such as TikTok, to fully monetize their work amid structural and economic constraints. This was one of the discussions that came up during Bhutan Media Forum's panel on shaping Bhutan's creators' economy. Recent figures highlight a sharp rise in earnings among Bhutanese YouTubers, with revenues increasing from approximately 38,000 US dollars in 2023 to some 100,000 US dollars in 2024 and reaching a little over 160,000 US dollars in 2025. The steady growth suggests that Bhutanese creators are gradually finding success in the global digital economy. However, an official from the RMA said that while YouTube monetization appears relatively accessible, challenges persist for TikTok creators. Unlike YouTube, TikTok's monetization pathways often rely on digital payment systems such as PayPal, which is not currently operational in Bhutan. He revealed that efforts have been made to engage with PayPal's management to explore the possibility of introducing the service in the country. We went to the extent of meeting the PayPal management, but their requirement is very clear and specific. The overall transfer should be about 400 million US dollar in a year. So their fee should be at least 2.5% or 10 million US dollar. And there is no way, considering the size of Bhutanese economy right now, we can afford to have PayPal here. The discussion also drew suggestions from the audience, with one participant urging the RMA to explore alternative payment solutions instead of relying solely on PayPal. The participant further recommended that authorities engage directly with TikTok management to identify more feasible monetization pathways tailored to Bhutan's economic context. Currently, TikTok creators in Bhutan are generating income through alternative means, often relying on informal or indirect payment channels, including support from Bhutanese living abroad. Samten Dolker, BBS News. Farmers' cooperatives in three eastern districts are a step closer to exporting Bhutanese hazelnuts in international markets after receiving Rainforest Alliance certification to grow the crop. Certification for the final product is expected later this year, which will open access to premium buyers and high-value international markets. As of now, Mountain Hazelnuts has received Rainforest Alliance certification only for farming, covering 17 cooperatives in Mongar, Lhuentse and Trashiyangtse. To use the Rainforest Alliance Green Frog seal on its products, the company still needs supply chain certification. This is expected by September and will cover processing, packaging and shipping. This year's harvest, due in October, is expected to be the first to carry the label. Meanwhile, last year's harvest of more than 8.6 metric tons will be sold without certification. We've been lucky that, or fortunate that this year, at the start of this year, our investors have put in the final tranche of money that they had offered to us, and that was basically on the condition of us obtaining this RA certifications. Our investors have put over $6 million into the company in the last 2 years. We will be able to use that over the next 2 or 3 years, and then harvest will be significantly improved by that stage. Since last year, Mountain Hazelnuts has started exporting raw hazelnut kernels instead of in-shell nuts. The company now plans to further increase value by making the product ready to eat. This will include shelling, roasting and packaging. The required machinery has already been installed at its processing plant in Zhangdong, Lingmethang in Mongar. The international market for hazelnuts has been extremely strong in this last year due to climatic events in Turkey, the main production country, reducing their supply last year, and that's seen a very positive impact on price. With our certification and our marketing, we're targeting slightly more niche, high-end markets, and so it's taking a while to develop those opportunities, but we're very confident that in the end we will have a product that is in demand even when the other supplies come back on stream in full volume. Mountain Hazelnuts began exporting hazelnuts to Australia in 2023 and has since expanded to Thailand, the United States, and Singapore. It is now exploring new markets in India, Hong Kong, and Japan. At the same time, the company is working with farmers to revive abandoned orchards and establish new ones while expanding local processing and value addition. The certification initiative will be rolled out to other districts once it is established in the initial three districts. Currently, more than 9,000 farmers across 18 districts, except Sarpang and Gasa, are growing hazelnuts. The company expects a strong harvest this season, with output projected at over 28 metric tons. For Namgay Wangchuk in Mongar, this is Devika Pradhan for BBS News. Bhutan has long captured the imagination of visitors, known for its pristine environment, carbon negative status, and the philosophy of gross national happiness. The country offers a rare escape into nature and simplicity. This week, a group of 19 international cyclists is exploring Bhutan the way they know best, on wheels. A doctor by profession, Ken Lui set a world record for the farthest distance travelled on a unicycle in 24 hours. He covered more than 455 kilometres in New Zealand's capital, Wellington. The feat broke a record that had stood since 2007. And today he's riding from Paro to Bumthang, a journey of more than 300 kilometers across high mountain passes, steep climbs, and winding roads. For Ken, the journey is the fulfillment of a long-held wish, inspired by stories from fellow riders who visited Bhutan years ago. I've always wanted to come to Bhutan 'cause a couple of my friends who, they came here about 20 years ago on unicycles, and I thought, yeah, that's a pretty amazing place to go and visit, and not many people I know have been to Bhutan, so, let alone on a unicycle. Bhutan's mountain roads are considered challenging even for experienced cyclists. Riding them on one wheel makes the journey even more demanding. The ride is part of an international cycling tour bringing together riders from six different countries. While they follow the same route, Ken's journey is very different, slower, more deliberate, and closely connected to every part of the road. But beyond the challenge, Ken says the ride is about enjoying Bhutan, its people, and its landscape. I just have fun. I'm here to enjoy the culture and the scenery and the riding. 60-year-old Bruce Dawson from Canada is also part of the group. A retired software developer from Google, he began unicycling at the age of 18. In 2008, he took part in an 800-kilometer unicycle convention in Canada over 5 days. I don't fall very often, but I came off once today and once yesterday, and most of the bicyclists will not come off at all. And then another big challenge is on the downhills, the people on the bicycles, they get to just stop pedaling and coast downhill very easily. And I have to keep on pedaling and keep on balancing the whole way down. So sometimes downhills are sometimes harder than the uphills. Bruce says he joined the tour after Ken brought together a group of unicyclists from different countries. I've never done a bike tour, and Bhutan seemed like a wonderful place to do it for the first time. It's an exotic country that I've never been to, and yeah, I'm very happy with the choice. They are not the only ones trying something new. We three guides are learning how to ride a unicycle. We had only seen it on television before and never thought we would get the chance to ride one ourselves. Now we are learning how to ride it. The group will reach Bumthang on Monday, where more scenic landscapes and new experiences await them. For Karma Samten Wangda and Karma Wangdi, this is Tanden Phuntsho for BBS News. A recap of the main stories. AI literacy project to bridge digital divide in 150 remote schools. Bhutan's small economy limits PayPal entry, hits TikTok creators. In the weather forecast, mostly cloudy weather with light rainfall is expected over most parts of the country during the next 3 days. Thunderstorms with gusty wind is also likely at isolated places during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. Introducing the all-new Honor Magic 8 Pro 5G, now available at TashiCell. Experience cutting-edge performance, a stunning design, and powerful camera innovation, all in one device built for the future. To celebrate the launch, enjoy exclusive bundles worth around Ngultrum 10,000. Get the Honor Watch 4, Honor Original Case, Honor Earbuds X7e Active, and 7 GB data every month for 12 months. This limited time launch offer is valid from 20th March to 3rd April 2026. Visit your nearest TashiCell customer care center to grab yours today. Honor Magic 8 Pro 5G, innovation in your hands. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website www.bbs.bt. For further clarification, please contact the HR section at 322600. Kuzuzangpo la, here's what's coming up in April on Channel 3. On 2nd April at 7:30 PM, in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 PM, join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 PM, watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 PM, Kuzu Kids is back. In this new episode, our young host explores the heart of Dri Lam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, it has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joined stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. Its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair, which is present on the surface of the bamboo, no, surface of the bamboo, it gets shed down. That could be, what's that, 2 years shoot and all. After reaching 3 years old, they will start branching. They will sprout from different node, and through that branches, the leaf will be erupt. After reaching 3 to 4 years, then naturally the color of the culm will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltoniae, most of the people they call as malbangs. Secondly is Dendrocalamus strictus. Thirdly, Dendrocalamus schimmisus and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. བ་ཙམ་ཅིག་ར་ཨིན་ལགས་ང་བཅས་ར་གི། ཏེ་བ་གོ་མེན་ཟེར་ང་བཅས་ར་ནཱ་གི་བ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་མཁོ་ཡི་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. བ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། ཤིང་རྟ་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་བ་གོ་ཅིག་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་ཆ་མཉམ་ར་བ་འདི་མཁོ་ཤ་ཡོད་ལགས། དང་པོ་ལས་ར་ཏེ་རོགས་བ་གོ་འདི་མེད་པ་ཅིན་ཏེ་ལཱ་ཐོབ་མི་དེ་ར་མིན་ནུག་དེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. In urban areas, bamboo is primarily used as a building material. པིན་སུ་ལིང་ལས་ར་ལེན་དོ་ལགས། ཏེ་མ་ལེན་འབདཝ་ད་པ་ཤི་རེ་རེ་ལུ་ཏི་རུ་30་ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མར་ལས་ཀྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2, 2, 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making pangchungs and palangs to improve their livelihood. While the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལགས་གཉིས་པ་དེ་ཁོང་གིས་ད་རུང་ཁོང་རའི་གི་ས་གོ་བདེ་ཏོག་ཏོ་ཡོད་ས་ལུ་ཏེ་ཡུལ་ལྷ་གི་བཙུགས་ནི་ཁོང་རའི་གི་དཔེ་ཆ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོང་། ལོ་གསུམ་དེ་ཅིག་འགྱོ་ཞིནམ་ལས་ལོ་བཞི་ལྔ་དེ་ཅིག་ལུ་ཁོང་རའི་གི་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ཧ་ལམ་ཅིག་འགྱོ་དོ་ཟེར་ཞུ་ནི་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers la. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་ར་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལགས་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mr. Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land by private individuals. We have encouraged and even they have shown the interest to plant on their land. There is the care and ownership. When there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there's no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, Gup, Gewog and the Tshogpa, Chiwog Tshogpas. So they are really supportive. So they said so far they haven't really gone with such kind of approach, and so they are actually very positive to me. Bamboo can be easily cultivated, managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing and harvesting bamboos. The green bamboo plants you see here are his years of hard work. Bamboo or resources which are available in their gewogs may be very important to manage in long run, so that they get the requirement of bamboo from their own community forests. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro-propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove this lateral branches and we retain main branches for air layering. Then when we apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This bamboo clump is planted from the method that which I have demonstrated before in this culm cutting. This bamboo was planted in 2009. Just for running 2 years, the development of bamboo is seen very fast, because if you see at the development of culms here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COP director, Doctor Pema Chophel, took interest to develop this bamboo research here, so that we can supply seedlings and identify the important bamboo species which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for the house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in for making construction buildings. This species seems to be very important for them because without this they cannot do anything beside other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music. Let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity, and fulfill the vision of gross national happiness. The India Bhutan Foundation will be hosting the Study in India Education Symposium on 2nd April at the RUB Hall, Motithang. The event will bring together distinguished representatives from leading Indian universities, members of the Association of Bhutanese Education Consultancies, school principals, educators, students, alumni, parents, and other key stakeholders in the education sector. As the first event of its kind, it will offer a rare opportunity for meaningful engagement and the exploration of transformative ideas that can shape professional trajectories. Everyone is encouraged to participate. Mr. Norbu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. The GEF Small Grants Program, UNDP Bhutan, invites proposals from civil society organizations and community-based organizations aligning with the SGP's Operational Phase 8, OP8 country program strategy. The six eastern districts, namely Mongar, Lhuentse, Samdrup Jongkhar, Pemagatshel, Trashigang, and Trashiyangtse, with a focus on Pemagatshel, are identified as within the landscape for SGP's OP8. 40% of grant funding will be allocated to community-based projects addressing climate and environmental-related challenges within this area. The remaining funds, 60%, will support similar projects in 14 districts outside the landscape area. The deadline for proposal submission is 23rd April 2026. For further details on the strategy document, proposal templates and guidelines, please log on to www.undp.org/bhutan or write to UNDP GEF SGP Secretariat at tsering.yangtso@undp.org or jamyang.selden@undp.org or call 02322424 or extension number 330 or 331 during office hours. The Druk Phodrang Ding College for Astrology, Dechenling Parizam Dong, will be conducting annual Kurim Jungwi Chide, Mikha Dradok, Thinsum, Tenzur, Pakha, Mewa Gumik, Durmik, Gelde, Tsende, Jude, Lude, Mende, Tsomen Gude, Namgo, Sago from 8th till 16th of April 2026, corresponding to 21st till 29th of the second month of the Bhutanese calendar. The 9-day Grand Kurim will be presided over by the Tshoki Lebe Kudre Dorji Rinchen of the Zhung Dratshang, along with over 150 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Royal Society for Protection of Nature in Thimphu invites quotations from eligible firms for the supply of equipment. Quotations must be submitted within 15th of April 2026 before 12 noon. For further details and terms of reference, please log on to www.rspnbhutan.org or contact AFD at 326130 during office hours. The Druk Air invites candidates who have submitted complete documents for the post of cabin attendant for a preliminary interview from 7th to 10th of April 2026 at Hotel Holiday Home in Paro at 9 a.m. sharp. Please visit their website at www.drukair.com.bt for name and other important details. The Druk Air Corporation Limited will not be held responsible if any candidates do not appear on the announced date and time, or if any candidates do not have required documents as announced on their website. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. སློབ་དཔོན་འབྱུང་བ་ཞེས་བྱ་བ་མཁས་པ་དེ་རི་བོ་མེ་ཏོག་ཅན་དུ་ར་ནི་བ་ན་ར་ཅན་དུ་ས་ཅིག་པ་ན་བར་ན་མི་ནི་གྲྭ་བ་པོ་བྱེ་བ་ཕྲག་གཉིས་གསུམ་ཟེར་བ་མི་ཚེ་ལ་རང་ཚེ་བ་སྤྲོ་ལ་བེ་ཅོ་བེ་ཅོ་ལ་གྲངས་དྲུག་བྲིས་པར་དང་དེར་ཞི་བ་ཆེན་པོ་ཀུན་ཏུ་དམ་པ་ཅན་རིན་ཆེན་བྱེ་བ་དང་དོན་གཉེར་ཉེ་བ་དང་བ་དན་པ་ཏིང་བའི་ཡུལ་ནས་ལེགས་ཉེས་སྐྱོན་ཅན་ལ་ཡ་རིན་ཐམས་ཅད་དཔག་ཏུ་གསུམ་རྣམ་པར་ངེས་པར་བྱེད་ཅེས་བྱ་བའི་རྒྱལ་པོའི་མ་མེད་དུ་འགྲོ་བ་ག་ཅེས་གོ་ན་མི་ལྡན་པ་མི་སྲིད་ཅེས་དུ་བ་ལ་ལན་ཅན་གྱི་དུ་ག་ཉི་མ་མེད་དུ་ལྡན་པ་དེ་ཐར་ཕུང་ཕྲག་གཉིས་གསུམ་གསུམ་མི་ཚེ་ལོ་གྲངས་74000 ཡིན། རྣམ་པ་ཆེ་ལ་ར་སྟོང་ཕྲག་ནས་ཀུན་སྤྱོད་དང་ཉེ་བར་ལྡན་པ་དེ་བས་ཀུན་ཏུ་བྱེད་པའི་ཆོས་དེ་འདྲ་བདུན་ཡོད་པ་དེ་བྱེད་པ་དེ་ག་དེ་བྱེད་པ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 ་དེ་རིགས་ནི་བྱ་རིགས་ཡིན་ཏེ་བ་དེ་ཀུན་ཏུ་བྱེད་པའི་རྐང་པ་ཡིན་པའི་ཀ་ཡུམ་ཡང་ཡང་ཀུན་ཏུ་བྱེད་པ་ཤིན་ཏུ་བདེན་པ་རིམ་གྲོ་ཞིང་འདུག་པ་ཞེས་བྱ་བ་དག་པ་མ་བྱེད་པ་དེ་འདུས་པ་ར་ནི་ནི་ཀུན་ལ་སེམས་ནི་ཉེ་བར་ཉེ་བར་བྱེད་པ་ར་ནི་ཉེ་དེ་ཉེ་དེ་མི་ཚེ་ལ་ར་སོ་ནི་ཇི་ལྟར་ན་བེ་ཅོ་དམ་པའི་ཆོས་དང་བྱ་ལོ་ར་སྟོང་ཕྲག་བཅུ་བྱེད་པ་ནི་བ་དེ་བ་མྱང་འདས་སུ་དེ་དང་བ་དེ་དེ་ཞེས་བྱ་བ་ཡོན་ཏན་སྙིང་པོ་སྐྱེ་བ་ནི་ཞེས་བྱ་བ་ནི་བ་བྱ་རིགས་ཡིན་ཏེ་ཡུལ་གྱི་དཔག་ཚད་གཅིག་ཡིན་བདག་ཉིད་ཆེན་པོ་ཡང་གྲོལ་ཆོས་རྒྱལ་ཡུམ་སྲས་པོ་རྫུ་འཕྲུལ་གྱིས་ཤིན་ཏུ་གྱུར་ཅེས་བྱ་བ་རིམ་གྲོ་པ་བཅུ་ལ་ག་ཞེས་བྱ་བ་མཁས་པ་དེ་ཚངས་པ་དང་ཡོད། འདུས་པ་ལན་གྲངས་བཅུ་སྟེ་ཀུན་ནས་དྲི་སོགས་དྲི་བྲལ་བྱ་བ་མི་བྱ་བ་སྐྲག་ནས་བྱ་བྱེད་འབྱུང་རང་བྱ་བྱེད་ལ་ཀུན་ཏུ་འགྲོ་ར་ཉི་ཁྲི་དང་ཇི་ལྟར་སོ་ན་ཕན་ཐབས་ཀྱི་སྟོང་ཉི་ཁྲི་སོ་སོ་མ་འདུས་པའི་ཀུན་ནས་བྱ་བ་ཆོས་དཔག་ཚད་བྱེ་བ་དུ་ལ་སྟོང་དུ་བྱེད་ཅེས་བྱ་བ་བདེན་པར་བྱེད་པའི་ཀུན་ནས་བདེན་པ་དེ་བྱེད་པའི་ཕྱིར་རིགས་གསུམ་དུ་ཡོད་ཀྱི་དཔག་ཚད་དྲུག་ཡོད་ཡབ་ཡུམ་སྟོབས་བཞི་བྱེད་པ་དེ་བྱེད་པ་བྱེད་པ་བཅུ་དུ་རེ་ཟེར། ཡོན་ཏན་ཐུགས་རྗེ་བྱ་བ་མཁས་པ་དེ་ཐུགས་རྗེ་བྱ་བ་དུ་རེ་བྱེད་པ་ལན་གྲངས་བཅུ་བྱ་དུ་རེ་བྱེད་པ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 ་གྲངས་ནི་23 སུ་མི་ཚེ་ལོ་གྲངས་དང་ནི་ཀུན་བྱེད་པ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 ་དོན་ཆེན་རྟ་བབས་གསེར་གྱི་རྣམ་པར་ལྡན་ཞིང་དགེ་ཚོགས་བྱ་བའི་སྐྱེ་བོའི་རྣམ་སྨིན་གྱི་སྦྱོར་བ་བྱེད་པའི་ཕྱིར་རིགས་དཔག་ཚད་བྱ་བའི་གླང་པོའི་རྐང་པའི་ཡ་སུམ་ཅུ་མ་ཆད་བྱ་བ་བྱེད་པ་དགའ་སྟོན་སྐྱོབ་པ་རིམ་གྲོ་པ་དཔའ་བོའི་ང་རོ་ཅན་རྣམས་ནི། མ་པ་ནི་ཚུལ་ལ་བརྟེན་པ་ལན་གྲངས་སུམ་ཅུ་ར་ནི་ཀུན་ལ་གྲངས་སུ་དུས་ར་གྲུབ་པ་བྱ་བ་དང་ཉོན་ཉིད་མི་ཚེ་ལོ་ཡི། ཞི་བར་ཕྱིན་པ་དམ་པའི་ཆོས་དང་བྱ་ལོ་གསུམ་དུ་ཚང་བར་གནས་པ་དཔག་ཚད་གཉིས་པའི་ཀུན་ཏུ་སྤྱོད། གསེར་གྱི་རྒྱལ་མཚན་གདུགས་ཀྱིས་རྣམ་པར་སྤྲས་དེ་བཞིན་གཤེགས་པའི་ཡོན་ཏན། བདེ་གཤེགས་ཡོན་ཏན་ཚོགས་དཀར་ཆོས་སྐྱེ་བོའི་གནས་སེང་གེའི་སྒྲ་ཆེན་མཛེས་པ་ལ་བྱ་རེ་གསུམ་ཡོད་ཀྱི་དཔག་ཚད་དགུ་ཡི་ཡབ་ནི་བློ་ལྡན་ཡིད་དགའ་མ་ཆེ་བྱ་བ་སེར་མོ་འཇམ་པོ་ཆོས་ཅན་དུ་བྱ། ལོ་གྲངས་སྟོང་ཕྲག་ནི་32 བར་དུ་གནས་པར་འགྱུར། མཆོད་རྟེན་གྲངས་ནི་9000 མེད་གང་དུ་ཤིན་ཏུ་དེ་བཞིན་གཤེགས་པ་ཡུལ་དུ་ཆེན་པོ་སྐྱེ་བའི་ཡུལ་ནི་བསོད་ནམས་དང་ཞེས་བྱ་བའི་རིགས་ནི་རབ་ཏུ་ཡོད་ཀྱི་ཚེ། དཔག་ཚད་10 ཡི་ཡབ་ནི་རྟོག་བཟང་ཡིན། རྟོག་གི་བློ་གྲོས་